ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ནང་འཁོད་ཀྱི་པར་ཆས་བཟོ་མི་ལས་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་མི་མང་ལས་འགུལ་ཚུ་ནང་ལུ་ནང་འཁོད་ལུ་བཟོ་ཡོད་པའི་རྒྱུ་ཆ་ཚུ་ལག་ལེན་འཐབ་དགོཔ་སྦེ་བཟོ་ནི་གི་ལཱ་འགོ་བཙུགས་གསལ་བསྒྲགས་འབད་ཡོདཔ་ཨིན། ཏེ་ཐབས་ལམ་འདི་ཡང་ནང་འཁོད་ཀྱི་པར་ཆས་བཟོ་མི་ཚུ་གིས་ཕྱི་ལས་ནང་འདྲེན་འཐབ་མི་ཚུ་ལས་དོ་འགྲན་བྱུང་བའི་གི་སྐོར་ལས་ཚ་གྱང་ཚུ་བཤལ་མི་དང་བསྟུན་ཏེ་བཏོན་ཡོདཔ་ཨིན་མས། ད་རེས་ཀྱི་གཞུང་འདི་ཧེ་མ་གཞུང་གཉིས་པ་སྦེ་བཞུགས་པའི་སྐབས་སྤྱི་ལོ་2015གི་སྤྱི་ཟླ་12པའི་ནང་མི་མང་མཐུན་རྐྱེན་ཚུ་བཟོ་སྐྲུན་འབདཝ་ད་ལུ་ནང་འཁོད་ལས་ཐོན་པའི་པར་ཆས་ཚུ་ལག་ལེན་འཐབ་དགོ་པའི་བཀའ་རྒྱ་ཅིག་གནང་ནུག། ཨིན་རུང་འདི་ལུ་གནད་སྨིན་ཕྱེངམ་ཅིག་ར་མ་ཐོན་པར་དེ་ཚར་གཅིག་སྦེ་ར་ལུས་ཡོདཔ་ཨིན་མས། དེ་ལས་བརྟེན་ནང་འདྲེན་འབད་དེ་ཡོད་པའི་པར་ཆས་ལག་ལེན་འཐབ་མི་ཐོནམ་ཐོན་ས་ར་ཡོདཔ་ལས་རྒྱལ་ཁབ་ནང་འཁོད་ལུ་པར་ཆས་བཟོ་མི་ལས་སྡེ་ཚུ་ཁོང་རའི་ཚོང་ལཱ་ཡུན་བརྟན་སྦེ་བཞག་ནི་ལུ་ལཱ་ཁག་བཏང་ཡོདཔ་མ་ཚད་ལ་ལུ་ཅིག་པར་ཆས་བཟོ་སའི་འཕྲུལ་ཁང་ཚུ་ཡང་སྒོ་བསྡམ་དགོཔ་ཐོན་ནུག། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་ནང་འཁོད་ཀྱི་པར་ཆས་བཟོ་མི་ལས་སྡེ་ཚུ་གིས་གཞུང་ལུ་ཕྱི་ལས་པར་ཆས་ནང་འདྲེན་འབད་ནི་འདི་མར་ཕབ་འབད་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་ནང་འཁོད་ཀྱི་བཟོ་སྐྲུན་ཚུ་ལུ་སེམས་ཤུགས་བྱིན་དོ་ཡོད་རུང་སྟབས་མ་བདེཝ་གཙོ་བོ་ཅིག་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གནས་ཚད་སྒྲུབ་ནི་འདི་ཨིན་མས་ཟེར་གསུངས་ཡི། ཁོང་གི་གདོང་ལེན་ཅིག་ད་འབྲུག་གི་གནས་ཚད་ཀྱི་ལས་ཁང་གིས་བཀོད་ཡོད་པའི་གི་སྒྲིག་གཞི་འདི་ལུ་ཏེ་གནམ་མེད་ས་མེད་ཏེ་ད་འདི་ལཱ་ཁག་འདུག་ཟེར་བའི་གི་ཉོགས་བཤད་ཅིག་ཡོད་ལགས། ཨ་ནི་ལཱ་ཁག་ཡོད་པའི་གི་ཉོགས་བཤད་ལཱ་ཁག་ཡོད་ལགས། སྤུས་ཚད་དགོ་པས་པ་ལགས། ཁག་ཆེ་ཤོས་ཅིག་ང་བཅས་ར་གཞི་རྟེན་མཁོ་ཆས་ནང་ལུ་སྤུས་ཚད་དང་ལྡནམ་སྦེ་བཟོ་དགོ་ལགས། ཨ་ནི་འབད་ནི་འདི་གིས་གནས་ཚད་འདི་ཏེ་མཐོ་དྲགས་སྦེ་ཡོད་ལགས། མཐོ་དྲགས་ཡོདཔ་ད་ལུ་སྒེར་སྡེ་ལུ་གྲོགས་རམ་མ་གནངམ་མེད་ལགས། གཞུང་གི་ཁ་ཐུག་ལས་སྦྱོང་བརྡར་འདི་ཚུ་བྱིན་ཏེ་ཡོད། གོ་བ་བརྡ་སྤྲོད་འདི་ཚུ་འབད་དེ་ཡོད། རྒྱལ་སྤྱི་གི་international best practices རྒྱལ་སྤྱི་གི་གནས་ཚད་ནང་ལུ་པར་ཆས་འདི་ཚུ་ག་ཅི་གི་ཐོན་སྐྱེད་འབད་རུང་བཟོ་སྐྲུན་འབད་བའི་སྐབས་ལུ་ལེགས་པའི་གི་དཔེ་འདུག་པ་ལགས་རུང་ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཕྱི་ཁར་བཏང་འདི་ཚུ་ཡང་གྲོགས་རམ་མ་ལྷོད་དེ་འབད་དེ་ཡོད་ལགས། བློན་པོ་གིས་ནང་འཁོད་ཀྱི་ལས་སྡེ་ཚུ་གིས་རྒྱུ་སྤུས་ལེགས་པའི་ཐོན་སྐྱེད་ཚུ་བཟོ་སྟེ་མཁོ་འདོད་བསྐྱེད་མི་ཚུ་ཡང་མ་ཆད་པར་སྒྲུབ་དགོཔ་འདུག་ཟེར་ཨིནམ་ད་ཕྱི་ལས་པར་ཆས་ནང་འདྲེན་འདི་བཀག་དམ་དང་མར་ཕབ་འབད་ད་པ་ཅིན་དཔལ་འབྱོར་ལུ་བྱེམ་ཕོག་ནི་ཨིནམ་ལས་དེ་སྦེ་འབདཝ་མི་འཚམ་ཟེར་ཨིན་མས། ཏེ་རྒྱལ་ཁབ་ནང་འཁོད་ལས་པར་ཆས་བཟོ་མི་ལས་སྡེ་ཚུ་གིས་གཞུང་ལུ་ཕྱི་ལས་པར་ཆས་ནང་འདྲེན་མར་ཕབ་འབད་དགོཔ་མ་ཚད་ཁོང་གི་པར་ཆས་ཚུ་ངོ་སྦྱོར་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཕྱི་ལས་འབད་མི་འདི་ཁྲལ་ཡར་སེང་གནམ་མེད་ས་མེད་འབད་བཞག། ནང་ན་ལས་ཐོན་མི་འདི་ཚུ་གིས་ནང་ན་ལས་བཟོ་ཡི་ཟེར་གནམ་མེད་ས་མེད་གོང་ཚད་བཅར་བ་ཅིན་དེ་དཔལ་འབྱོར་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཐོན་འོང་། ཨ་ནི་འབད་ནི་འདི་གིས་སྒེར་སྡེ་གི་ཁ་ཐུག་ལས་པར་ཆས་བཟོ་སྐྲུན་འབད་མི་གཞན་ཚོང་ལཱ་འབད་མི་ཚུ་གི་ཁ་ཐུག་ལས་ལགས། སྤུས་ཚད་འདི་གི་ཐད་ཁར་གཅིག་བློ་གཏད་ཚུགས་པའི་གི་ཐོན་ཁུངས་གྱངས་ཁ་སྟོན་ནི་འདི་གིས་གཉིས། གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་འབད་ད་པ་ཅིན་ཏེ་རེ་ང་བཅས་ཀྱིས་རུང་འབྲུག་གི་གནས་ཚད་ལས་ཁང་གི་ཁ་ཐུག་ལས་བསྟན་རྒྱས་ལྷན་ཁག་གིས་ག་ཅི་ཏེ་རྒྱབ་སྐྱོར་འབད་དེ་ཏེ་དེ་ཚུ་ང་བཅས་ཀྱིས་འབདཝ་ད་འབདཝ་བཞིན་དུ་ར་ཡོད་ཟེར་ཞུ་ནི་ལགས། བློན་ཆེན་གྱིས་གསུངས་མི་ནང་གཞུང་གིས་སྤྱི་ལོ་2015ནང་ལུ་བཟུམ་སྦེ་ར་བཀའ་རྒྱ་ཅིག་གནང་ནི་ལཱ་འགོ་སྒྲིག་དོ་ཟེར་ཨིན་མས། ང་བཅས་གཞུང་གཉིས་པ་སྐབས་ལུ་གཞུང་གིས་བཀོད་རྒྱ་ཅིག་བཏང་སྟེ་གི་སྦེ་རྒྱལ་ཁབ་ནང་འཁོད་ཐོན་མི་གི་ཐོན་ཁུངས་ཡོད་པ་ཅིན་གཞུང་གི་བཟོ་སྐྲུན་གྱི་ལཱ་འབདཝ་ད་ལུ་ནང་འཁོད་ལས་ཐོན་མི་གི་ཐོན་ཁུངས་ཚུ་ར་ལག་ལེན་འཐབ་དགོ་པའི་བཀོད་རྒྱ་གནང་ཡི་པ། ཨ་ནི་ཅོག་ར་འཐདཔ་སྦེ་ང་བཅས་ཀྱིས་བཀོད་རྒྱ་འདི་ལོག་སྟེ་ར་གནང་ནི་གི་འཆར་གཞི་བརྩམ་དོ་ཟེར་ཞུ་ནི། ད་རེས་རྒྱལ་ཁབ་ནང་པ་ཅུ་བཟོ་ནི་ཆོག་ཐམ་ཡོད་མི་121ཡོད་ས་ལས་འབྲུག་གི་གནས་ཚད་ལས་ཁང་གིས་ངོ་སྦྱོར་འབད་དེ་ཡོད་མི་པ་ཅུ་བཟོ་མི་ལས་སྡེ་16ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་རུང་ལས་སྡེ་16ངོ་སྦྱོར་འབད་ནི་ལུ་སྒུག་སྟེ་ཡོད་ཟེར་ཨིན་མས། བློན་པོ་གིས་ངོ་སྦྱོར་གྱི་ལཱ་ཚུ་ཚ་ངེས་བཏོན་ཏེ་འབད་འོང་ཟེར་ཨིནམ་ད་འདི་ཡང་སང་ཕོད་ཀྱི་ནང་འཁོད་འབད་ཚར་བའི་རེ་བ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དང་པ་ལས་གསུམ་པའི་བར་ན་འབྲུག་རྒྱལ་ཁབ་ཀྱིས་རྒྱ་གར་ལས་དངུལ་ཀྲམ་ས་ཡ་313ལྷགཔ་ཅིག་གནས་པའི་པ་ཅུ་ས་ཡ་25ལྷགཔ་ཅིག་ནང་འདྲེན་འབད་ནུག། ཏེ་གཞེས་ཧིང་ལོ་གཅིག་ནང་པ་ཅུ་ས་ཡ་42ལྷགཔ་ཅིག་ནང་འདྲེན་འབད་དེ་ཡོདཔ་ད་འདི་ལུ་དངུལ་ཀྲམ་ས་ཡ་528ལྷགཔ་ཅིག་གནས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྩི་རང་སེང་གེ་ཐང་རྒེད་འོག་གི་བཀྲ་ཤིས་ཐང་སྤྱི་འོག་ནང་ལུ་ཧེ་མ་གི་ལོ་ཚུ་ནང་ལས་ཧེ་མ་ལོ་ལེགས་མི་དང་གོང་ཡང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཨིན་རུང་དུས་ཅི་ཧེ་མ་གུ་འབུཔ་རྐྱབ་མི་དེ་གིས་ཧེ་མ་གི་ཐོན་ཤུགས་མེད་པའི་ཁར་འོང་འབབ་བཟོ་ནི་ནང་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་གནམ་སོ་ཁའི་ཧེ་མ་གི་ལཱ་འདི་ཡང་སྤྱི་ལོ་2001ལུ་མོ་བཏབ་བཟུམ་ཅིག་སྦེ་འབད་བའི་གི་ཤུལ་ད་རེས་རྒེད་འོག་དེ་ནང་ལུ་ཧེ་མ་འདི་དངོས་ཐོག་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། ད་རེས་གསེར་གྱི་ཐང་རྒེད་འོག་ནང་གནམ་སོ་ཁའི་ཧེ་མ་འདི་བཀྲ་ཤིས་ཐང་དང་གསེར་གྱི་ཐང་དེ་ལས་སེམས་ལྡན་ལྗོངས་སྤྱི་འོག་གསུམ་གྱི་སོ་ནམ་གྱི་ལཱ་འབད་མི་90ལྷགཔ་ཅིག་གིས་ཧེ་མ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ལུ་ས་ཆ་ཨེ་ཀར་140ལྷགཔ་ཅིག་ནང་ཧེ་མ་ཚུ་བཙུགས་ཡོདཔ་ཨིན་མས། ཨིན་རུང་ཧེ་མ་རྡོག་མ་བཏབ་པའི་དུས་ཚོད་ཁར་ར་ཧེ་ཤིང་ཚུ་འབུཔ་གིས་བཟའ་སྟེ་ཁོང་གིས་ལཱ་རྩ་འགེངས་ཏེ་འབད་མི་འདི་ཤུལ་མེདཔ་བཟུམ་ཅིག་ལུ་གྱུར་ཏེ་འདུག། ཏེ་ད་རེས་ཧེ་མའི་ལཱ་འབད་མི་ལ་ལུ་ཅིག་ཧེ་མ་དུམ་གྲ་རེ་ཡོད་མི་ཚུ་དངུལ་ཀྲམ་350དང་400སྦེ་བཙོང་ཡོད་རུང་ལ་ལུ་ཅིག་འབུཔ་འདི་ཕྱེ་མ་བཅུག་ནི་གི་དོན་ལས་ཧེ་ཤིང་འབུཔ་གིས་བཟའ་མི་ཚུ་ར་སྦེ་བཀོ་བའི་བསྒང་ར་ཨིན་མས། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་ཧེ་མ་ཚུ་གུ་ཨེ་ཕིཌ་ཟེར་མི་འབུཔ་འདི་གིས་གནོད་པ་རྐྱབ་ནུག་ཟེར་ཨིན་མས། སྦོམ་ཨ་ནེམ་ཅིག་སྦོམ་འགྱོཝ་ད་འདི་གནམ་མེད་ས་མེད་ལེགས་ཤོམ་སྐྱེ་ཡི་ལགས་སོ། དེ་ལས་ཨ་ནི་མེ་ཏོག་བཏབ་པའི་སྒང་ལས་འདི་དེ་ལས་འདི་ཨ་ནི་ག་ཅི་འབུཔ་དེ་ལས་འགོ་བཙུགས་ཡི་ལགས་སོ། ཨ་ནི་ཆུང་ཀུ་ཆུང་ཀུ་འཇམ་འཇམ་ཅིག་འདུག་ཐོན་ཡི་ལགས་སོ་རེ་མ། དེ་ལས་ང་བཅས་ཀྱི་ལོ་ཀལ་ཨ་ནི་མ་ཅིག་ཀོ་ཀྲོ་ག་ཅི་གུ་ཅི་སླབ་ནི་ཡོད་པས་ལགས། ཨ་ནི་ཨེག་རི་ཀལ་ཅར་གྱི་ཨ་ནི་སྨན་ང་བཅས་ལུ་གནང་ཡི་ལགས། འདི་བཏབ་ཅི་འདི་གིས་བཀག་མ་ཐབས་མ་ཚུགས་ལགས་སོ་ང་བཅས། དེ་ལས་འདི་ཚར་གཅིག་གུ་ག་ར་སི་པི་རེཌ་འགྱོ་ཡི། यो सालमा त पानीले पनि त्यति དུས་ཅི་ང་བཅས་ལུ་ཞིང་ཆུ་དང་འབྲེལ་བའི་དཀའ་ངལ་མེད་པར་ཆུ་མ་བཏུབ་བཏུབ་སྦེ་བླུག་ནི་འདི་གིས་ཧེ་མའི་ལྕངམ་ཡང་ལེགས་ཤོམ་སྦེ་ར་ཕོག་རྐྱབ་ཡི། ཨིན་རུང་ལཱ་ག་དེམ་ཅིག་རྩ་འགེངས་འབད་དེ་འབད་རུང་ཧེ་མ་རྡོག་མ་བཏབ་རན་པའི་སྒང་ལས་ཤི་ནི་འགོ་བཙུགས་ད་ཡི། भएन, यस्तो लाई भन्ने एउटा किरा निस्क्यो। पहिले दिएको थियो, कटुवाको दबाई भनेर दिएको थियो। རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གི་ཧོངས་ལས་ང་བཅས་ལུ་སྨན་བཅོས་ཀྱི་རྒྱབ་སྐྱོར་གནང་སྟེ་ཞིང་ཁར་ཚར་གཉིས་ར་གཏོར་ཡོད་རུང་ཕན་ཐོགས་མ་ཚུགས། ད་རུང་ང་བཅས་ཀྱིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ལུ་སྙན་ཞུ་འབད་དེ་ཁོ་གིས་གནས་སྟངས་ག་དེ་སྦེ་འདུག་ག་བལྟ་བར་འོང་ཡི། ཁོང་གི་ཧོངས་ལས་ང་བཅས་ལུ་ཐབས་ལམ་ཚུ་སྟོན་ཏེ་ང་བཅས་ཀྱིས་ཡང་ཁོང་གིས་སླབ་དོ་བཟུམ་སྦེ་ཐབས་ལམ་ཚུ་སྟོན་ནི་ཡོད་རུང་དེ་གིས་ཡང་ལེགས་ཤོམ་ཅིག་འགྱོ་མ་བཏུབ། सरफ पानीले पनि धोएँ। ང་བཅས་ར་སོ་ནམ་ལས་ཁུངས་ནང་ལས་ཡང་འབད་འབདཝ་ས་ར་ཨིན། ཨིན་ད་ར་འབད་རུང་ད་ང་བཅས་ཀྱི་མི་སེར་ཁ་ཐུག་ལས་ར་ད་སོ་ནམ་ལུ་ཧེ་མ་ལས་ངལ་རྩོལ་མ་ཕན་ནི་གི་དོན་ལུ་འདི་གིས་ད་འབུཔ་གི་བྱ་སེམས་ནང་ལས་ང་བཅས་ཐོན་ཁུངས་ཅིག་ལེགས་སོ་མེད་ཟེར་ཞུ་ནི་ལགས། གསེར་གྱི་ཐང་རྒེད་འོག་ནང་འབྲུག་པའི་ཧེ་མ་བཅོ་མི་འདི་གུང་པ་འབད་བ་ཅིན་92འདུག་ལགས། ད་92ནང་ལས་གུང་པ་གཅིག་ཡང་ང་གིས་ཧེ་མ་འདི་ལེགས་ཤོམ་ཐོན་མ་བཏུབ་ཟེར་ཞུ་ནི་མས་ལགས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་དུས་ཅི་རྒེད་འོག་ནང་གནམ་སྤུ་འདི་ས་བསིལ་དྲགས་སྦེ་སྡོད་མི་ལུ་བརྟེན་འབུཔ་འདི་རྐྱབ་རྐྱབ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་འབུཔ་འདི་གི་གནོད་པ་སྦོམ་ཤོས་འདི་ར་བཀྲ་ཤིས་ཐང་སྤྱི་འོག་གི་ཨེ་གཞི་དག་པ་ཅིག་རྐྱངམ་ཅིག་གནོད་པ་བཀལ་ཏེ་འདུག་ཟེར་བཤད་ཅི། ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་མི་སེར་ཚུ་གིས་འབུཔ་གི་གནོད་པ་རྐྱབ་ཡོད་པའི་སྐོར་ལས་སྙན་ཞུ་མགྱོགས་སུ་ཅིག་སྦེ་མ་འབད་མི་ལུ་བརྟེན་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཡར་སོ་ནུག་ཟེར་ཨིན་མས། ཨིན་རུང་དང་ཞག་ཁམས་ཅིག་ཁར་ཉིནམ་དག་པ་ཅིག་ཆརཔ་མ་ཆད་པར་ར་རྐྱབ་མི་འདི་གིས་འབུཔ་གི་གནོད་པ་རྐྱབ་མི་འདི་མར་ཕབ་འབད་དེ་ཡོདཔ་མ་ཚད་ས་གནས་ནང་ཚ་དྲོད་བཏང་སྟེ་ཡོདཔ་ལས་འབུཔ་གི་གྱངས་ཁ་མར་ཕབ་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་གནད་དོན་འདི་གི་སྐོར་ལས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ནང་སྙན་ཞུ་འབད་དེ་ད་རེས་ཧེ་མའི་ལཱ་འབད་མི་ལ་ལུ་ཅིག་གིས་ལྟེ་བ་གིས་བྱིན་མི་སྨན་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་འབདཝ་ལས་ད་རེས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཧེ་མ་ཚུ་ལྟ་རྟོག་འབད་དོ་ཡོདཔ་ཨིན་པས། ཧེ་མ་གི་ལཱ་འབད་མི་མི་སེར་སོ་ནམ་པ་ཚུ་མ་པ་ལས་ར་ཧེ་མ་ལུ་ནད་བཤལ་ཏེ་གི་སྦེ་དབུགས་སྒམ་དགོཔ་ཐོན་ཏེ་འདུག་ཟེར་གིན་ ད་རུང་མི་རེ་རེ་གཉིས་ཀྱིས་ནུ་མ་ཨརཝ་བརྐུ་དོ་ཡོདཔ་ལས་དེ་གིས་འདི་ཁོང་ལུ་ཧེང་སྐལ་ར་སེམས་ཕམ་བྱུང་སྟེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ལྷོ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་2པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དེ་ལས་ལྷ་སྲུང་གསོལ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། ཕྱི་རུ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། ཏེ་ཉི་མའི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654དང་ཀླད་ཀོར་233653ནང་ལུ་འབྲེལ་བ་འཐབ་གནང་ཟེར་མས། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་ལྕགས་ཀྱི་དྲ་མིག་རཝ་བགོ་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 343434དང་ཐད་ཀར་ཨང་4ཀླད་ཀོར་27དེ་ལས་ 1714188ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་མེགསི་དང་སེམ་སུང་S24Ultra དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ང་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་ 17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་སྲིད་དོན་ནང་ལུ་ད་ཨམ་སྲུ་ཚུ་གི་ཁ་ཐུག་ལས་ད་གྲལ་གཏོགས་འདི་ཚུ་ད་རིས་ནངས་པ་ག་དེ་སྦེ་ར་མཛད་དོ་ཨིན་མི་དང་ཡོདཔ་ཨིན་ན་ད་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྐྱེངས་མཁར་འོད་རིང་ལ་འདེམས་ཁོངས་ཀྱི་ནང་ལས་ཏེ་འཐུས་མི་ཏེ་རྡོ་རྗེ་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ལགས་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། དང་པ་ར་ད་རིས་བཙག་འཐུ་ནང་ལུ་བཅའ་མར་གཏོགས་བཙག་འཐུ་འདི་གྲུབ། དེ་ནང་དོན་ནི་ལས་ད་རིས་ཏེ་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ད་རིས་གོ་སྐབས་ཅིག་ཐོབ་སྟེ་གིས་སྦེ་ཏེ་སྲིད་དོན་གྱི་ནང་ལུ་བཙག་འཐུ་གྲུབ་སྟེ་གིས་སྦེ་འབདཝ་ད་ལུ་དང་པ་ར་བཀའ་དྲིན་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དང་པ་ར་ཏེ་ང་བཅས་ར་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་གཟིགས་བཞུགས་མི་ང་བཅས་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་རྒྱང་བསྒྲགས་ལས་འཛིན་ལུ་ཏེ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ཏེ་ང་ར་གི་སྐྱེངས་མཁར་འོད་རིང་ལ་གི་འདེམས་ཁོངས་ཀྱི་མི་སེར་ཆ་ཁྱབ་ལུ་ལགས། ཏེ་ང་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་ཏེ་ང་གདམ་ཁ་འབད་དེ་གིས་ཏེ་ད་རིས་ཀྱི་ས་གོ་ནང་བསྐྱལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ལས་འབདན་ཏེ་ང་བཅས་ར་སྐྱེངས་མཁར་འོད་རིང་ལ་གི་མི་སེར་ཆ་ཁྱབ་དཔའ་ཉམས་བསྐྱེད་དགོཔ་ཅིག་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ང་བཅས་ཨམ་སྲུ་གི་ངོ་ཚབ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་གིས་གནམ་མེད་ས་མེད་ཧ་གོ་སྟེ་གིས་ཏེ་ཨམ་སྲུ་ཅིག་གདམ་ཁ་འབད་གནང་ཡི། ད་ཨ་ནི་གི་དོན་ལུ་ང་ར་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ལོགས་སུ་སྦེ་ར་ཞུ་གེ་ཟེར་ཞུ་ནི་ལགས། ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་སྲིད་དོན་ནང་ལུ་སྲིད་ནང་ལུ་བཅའ་མར་གཏོགས་ནི་ཟེར་མནོ་བསམ་ཅིག་ག་ཅི་བཟུམ་བཏང་སྟེ་གིས་སྦེ་ད་དེ་ནང་ལུ་གོ་སྐབས་ཅིག་ལེན་ནི་གི་ག་དེ་སྦེ་བཅའ་མར་གཏོགས་ཅི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། མ་པ་ང་ཨ་ནི་ད་ལྟོ་ཚོགས་འདུ་གི་བཅའ་མར་གཏོགས་པའི་གི་ཧེ་མ་ཚོགས་སྡེ་ནང་ཡང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ལགས། དེ་ནང་ཧེ་མ་ཅིག་ཁར་ང་བཅས་ཕར་སྤྱི་སྙོམས་འཛོམས་འདུ་ནང་ལས་ཕར་མཇུག་བསྡུ་ནུག་ལགས། དེ་སྒང་ཏེ་ང་བཅས་ནཱ་ལུ་ངོ་སྤྲོད་ཀྱི་ལས་རིམ་ཅིག་འབདཝ་ད་ཨ་ནི་གི་དྲི་བ་འདི་དེ་སྒང་ཡང་ཕུལ་ཡི། ཏེ་ད་ཧ་ལམ་ལན་འདི་འདྲ་སུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁམས་ཀྱི་བཀའ་དྲིན་ལས་སྦེ་ལགས། ཏེ་ང་བཅས་ར་ང་དཔེ་ཆ་ལྷབ་ནི་གི་གོ་སྐབས་ཡང་ཐོབ་ཅི་ལགས། ཏེ་དཔེ་ཆ་ཡང་ཏེ་ང་ར་གཙུག་ལག་གོང་མའི་ཤེས་ཡོན་ཚུན་ཚོད་ར་ལྷབ་ནི་གི་གོ་སྐབས་ཐོབ་ཅི། དེ་ལས་གཡོག་ནང་ཡང་ཉམས་མྱོང་མ་ཏོག་ཏོ་སྦེ་ཐོབ་ཅི་ལགས། ལགས། ཏེ་ད་ལྟོ་ཚུན་ཚོད་ང་ར་ལས་འཛིན་ཅིག་ནང་ཕྱག་ཞུ་སྟེ་མ་པ་ཨིན་ནི་འདི་ལས་འཛིན་ནང་ཕྱག་ཞུ་སྟེ་ར་འབད་རུང་ང་བཅས་ར་རྒྱལ་ཁབ་ལུ་ཕྱག་ཞུཝ་མས། དེ་འབད་དེ་ར་འབད་རུང་ད་ང་བཅས་ར་གི་མི་སྡེ་དང་རྒྱལ་ཁབ་མི་སེར་རྩ་བ་གསུམ་ལུ་ཨ་ཙི་ཙི་ང་གིས་ཐེབས་ཅིག་ཕྱག་ཞུ་མི་ཚུགས་ག་ཟེར་ཏེ་ང་གིས་ཁེ་ཕན་ཅིག་འབག་འོང་མི་ཚུགས་ག་ཟེར་མནོ་སྟེ་ང་ར་ཅིག་ཨ་ནི་གི་ཐོན་ཡི་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་མ་པ་དོན་དག་དག་པ་ཅིག་ར་ཡོད་ལགས། ད་ཨ་ནི་གཉིས་ཞུ་གེ་ལགས། ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ར་ག་ར་གིས་མཁྱེན་ས་ཨིན་སྨོ་ལགས། གཟིགས་ས་ཨིན། ཏེ་ང་བཅས་ཨམ་སྲུ་བཅའ་མར་གཏོགས་མི་གནམ་མེད་ས་མེད་མིན་འདུག་ལགས། ཏེ་ཨམ་སྲུ་བཅའ་མར་གཏོགས་མི་མིན་འདུག། དེ་ལས་ང་ར་ཡང་བུམོ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨམ་སྲུ་བཅའ་མར་གཏོགས་ནི་ཡང་ཁག་ཆེ། ཨ་ལུ་ཚུ་མ་འོངས་པ་ནང་ཨ་ལུ་ཚུ་ལུ་དཔེ་སྟོན་ནི་འདི་ཡང་ཁག་ཆེ། དེ་ལས་ང་བཅས་ར་གི་སྤྱི་ཚོགས་ནང་འབད་རུང་ར་ཏེ་ཨམ་སྲུ་གི་ངོ་ཚབ་དགོ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་གིས་སྦེ་ཏེ་ང་ཚོགས་སྡེ་ནང་ཡང་བཅའ་མར་གཏོགས་ཡི། ཏེ་མ་ཐོབ་ཞིནམ་ལས་ཏེ་ཤུལ་ལས་དོ་རུང་བྷུ་ཊཱན་ཌེན་ཊལ་པར་ཊི་གི་ཞུ་ཟེརཝ་ད་ལུ་དོ་རུང་ཚོགས་འདུ་ནང་ཡང་འོང་སྟེ་ཏེ་ཨ་ནི་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་སྲིད་དོན་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ག་ཅི་བཟུམ་ཅིག་ར་བྱུངམ་མས་ལགས། ལགས་སོ་ལགས། མ་པ་ད་ང་ར་གི་ཉམས་མྱོང་གུ་སྦེ་ཞུ་བ་ཅིན་ལགས། ཏེ་ ཏེ་ང་ར་གིས་ཞིབ་འཚོལ་ཅིག་འབད་དེ་ཨིན་ལགས། ལགས། ཏེ་མ་པ་སྨོ་ད་ཅི་ཞུ་དོ་བཟུམ་སྦེ་ཨམ་སྲུ་གིས་བཅའ་མར་གཏོགས་མི་མངམ་མིན་འདུག་ལགས། ཨ་ནི་འདི་ག་ཅི་འབད་ན་ཟེར་མནོ་སྦེ་མནོ་བསམ་ཅིག་ལེགས་ཤོམ་སྦེ་བཏང་ད་ཡི་ཟེར་ཞུ་ནི། ལགས། ལགས། ཏེ་ད་འབདཝ་ད་ལུ་ང་བཅས་ར་གིས་ད་ཁྲིམས་ལས་འབད་རུང་སྲིད་བྱུས་ལས་འབད་རུང་ར་གོ་སྐབས་འདི་ག་ར་འདྲན་འདྲ་སྦེ་ར་ཕུལ་འདུག་ལགས། ཏེ་ཆུང་ཀུ་གང་དཔེ་ཆ་ལྟཝ་ད་ལས་འགོ་བཙུགས་ཏེ་ལཱ་གཡོག་མ་ཐོབ་ཚུན་ཚོད་ག་ར་གོ་སྐབས་འདྲ་མཉམ་འདྲ་འདི་གི་ཐོག་ལས་སྦེ་ར་ཨམ་སྲུ་ཚུ་ལུ་བྱིན་ཏེ་གི་འདུག་ལགས། ལགས། དེ་འབདཝ་ད་ལུ་ད་ང་བཅས་ར་ཨམ་སྲུ་ཆ་ཁྱབ་སྨོ་ལགས་ཨ་ཙི་ཙི་ཡར་ཡར་འགྱོ། ཏེ་གཡོག་ནང་འབད་རུང་ར་གསརཔ་ནང་འཛུལཝ་ད་ཏེ་ཧ་ལམ་འདྲན་འདྲ་སྦེ་ར་ཨ་ཙི་ཡར་ཡར་འགྱོ་བའི་སྒང་ལས་ང་བཅས་ཨམ་སྲུ་གི་གྱངས་ཁ་འདི་མང་སུ་ཉུང་སུ་ཉུང་སུ་ཉུང་སུ་སོང་མས་ལགས། ཡར་ལྷོད་མི་གནམ་མེད་ས་མེད་ཅིག་མི་འོང་པས་ལགས། ཏེ་དེ་བཟུམ་སྦེ་ར་ང་བཅས་ར་སྲིད་ནང་བཅའ་མར་གཏོགས་མི་ཡང་གནམ་མེད་ས་མེད་ཅིག་མི་འོང་པས་ལགས། ཏེ་ཨ་ནི་འདི་ད་ག་ཅི་འབད་ན་ཟེར་ལྟཝ་ད་ལུ་ཏེ་ད་གཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་ང་བཅས་ར་གི་སྔར་སྲོལ་འདི་ཚུ་མས་སྨོ་ལགས། ལགས། ཏེ་ད་ང་བཅས་ར་གི་དང་ཕུ་ལས་ར་ཨམ་སྲུ་འདི་ཚུ་འདི་ཨ་ཙི་ཙི་མངམ་ཁྱིམ་ནང་གི་ལཱ་འདི་ཚུ་འབད། ཨ་ལུ་བདག་འཛིན་འབད། ཁྱིམ་བདག་འཛིན་འབད། ཏེ་ཕོ་སྐྱེས་འདི་ཚུ་གིས་ཕྱི་ཁ་གི་ལཱ་འབད་འབད་ནི་ཨ་ནི་གིས་ཨ་ཙི་ཙི་ཨ་ནི་ཡང་ང་བཅས་ར་གི་ད་ང་བཅས་ར་གི་ལུགས་སྲོལ་ཅིག་ཡར་སོང་ནུག་ལགས། ལགས། ཏེ་ཨ་ནི་སྦེ་འབདཝ་ད་ཏེ་ཨམ་སྲུ་འདི་ཨ་ནི་རྐྱངམ་ཅིག་མེན་པར་ད་ཕོ་སྐྱེས་དང་ཨམ་སྲུ་འདྲན་འདྲ་སྦེ་གཡོག་ནང་ར་འགྱོ་སྟེ་ར་འབད་རུང་ར། ལགས། ཏེ་འགན་ཁུར་ཐེབས་ཏེ་འདི་ཨ་ཙི་ཨམ་སྲུ་གུ་ར་ཕོགཔ་མས་ལགས། ལགས། ཏེ་ཁྱིམ་ནང་ཨ་ལུ་བལྟ་ནི་གི་ཁྱིམ་གྱི་ལཱ་འབད་ནི་གི་དེ་ལས་གཞན་མི་འདི་ཚུ་སྨོ་ལགས། ཏེ་རང་གི་ཡིག་ཚང་གི་འགན་ཁུར་ཅིག་འབད་བ་ལགས། ཨམ་སྲུ་ལུ་ཨ་ཙི་ཙི་མངམ་འགན་ཁུར་ཕོགཔ་མས་ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་འདྲས་ཟེར། མ་པ་ངེ་གི་མཉམ་རོགས་ཕོ་སྐྱེས་འདི་ཚུ་གིས་འདི་མེན་ང་བཅས་ཨམ་སྲུ་འདི་ཚུ་ལུ་ཆ་རོགས་ང་བཅས་ཀྱིས་འབད་ཡི། ཁྱིམ་ནང་ལུ་ང་བཅས་ཀྱིས་ལཱ་འདྲན་འདྲ་འབད་ཡི་ཟེར་མས། མ་པ་འདི་ཨིན་སྨོ་ལགས། དེ་འབདཝ་ད་ལུ་ང་བཅས་ག་ར་གིས་མཁྱེན་ས་ཨིན་སྨོ། ག་ར་གིས་འདི་མེན་པས་ལགས། ཏེ་འབད་མི་འདི་བརྒྱ་ཆ་ལས་འབད་བ་ཅིན་ཨ་ཙི་ཉུང་སུ་ཅིག་འབད་འབད་ཞིནམ་ལས་ཏེ་གཅིག་འདི་ཨ་ནི་གིས་ར་ང་བཅས་ར་ཨམ་སྲུ་འདི་ཚུ་བཅའ་མར་གཏོགས་ནི་གི་ཨ་ཙི་ཙི་ཨ་ནི་གུ་ཨ་ཙི་ཐོ་ཕོགཔ་མེན་ན་ཟེར་ལགས། ལགས། ཏེ་གཅིག་འདི་ད་ང་བཅས་ར་ད་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ད་ང་བཅས་ར་གི་མི་སྡེ་ནང་ལུ་འབད་རུང་ར་ང་བཅས་མི་སེར་ཆ་ཁྱབ་ཀྱིས་འབད་རུང་ག་གིས་ར་འབད་རུང་ད་ཕོ་སྐྱེས་ཨམ་སྲུ་བ་འདི་ཨ་ཙི་ཙི་ཕོ་སྐྱེས་འདི་དྲག་ཟེར་སྨོ་ལགས། ལགས། ང་བཅས་ར་ཐག་བཅད་ནི་ནང་འབད་རུང་ར་ད་ང་བཅས་ར་གི་འགོ་ཁྲིདཔ་སྦེ་ལི་ཌར་ཟེར་སྨོ་ལགས། ལགས། ད་ཨ་ནི་འགོ་ཁྲིདཔ་འདི་འདི་ཨ་ཙི་ཙི་ཕོ་སྐྱེས་མི་དྲག་ག་ཟེར། དེ་ལས་ང་བཅས་ར་གི་ཨ་ནི་ཉེན་ཁ་འབག་ནི་གི་རིསཀ་ཊེ་ཀིང་ནང་ཨ་ཙི་ཕོ་སྐྱེས་མི་དྲག་ག་ཟེར། དེ་ལས་ཨ་ནི་འབདཝ་ད་ལུ་ཏེ་ཁྲེ་ཁྲེ་སྦེ་ཨ་ནི་འབདཝ་ད་ཨམ་སྲུ་ལུ་ཨ་ཙི་རྒྱབ་སྐྱོར་མེདཔ་བཟུམ་སྦེ་ཡང་ཏེ་ཨ་ནི་ཨ་ཙི་ཙི་ཅིག་སྟབས་མ་བདེཝ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་ནང་རང་བཞིན་གྱིས་མས་ལགས། ཨམ་སྲུ་འདི་ཚུ་ལགས། ལགས། ཏེ་དང་ཕུ་ལས་ར་ང་བཅས་དེ་སྦེ་འོང་ནི་འདི་གིས་ད་ང་བཅས་ཀྱི་བློ་སྟོབས་འདི་ཨ་ཙི་ཙི་མིན་འདུག་ལགས། ཏེ་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ཨམ་སྲུ་གི་བློ་སྟོབས་འདི་ཨ་ཙི་ཙི་ཉུང་སུ་ཅིག་ར་མས་ལགས། ལགས། ད་ཕོ་སྐྱེས་ཀྱིས་འདི་པ་ང་བཅས་འབད་ནི་ཟེར་བ་ཅིན་ཕྲང་ཕྲང་ས་འབད་དཔ་མས། ཏེ་ཨམ་སྲུ་འདི་མནོ་བསམ་བརྒྱ་དང་སྟོང་བཏང་དགོ་པས་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་གི་བློ་སྟོབས་འདི་ཡང་ཅིག་ཨ་ནི་གིས་སྦེ་ཨ་ཙི་ཙི་སྟབས་མ་བདེཝ་ཐོན་ནི་གིས་ཏེ་ང་བཅས་ཀྱིས་བཅའ་མར་གཏོགས་མ་ཚུགས་མི་འདི་འདི་མེན་ན་ཟེར་མི་འདི་མནོཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རིས་ང་བཅས་ར་ད་སྲིད་དོན་ནང་ལུ་ཏེ་བཅའ་མར་གཏོགས་མི་གི་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་མངམ་སྦེ་ཏེ་འཐོན་དགོ་པ་ཅིན་ད་ང་བཅས་ར་གི་སྲིད་བྱུས་དང་ཏེ་ཐབས་བྱུས་གུ་བཀལ་ཏེ་གིས་སྦེ་དུས་ཚོད་ཡང་ལཱ་འབད་དགོཔ་ཅིག་འདུག་ག་ལགས། ག་དེ་སྦེ་ག་དེ་སྦེ་འདུག་ག་ཨ་ནི་ཅིག། ད་ཨ་ནི་འདི་མ་པ་ཨམ་སྲུ་ཉུང་ཅིག་ཨམ་སྲུ་བཅའ་མར་གཏོགས་མི་ཉུང་སུ་ཅིག་འདུག་ཉུང་སུ་ཅིག་འདུག་ཟེརཝ་ད་ལུ་ད་ཉུང་སུ་ཅིག་འདུག་ཟེར་རྐྱངམ་ཅིག་མེན་པར་ང་བཅས་ར་གིས་ཡང་ད་འདི་བཅོ་ཐབས་འདི་ག་དེ་འབད་ན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བལྟ་དགོཔ་འདི་ལགས། ཏེ་ད་སྲིད་བྱུས་དང་ཨ་ནི་གི་ཐོག་ལས་འབད་བ་ཅིན་འདི་ད་ཚོགས་ཁང་ནང་ལུ་ཨམ་སྲུ་ཉུང་སུ་ཅིག་དེ་ཅིག་དགོ་ཟེར་མེན་པ་ལགས། ད་ང་གིས་འབད་བ་ཅིན་ད་ང་བཅས་ར་གི་དང་པ་ར་ང་བཅས་ཀྱི་ཨམ་སྲུ་ག་དེ་དྲག་དྲག་ག་དེ་མང་མང་བཅའ་མར་གཏོགས་བཅུག་ནི་འདི་ཨ་ནི་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་སྲིད་དོན་ཚོགས་པ་གསརཔ་འབད་རུང་རྙིངམ་འབད་རུང་འདྲ་ད་ང་བཅས་ཀྱི་བཙག་འཐུ་གི་སྐབས་ལུ་ལགས། ད་ཨ་ནཱ་ལུ་ད་ཨམ་སྲུ་གྱངས་ཁ་ད་ང་བཅས་ར་གི་འདེམས་ངོ་མེན་སྨོ་ལགས། ད་དེ་ཅན་གྱི་འདེམས་ངོ་འདི་ཚུ་མས། ད་ཨ་ནཱ་ལུ་ད་འདེམས་ཁོངས་ང་བཅས་47ནང་ལས་འབད་བ་ཅིན་ཉུང་སུ་འདི་སྲིད་དོན་ཚོགས་པ་རེ་རེ་གིས་ཉུང་ཤོས་ཅིག་ད་ག་དེམ་ཅིག་ནང་ང་ཞུ་ནི་མེད། དེ་འབདཝ་ཨམ་ཅིག་དགོ་ཟེར་མི་འདི་བཟོ་བ་ཅིན་ཨ་ཙི་ཙི་མི་ཕན་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ད་ཨམ་སྲུ་ཨ་ཙི་མང་སུ་ཅིག་སྦེ་བཅའ་མར་གཏོགས་མི་འོང་པ་ཅིན་ཏེ་ང་བཅས་ཀྱི་ངོ་ཚབ་འདི་ཨ་ཙི་མངམ་སྦེ་ར་ཐོབ་ནི་མས། ཏེ་ད་ཡར་ཚོགས་ཁང་ནང་ར་ཨམ་ཅིག་དགོ་ཟེར་བ་ཅིན་དེ་ལས་ཧེང་སྐལ་མ་པ་ལས་ར་གནམ་མེད་ས་མེད་ཅིག་བློ་གཏད་ཨ་ཙི་ཙི་མིན་ནུག་ཟེར་འདི་གུ་ཧེང་སྐལ་ཨམ་སྲུ་གི་ལྕོགས་གྲུབ་གུ་བློ་གཏད་འདི་ཨ་ཙི་ཙི་མར་ཕབ་འགྱོ་ནི་མས་ལགས། ལགས། ད་ཨ་ནི་འབདཝ་ད་ཕར་བཙག་འཐུ་འགོ་མ་བཙུགས་པའི་ཧེ་མ་ལས་ར་ཏེ་སྲིད་དོན་ཚོགས་པ་འདི་ཚུ་ནང་གྱངས་ཁ་ཉུང་ཤོས་ར་དེ་ཅིག་དགོ་ཟེར་བཟོ་བ་ཅིན་ཨ་ཙི་ཙི་ལེགས་ཤོམ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི་ལགས། ད་ད་རེས་ཀྱི་བཙག་འཐུ་ནང་ལུ་ད་སྲིད་དོན་གྱི་ནང་ལུ་ད་སྲིད་ཀྱི་ནང་ལུ་ནཱ་གིས་བཅའ་མར་གཏོགས་པའི་བར་ད་ལུ་ད་དེ་གི་སྐབས་ལུ་ལགས་ད་ང་བཅས་ར་ཏེ་སྐུལ་བརྡ་འདི་ཚུ་འབད་དགོ་པས། ཏེ་ལམ་ང་བཅས་ར་ལམ་མེད་ས་ལས་ཕར་ཏེ་ནཱ་ལུ་ཏེ་རྐང་སྟོང་སྦེ་ང་བཅས་ར་ཏེ་དེ་སྦེ་ལམ་འགྱོ་དགོཔ་ཡང་ཐོན་མི་མས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་གདོང་ལེན་ག་ཅི་འདྲཝ་ར་བྱུང་ཡི་ག་ལགས། དེ་ལས་གདོང་ལེན་འདི་ཚུ་ནཱ་གི་ཁ་ཐུག་ལས་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་འབད་ཚུགས་ནི་མས་ཟེར་ཐུགས་བསམ་ཅིག་ག་དེ་སྦེ་བཞེས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཅིག་བྱུང་ཡི་ག་ནཱ་གིས་ཨ་ནི་ཅིག་གསུང་གནང་པ་ཅིན་ལགས། ལགས། མ་པ་འདི་ལགས་ཨ་ནི་ད་ལྟོ་ད་རེས་ནངས་པ་འདི་ལགས་ཧེ་མ་དང་ཅིག་ད་ལྟོ་གི་ཨ་ནི་གནས་སྟངས་འདི་ཧ་ལམ་ཅིག་འདྲ་བས་ཟེར་ཞུ་ནི་ལགས། ད་ག་ཏེ་ང་བཅས་ར་གི་འཁོར་ལམ་ལྷོད་ཞིནམ་ལས་ཏེ་ད་ཨ་ནི་འབདཝ་ད་ལུ་ལམ་འགྱོ་དགོཔ་ལུ་ཨ་ནི་ཚུ་གནམ་མེད་ས་མེད་ཅིག་མི་ཐོན་པས། དེ་སྦེ་དེ་ར་འབད་རུང་ར་ཁྲེ་ཁྲེ་སྦེ་སྟབས་མ་བདེ་བར་ལམ་འགྱོ་དགོཔ་ཐོན་མས། དེ་འབདཝ་ད་ལུ་ད་ང་ཨམ་སྲུ་ཅིག་ཨིན། འདི་ང་གིས་འབད་མི་ཚུགས་པས་ཟེར་ང་གིས་ནམ་ཅིག་དེ་སྦེ་མ་སྡོད་ཟེར་ཞུ་ནི་ལགས། ད་ང་ར་གི་ཧོངས་ལས་འདི་ད་ཕོ་སྐྱེས་འབད་ཚུགས་མི་འདི་ང་གིས་འབད་མ་ཚུགསཔ་མེད་ཟེར། ད་ཁུར་ཆ་འབད་ནི་འདི་ཨ་ཙི་ཐེབས་ཕོ་རྒྱས་ཀྱི་འབག་ཚུགས་དོ་འོང་མས་ལགས། ཏེ་གཞན་མི་ནང་འདི་ང་བཅས་ཀྱིས་འབད་མ་ཚུགསཔ་མིན་ནུག་ཟེར་ཏེ་ང་ར་གི་ཧོངས་ལས་འདི་ག་དེ་དྲག་དྲག་རྩ་འགེངས་ཏེ་འབད་ཡི་ཟེར་ཞུ་ནི་ལགས། ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཨམ་སྲུ་ཨ་ནི་སྦེ་བཅའ་མར་གཏོགསཔ་ད་ལུ་གཅིག་འདི་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་གི་བཟའ་ཚང་དང་མི་སྡེ་ནང་ལས་རྒྱབ་སྐྱོར་འདི་ཁག་ཆེ་ལགས། ཏེ་ང་ར་འབད་བ་ཅིན་གནམ་མེད་ས་མེད་སྐལ་བ་བཟང་ཡི་ཟེར་མནོཝ་མས་ལགས། ད་ང་ར་གི་བཟའ་ཚང་ལགས་ཕམ་སྤུན་ཆ་ང་ར་གི་རྨགཔ་ཨ་ལུ་ག་ར་གིས་ང་ལུ་གནམ་མེད་ས་མེད་རྒྱབ་སྐྱོར་གནང་ཡི་ལགས། ད་ང་ར་གི་རྨགཔ་གིས་འདི་ད་ཧེང་སྐལ་ད་ང་ཨ་ནི་སྦེ་ཐོན་ཏེ་ཟེར་བ་ལས་པ་ལེགས་ཤོམ་ཨིན་མས་ཟེར། ཏེ་ཁྱོད་ནཱ་ཁྱིམ་ནང་གི་སྐོར་ལས་ཚ་གྱང་ལང་མི་དགོ། ཨ་ལུ་ཚུ་སྐོར་ལས་ཚ་གྱང་ལང་མི་དགོ། ཏེ་ཁྱོད་ར་གིས་ལཱ་འདི་ར་འབད་མས་ཟེར་ང་ལུ་ཨ་ནེམ་ཅིག་གིས་རྒྱབ་སྐྱོར་གནང་ཡི་ལགས། དེ་ཙམ་ཅིག་མ་ང་ར་གི་སྤུན་ཆ་ནུམོ་ཨ་པ་ག་ར་གིས་གནམ་མེད་ས་མེད་རྒྱབ་སྐྱོར་གནང་། ཏེ་ང་བཅས་ཨམ་སྲུ་འདི་གདོང་ཁར་འགྱོ་དགོ་པ་ཅིན་ཕམ་སྤུན་ཆ་མི་སྡེ་ནང་ལས་རྒྱབ་སྐྱོར་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབད་ནི་འདི་གིས་ད་ང་ར་གི་བཙག་འཐུ་དང་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་བཅའ་མར་གཏོགསཔ་ད་འདི་གནམ་མེད་ས་མེད་ཀྱི་ང་ར་ལུ་ཨ་ནི་དཀའ་ངལ་དང་གདོང་ལེན་ཨ་ནེམ་ཅིག་སྦོམ་སྦེ་འདི་ཨམ་སྲུ་ཅིག་འབད་ནི་འདི་གིས་སྦེ་འོངམ་བཟུམ་མ་ཚོར་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཨམ་སྲུ་ཅིག་འབད་ནི་འདི་གིས་ལགས། ད་ང་བཅས་ཕར་ང་བཅས་ར་གི་ད་ཨི་ལེག་ཊོ་རེཊ་སྨོ་ལགས། ང་བཅས་ཀྱི་ཕར་ང་བཅས་ཚོགས་རྒྱན་བཙུགས་མི་ཆ་ཁྱབ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱིས་ཕར་ཞུཝ་ད་ལུ་ཨ་ཙི་ཙི་ཕོ་སྐྱེས་བ་འདི་མངམ་ཨ་ཙི་ང་བཅས་རྩ་འགེངས་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ང་བཅས་ཀྱིས་ད་ང་བཅས་ཀྱིས་ཕོ་སྐྱེས་འདྲན་འདྲ་ག་ཅི་སྦེ་འབད་ཚུགསཔ་ཨིན་ན། ཕོ་སྐྱེས་བ་ང་བཅས་ཨ་ཙི་ཙི་ཉུངམ་ཅོག་འཐདཔ་ག་ཅི་སྦེ་མེནམ་ཨིན་ན་འདི་ང་བཅས་ཀྱིས་ཕར་ལུ་ཨ་ཙི་ཙི་ལེགས་ཤོམ་སྦེ་ར་གོ་བ་བརྡ་སྤྲོད་ཕུལ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ཙི་ཙི་རྩ་འདི་ཐེབས་ཨ་ནི་འདི་འགེངས་དགོཔ་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ལོ་རྒྱུས་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ད་ཕོ་མོ་འདྲ་མཉམ་གྱི་སྐོར་ལས་ལོ་རྒྱུས་འདི་ལེ་ཤ་ར་བཤད་པས་ལགས། ད་ཨ་ནི་འབདཝ་ད་ལུ་ད་ཕོ་འབད་ས་ལུ་མོ་གིས་འབད་མི་ཚུགས་ཟེར། ཨིནམ་ད་ལུ་ད་རིས་ཕོ་འབད་ས་ལུ་ང་བཅས་ཀྱིས་མོ་གིས་འབད་མ་ཚུགསཔ་ཅིག་ག་ནི་མེད་ཟེར་ཞུ་ནི་ལགས། གནས་སྟངས་ད་རིས་དཔྱེ་བལྟ་སྟེ་གིས་འབད་ཞུ་རུང་ཏེ་ང་བཅས་ར་ཏེ་ཕོ་ཡོད་ས་ལུ་ཕོ་གིས་འབད་ཚུགས་མི་གི་ས་གོ་ནང་ལུ་མོ་གིས་འབད་ཚུགས་མི་གི་གནས་སྟངས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ནཱ་ཨམ་སྲུ་གི་ཐོབ་དབང་ཚུ་བཅད་ནི་གི་དོན་ལས་ལགས། དེ་ནང་ལུ་འགན་ཁུར་ཐེབས་ཅིག་ག་ཅི་ཟེར་མས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ལགས། ལགས་ལགས། ཨ་ནི་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཕོ་གིས་འབད་ཚུགས་ས་ཨམ་སྲུ་གིས་འབད་མ་ཚུགསཔ་མེད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་གྱི་ཐོག་ལས་བལྟ་རུང་ར་ཏེ་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་འདི་མ་པ་ཡོདཔ་ཨིན་པས། དེ་འབདཝ་ད་ནང་འཁོད་ནང་འཛུལ་ཏེ་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་འདི་ཨ་ཙི་ཙི་འདི་མོ་འདི་ཨ་ཙི་ཙི་མར་རྟིང་བདའ་སྟེ་ར་ལུས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ག་དེ་སྦེ་འདྲ་མཉམ་དྲང་བདེན་འདྲན་འདྲ་སྦེ་ཡར་འཐབ་ཨ་ནི་འདི་ཨམ་སྲུ་གི་རྐྱངམ་ཅིག་འགན་ཁུར་མེན་པར་ཕོ་སྐྱེས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་ག་ར་ལེགས་ཤོམ་འགྱོ་དགོ། ཕོ་མོ་འདྲ་མཉམ་དྲང་བདེན་ག་ར་ལེགས་ཤོམ་སྦེ་འགྱོ་དགོ་པ་ཅིན་དེ་ལས་ང་བཅས་ཨམ་སྲུ་དང་ཕོ་སྐྱེས་གཉིས་ཆ་ར་གིས་ཨ་ནི་འདི་ད་ང་བཅས་ཀྱི་འགན་ཁུར་ཨིན་ཟེར་ཧ་གོ་སྟེ་གིས་ཏེ་ང་བཅས་འགན་ཁུར་འདི་ལེན་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཨམ་སྲུ་གི་ཐད་ཁར་འབད་བ་ཅིན་ལགས། ད་ང་བཅས་ཨམ་སྲུ་ད་ང་བཅས་ར་གི་ད་སྤྱི་ཚོགས་ནང་སྨོ་ལགས། ཨམ་སྲུ་གི་ངོ་ཚབ་རེ་ཡོད་པ་ཅིན་ང་བཅས་ཀྱི་སྲིད་བྱུས་དང་ཁྲིམས་ག་ཅི་ར་བརྩམས་ཏེ་འབད་འབད་རུང་ཨམ་སྲུ་འདི་ཚུ་ཨ་ཙི་རང་བཞིན་གྱིས་རང་རང་ཨིན་མས་པ་ལགས། ཏེ་ག་ཅི་ར་འབད་རུང་ཨ་ཙི་ཞིབ་འཚོལ་འདི་ཚུ་ལེགས་ཤོམ་སྦེ་འབད། ཏེ་དེ་ལས་ཏེ་ང་བཅས་ཀྱིས་འདི་མངམ་ར་ནི་སོ་ཤལ་གུ་ཡང་ཨ་ཙི་ཙི་སུན་ཤུགས་བསྐྱེད་འོང་མས་པ་ལགས། སོ་ཤལ་ཨི་ཤུསི་ཟེར་འོང་མས་ལགས། ཏེ་ང་བཅས་ར་མི་སྡེ་ནང་གི་གནས་སྟངས་འདི་ཚུ་ཨ་ནི་ཚུ་ག་ར་ཨ་ཙི་ཙི་ཨམ་སྲུ་གི་གནས་སྟངས་བཟའ་ཚང་གི་གནས་སྟངས་དེ་ལས་ག་ར་ང་བཅས་ཨམ་སྲུ་གིས་ཨ་ཙི་མངམ་སྦེ་ཧ་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གུ་ཨ་ཙི་སུན་ཤུགས་མངམ་སྦེ་བསྐྱེད་འབདཝ་ལས་ཏེ་ཨ་ནི་གུ་སུན་ཤུགས་བསྐྱེདཔ་ད་ར་ད་ཕོ་མོ་འདྲ་མཉམ་དྲང་བདེན་ཨམ་སྲུའི་གནས་སྟངས་འདི་ག་དེ་སྦེ་ལེགས་ཤོམ་བཟོ་ན་ལགས། གསོ་བའི་གི་ཧོངས་ལས་ཤེས་རིག་གི་ཧོངས་ལས་འཚོ་བའི་ང་བཅས་ར་གི་འཚོ་བའི་གནས་སྟངས་ཀྱི་ཧོངས་ལས་སྨོ་ལགས། ག་དེ་སྦེ་ལེགས་ཤོམ་བཟོ་ན་འདི་ཨ་ནི་གུ་སུན་ཤུགས་བསྐྱེད་འགྱོ་འོང་ཟེར་ལགས། ཏེ་སྲིད་བྱུས་འདི་ཚུ་གིས་ཨ་ནི་ཚུ་ག་ར་བལྟཝ་ད་ལས་ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཕོ་མོ་འདྲ་མཉམ་དྲང་བདེན་གྱི་གནས་སྟངས་འདི་ལེགས་ཤོམ་བཟོ་ནི་གི་དོན་ལུ་འདི་ད་ཨ་ནཱ་ལས་རང་བཞིན་གྱིས་ར་ཐོན་འགྱོ་ནི་མས་ཟེར། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ཅི་ནཱ་ཏེ་གསུངས་མི་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཨམ་སྲུ་ཚུ་གིས་ད་སྤྲོ་བ་ལེན་ནི་གི་དོན་ལས་ལགས། ད་རིས་སྲིད་ནང་ལུ་ཏེ་ཨམ་སྲུ་ཚུ་གི་ཁ་ཐུག་ལས་མངམ་སྦེ་སྤྲོ་བ་ལེན་དགོ་པ་ཅིན་ད་དེ་ནང་ལུ་ང་བཅས་ར་གཞུང་མིན་ཏེ་ལས་ཚོགས་ཀྱི་དེ་ཚུ་གི་ཐོག་ལས་འབད་རུང་འདྲ་དེ་ཚུ་ད་ང་བཅས་ར་གི་ད་རྒྱབ་སྐྱོར་ཅིག་ག་ཅི་བཟུམ་ཅིག་དགོ་པས་ལགས། ལགས། ད་ཨ་ནི་སྦེ་མས་ལགས། ད་ང་ར་གིས་འབད་བ་ཅིན་ད་ང་བཅས་ཨམ་སྲུ་འདི་ཚུ་མངམ་སྤྲོ་བ་བསྐྱེད་ནི་གི་དོན་ལུ་ཏེ་ད་ཨམ་སྲུ་འདི་ཚུ་ཁོང་ར་གིས་ཡང་ང་བཅས་ར་གིས་ཡང་ད་ཝའི་ཨ་ནི་འདི་ང་བཅས་ཁག་ཆེ་མས་ཟེར་མི་ཅིག་ཧེ་མ་ར་ཚོར་སྣང་འདི་ང་བཅས་ར་གིས་ཨ་ནི་འབད་དགོ་པས་ཟེར་ཞུ་ནི་ལགས། ད་ང་བཅས་ཨོ་ནར་ཤིབ་ཟེར་སླབ་མས་ལགས། ཏེ་ཧེ་མ་ར་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཞིན་ན་ད་ཨ་ནི་འདི་ཝའི་ང་བཅས་ཁག་ཆེ་མས་ཟེར་གདོང་ཁར་འཐོན་ཏེ་ནི་ཁག་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ང་བཅས་ར་གཞུང་དང་གཞུང་མིན་ལས་ཚོགས་འདི་ཚུ་གིས་འབད་བ་ཅིན་ལགས། ཏེ་ད་ང་བཅས་ཀྱིས་ཨ་ནི་ཨ་ཝེར་ནེསི་ལགས། ང་བཅས་ཀྱིས་གོ་བ་བརྡ་སྤྲོད་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་གོ་བ་བརྡ་སྤྲོད་ཟེརཝ་ད་ལུ་ད་གོ་བ་བརྡ་སྤྲོད་འདི་ད་ཨམ་སྲུ་རྐྱངམ་ཅིག་ལུ་མེན་པར་ག་ར་ལུ་ལགས། ཕོ་སྐྱེས་ཆ་ཁྱབ་ལུ་ཡང་གོ་བ་བརྡ་སྤྲོད་འབད་དགོ་པས། དེ་ལས་ང་བཅས་ར་གི་ཚོགས་རྒྱན་བཙུགས་མི་མི་སེར་ཆ་ཁྱབ་ལུ་ཡང་འབད་དགོ་པས། དེ་ལས་ཨམ་སྲུ་དང་འདོད་ཡོད་མི་ཨམ་སྲུ་ལྕོགས་གྲུབ་ཡོད་མི་གི་ཨམ་སྲུ་ཚུ་ལུ་འབད་དགོ་པས་ལགས། ཏེ་ང་བཅས་ཀྱི་ད་རྒྱལ་ཁབ་གཅིག་གི་མི་སེར་ག་ར་གིས་ཧ་གོ་བ་ཅིན་ཏེ་གཅིག་ཁར་ཨ་ནི་གཅིག་མཐུན་སྦེ་མནོ་བསམ་བཏང་སྦེ་འབད་བ་ཅིན་དེ་ལས་ང་བཅས་ཀྱི་ཨ་ནི་འདི་ལེགས་ཤོམ་འགྱོ་ནི་གི་ཨ་ནི་གོ་སྐབས་འདུག་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་མེན་པར་གཅིག་འདི་ད་ ང་བཅས་ཀྱི་ནེཊ་ཝར་ཀིང་ཟེར་སླབ་མས་སྨོ་ལགས། མཐུན་འབྲེལ་འདི་ཚུ་མས་ལགས། ཨ་ནི་ཚུ་ག་དེ་དྲག་དྲག་ལགས། ང་བཅས་རུང་ཉམས་མྱོང་ཡོད་མི་གི་ཨམ་སྲུ་འདི་ཚུ་འདུག། ཏེ་ཉམས་མྱོང་མེད་མི་གི་དེ་འབདཝ་ད་ལུ་དང་འདོད་ཡོད་མི་འདི་ཚུ་འདུག་ལགས། ཨ་ནི་ཚུ་གཅིག་ཁར་ག་དེ་དྲག་དྲག་ང་བཅས་ཀྱིས་ཕྱད་ཅིག་ཕྱད་ཞིནམ་ཏེ་ཨ་ནི་ག་དེ་སྦེ་ཁོང་གཅིག་གཅིག་གཅིག་ལུ་རང་རང་སོ་གི་ཉམས་མྱོང་རེ་ཨ་ནི་སླབ་སྨོ་ལགས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཨ་ནི་ཚུ་ག་ར་འབད་བ་ཅིན་ལེགས་ཤོམ་འོང་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་གི་ཐད་ཁར་ཡོདཔ་ད་ཏེ་ང་བཅས་ར་གི་ད་སི་ཨེསི་ཨོ་འདི་ཚུ་གིས་ལགས་གཞུང་དང་མིན་གཞུང་མིན་ལས་ཚོགས་འདི་ཚུ་གིས་གནམ་མེད་ས་མེད་ཨ་ནཱ་ལུ་ལཱ་འབད་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་འདི་རྐྱངམ་ཅིག་མེན་པར་ད་ང་བཅས་ར་གི་ད་མེན་ཊོར་ཤིཔ་པོ་རོ་གརམ་ཟེར་སླབ་མས་ལགས། ཏེ་ཨ་ནི་འདི་ད་ང་བཅས་ཀྱི་ད་སློབ་སྟོན་བཟུམ་སྦེ་མེན་སྨོ་ལགས། ཏེ་ང་བཅས་ར་གི་ལྕོགས་གྲུབ་ཡོད་མི་གི་ཉམས་མྱོང་ཡོད་མི་ཅིག་གིས་ད་རུང་མར་ལས་དང་འདོད་ཡོད་མི་ཅིག་ལུ་ཏེ་ཨ་ཙི་ཙི་ག་དེ་དྲག་དྲག་ཆ་རོགས་འབད་ཞིནམ་མེན་ཊོར་འབད་ནི་བཟུམ་འབད་བ་ཅིན་ཏེ་ཨ་ནི་ཡང་རུང་ང་བཅས་ར་གི་གཞུང་མིན་ལས་ཚོགས་འདི་ཚུ་གིས་འབད་དེ་ཁོང་འདྲ་འོང་ལགས། ཨ་ཙི་ཙི་ཏེ་ཨ་ནི་ཁོང་གིས་འབད་ཞིནམ་ཏེ་ག་དེ་དྲག་དྲག་འབད་ནི་གི་དེ་ལས་སློབ་གྲྭ་ནང་ལས་ཕར་འབད་བ་ཅིན་ད་ཆུང་ཀུ་སྒང་ལས་ར་ཨ་ལུ་ཚུ་ལུ་ཨ་ནི་ང་བཅས་ར་གི་ཀ་རི་ཀུ་ལམ་གྱི་སློབ་གྲྭ་གི་རྩ་གཞུང་འདི་ཚུ་གི་ནང་ན་ལས་ཕར་ཏེ་ག་དེ་དྲག་དྲག་ལགས། ཧེ་མ་འབད་བ་ཅིན་ཌི་མོ་ཀི་རེ་སི་ཀ་ལབ་ཟེར་སྡོད་ནུག་སྨོ་ལགས། ཏེ་བར་ན་ལས་ཨ་ནི་མེདཔ་སྦེ་ཡར་སོ་ནུག། ཏེ་ཨ་ནི་ཚུ་ཡང་ད་ཨ་ནི་ཚུ་ནང་ཡོད་འབད་བ་ཅིན་ཏེ་ང་བཅས་ཨ་ལུ་ཚུ་ཆུང་ཀུ་སྒང་ལས་ར་ཨ་ནི་ཚུ་ནང་བཅའ་མར་གཏོགས་འབད་བ་ཅིན་དེ་ལས་ཁོང་ཨ་ཙི་ཙི་དང་འདོད་བསྐྱེད་ནི་གི་ཨ་ཙི་ཙི་སྤྲོ་བ་བསྐྱེད་ནི་གི་ཨ་ནི་གོ་སྐབས་གནམ་མེད་ས་མེད་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལས་མི་གཞུང་མིན་ལས་ཚོགས་འདི་ཚུ་གིས་ཡང་ཨ་ནཱ་ལུ་ལཱ་འབད་ནི་གི་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ད་ད་རིས་ནཱ་ཏེ་སྤྱི་ཚོགས་ཀྱི་འཐུས་མི་སྦེ་དེ་ལས་འདི་ནང་དོན་ནི་ལས་ད་ང་བཅས་ར་རྒྱལ་ཡོངས་ཚོགས་འདུ་གི་འཐུས་མི་བཟུམ་ཅིག་སྦེ་ཏེ་འཐུས་མི་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་འབད་བ་ཅིན་ད་ཨམ་སྲུ་འཐུས་མི་གཉིས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གསུང་གྲོས་ག་ཅི་གནང་སྟེ་གི་སྦེ་དེ་སྦེ་ཞུ་རུང་ད་རིས་ཏེ་ང་བཅས་ར་སྤྱི་ཚོགས་ཀྱི་ནང་ལུ་གསུང་གྲོས་གནང་བའི་གི་སྐབས་ལུ་ཏེ་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་གནང་བའི་གི་སྐབས་ལུ་ཏེ་ག་དེ་སྦེ་ཅིག་འབད་ཚུགས་ག་ཟེར་མི་མནོ་བསམ་ཅིག་བཏང་དོ་ག་ལགས། འདི་ཚུ་ག་དེ་སྦེ་བཏང་དོ་ཟེར་ཞུ་ནི་ལགས། ཏེ་ད་ང་ར་ད་ལྟོ་འདི་ཡང་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་འདི་ང་ར་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་གཉིས་བཙག་འཐུ་གྲུབ་མི་ནང་ལས་རུང་ཅིག་ཡང་ལྷན་རྒྱས་ཀྱི་འོང་ལགས། ད་གོ་གནས་བཞེས་པའི་བྱོན་ཚེ་ད་ནི་འབདཝ་ད་ང་ར་རྐྱངམ་ཅིག་ར་ཨིན་མས། ཏེ་ང་བཅས་ར་ཚོགས་སྡེ་ནང་འབད་རུང་ར་འཐུས་མི་གཅིག་ར་ཨིན་ལགས། ཏེ་ང་བཅས་ར་གསུམ་མས། ང་བཅས་ར་གསུམ་ནང་ན་ཡང་ཁ་སླབ་དོ་ཟེར་ཞུ་ནི་ལགས། ཏེ་ད་ཆ་མི་རྗེ་གཅིག་ཁར་ཡང་མཇལ་ཡི། དེ་ལས་ང་བཅས་ར་གི་ཚོགས་སྡེ་གི་འཐུས་མི་གཅིག་ཁར་ཡང་ཕྱད་ཞིནམ་དེ་ལས་ང་བཅས་གྲོས་བསྟུན་ཡང་འབད་ཡི་ཟེར་ཞུ་ནི། ད་ང་བཅས་གུ་འགན་ཁུར་ཕོག་ཅི་བཟུམ་མས་སྦེ་ཚོར་ཡི་ལགས། ང་བཅས་ཀྱིས་ད་ནཱ་ལས་ཤུལ་ལས་ག་དེ་སྦེ་ཡར་དྲག་བཏང་ཚུགས་ག་ཟེར་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་གིས་ད་ལྟོ་ང་བཅས་ཨ་ནི་སྐོར་ལས་ལོ་རྒྱུས་སླབ་མི་ག་ར་ཨིན་ཟེར་ཞུ་ནི། ད་ཨ་ནི་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ར་སྤྱི་ཚོགས་ཀྱི་ནང་ལུ་ད་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ད་ལྟོ་མ་པ་འཆར་གཞི་འདི་ཚུ་བརྩམ་མི་ག་ར་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ད་ཕོ་མོ་འདྲ་མཉམ་གྱི་ཐད་ལུ་འབད་རུང་ད་ཨམ་སྲུ་ཚུ་གིས་འདི་ནང་ལུ་ཏེ་ད་ལྟོ་ཚུན་ཚོད་འབད་མ་ཚུགས་མི་གི་ཏེ་ལཱ་འདི་ཚུ་འདི་མ་པ་ལས་མེད་ལགས། ཨིན་རུང་གནས་སྟངས་ཅིག་གུ་ཐུག་སྟེ་གིས་སྦེ་འདི་དང་ཕུ་གི་ད་བཅོས་བཟུམ་ཅིག་གུ་འདི་ནང་ལུ་ཐུག་སྟེ་གིས་སྦེ་ང་བཅས་ཀྱིས་མནོ་བསམ་བཏང་མི་མས་ལགས། སྤྱིར་བཏང་འབད་མ་ཚུགསཔ་འདི་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱི་ཚོགས་ནང་ལས་ཕར་གསུང་གྲོས་གནང་བའི་གི་སྐབས་ལུ་ཨམ་སྲུ་འདི་ཚུ་གི་ཐོབ་དབང་འབད་རུང་ད་འདི་ནང་ལུ་གསུང་གྲོས་ག་ཅི་ག་ཅི་བཟུམ་ཅིག་གནང་ནི་གི་ནཱ་བུ་གིས་ད་འདི་ནང་ལུ་གསུང་གྲོས་རེ་ག་དེ་སྦེ་རེ་གནང་དོ་ག་ཟེར་མི་ཅིག་ལགས། ལགས་སོ་ལགས། མ་པ་ད་ལྟོ་འདི་ང་བཅས་ཨ་ནི་གུ་གནམ་མེད་ས་མེད་ཅིག་གྲོས་བསྟུན་འདི་ད་ལྟོ་འབད་དགོ་མི་ཟེར་ཞུ་ནི་ལགས། ཏེ་ང་བཅས་ར་འདི་འབདཝ་ད་ང་བཅས་ར་གིས་ལཱ་འབད་དགོ་མི་འདི་ཚུ་འབད་ཡི་ལགས། ད་ལྟོ་ད་འབད་ཚུགས་མི་གི་ས་གོ་ག་ཅི་ག་ཅི་བཟུམ་ཅིག་འདུག་ག། ཨ་ནི་ཚུ་གི་ཨ་ཙི་རེ་གསུང་གནང་པ་ཅིན་ལགས། ཞུ་དོ་བཟུམ་མས་ལགས། ད་ང་བཅས་ཀྱི་ཁྲིམས་ནང་ལས་འབད་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་འབད་རུང་ར་འདྲ། ད་ང་བཅས་ར་གི་བཙག་འཐུ་གི་ཨ་ནི་འདི་ཚུ་མས་ལགས། སྒྲིག་གཞི་འདི་ཚུ་འབད་རུང་ར་འདྲ། དེ་ལས་ང་བཅས་ར་གི་ལཱ་གཡོག་གི་ཁྲིམས་སྨོ་ལགས། ཨ་ནི་ཚུ་ག་ཅི་ར་འབད་རུང་ར་འདྲ་མཉམ་དྲང་བདེན་འདི་གསལ་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨམ་སྲུ་ལུ་ཡང་དབྱེ་བ་ག་ནི་ཡང་མེད་པའི་གོ་སྐབས་གནང་དགོ་པས་ར། ཏེ་ད་ཁྲིམས་ཀྱི་ཧོངས་ལས་འདི་ག་ར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཏེ་ད་ང་བཅས་ར་གིས་ལག་ལེན་འཐབ་ད་གི་ལགས། ལག་ལེན་འཐབ་ད་ལུ་ཅིག་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ཨམ་སྲུ་འདི་ཚུ་ཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་སྨོ་སྔར་སྲོལ་གྱི་ལུགས་སྲོལ་འདི་ཚུ་མས། ཏེ་ཅིག་འདི་ང་བཅས་ར་གི་བློ་སྟོབས་འདི་མིན་འདུག། ད་ཨ་ནི་འདི་ཚུ་ང་བཅས་ག་དེ་དྲག་དྲག་ཡར་འབག་ནི་གི་དེ་ལས་ང་བཅས་ར་གི་ཨ་ནི་དང་འདོད་ཡོད་མི་ཚུ་ལུ་སྦྱོང་བརྡར་བྱིན་ནི་གི། ཏེ་ཧེ་མ་ལས་ར་ང་བཅས་ཀྱི་ཨམ་སྲུ་ད་བཅའ་མར་གཏོགས་མི་ཧེ་མ་གི་བཅའ་མར་གཏོགས་མི་ད་ལྟོ་བཙག་འཐུ་མ་གྲུབ་མི་ལེ་ཤ་ཡོད་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་བདག་འཛིན་འབད་ཞིན་ན་ཤུལ་མ་གི་དོན་ལུ་ག་དེ་སྦེ་ད་ཧེང་སྐལ་ལྕོགས་གྲུབ་འདི་ཡར་ཨ་ནི་ཡར་སེང་བཏངམ་ད་ད་ཨ་ནི་ཚུ་ག་ར་ང་བཅས་ཀྱིས་འབད་ནི་ཁག་ཆེ་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་སྲིད་དོན་ནང་ཟེར་མི་ང་བཅས་ར་གི་གཞུང་གཡོག་ནང་ཟེར་སྨོ་ལགས། སྒེར་གྱི་གཡོག་ནང་ཟེར་མི་ཏེ་ཨམ་སྲུ་ཕོ་མོ་འདྲ་མཉམ་དྲང་བདེན་འདི་ཡར་ད་བཏང་དགོ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་གོ་གནས་ཡར་ཡར་ཡར་འགྱོ་བ་ལས་ང་བཅས་ཨམ་སྲུ་འདི་ཉུང་སུ་ཉུང་སུ་ཉུང་སུ་འགྱོཝ་མས། ཨ་ནི་གནས་སྟངས་འདི་ག་ཅི་སྦེ་ཨིན་ན་འདི་དང་པ་ར་ཨ་ནི་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་བཟའ་ཚང་ཅིག་འགོ་བཙུགས་ཞིན་ན་ཨམ་སྲུ་འདི་ཚུ་ཨ་ལུ་སྐྱེས་འབད་ཞིན་ན་ད་ཨ་ལུ་གི་འགན་ཁུར་ཅིག་དང་ཏེ་ཡིག་ཚང་གི་འགན་ཁུར་ཅིག་འབདཝ་ད་ལུ་ཏེ་གནས་སྟངས་འདི་ཨ་ཙི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་ང་བཅས་ཡིག་ཚང་ནང་ལས་ཕར་ཨ་ལུ་ཆུང་ཀུ་འབག་སྦེ་ ཨ་ལུ་ཨོམ་བྱིན་མི་གང་སྟབས་ར་མི་བདེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་ད་ཨ་ལུ་གི་ད་གཅེས་སྐྱོང་གི་ཨ་ནི་ལྟེ་བ་ཟེར་མེན་མས་ལགས། ད་མ་པ་ཀྲེཤ་ཟེར་སླབ་མས་པ་ལགས། ལགས། ཨ་ནི་ཀྲེཤ་སར་བི་སེས་ཚུ་ག་དེ་སྦེ་བྱིན་ཚུགས་ག་ལགས། ཡིག་ཚང་ནང་ལས་ཕར་བཟུམ་བྱིན་ཚུགས་པ་ཅིན་ད་ང་བཅས་ཨམ་སྲུ་འདི་ཚུ་ཡང་ཕོ་སྐྱེས་དང་འདྲན་འདྲ་སྦེ་ང་བཅས་ཀྱིས་ཡར་ད་འགྱོ་ཚུགས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་ཨ་ནི་ལཱ་འབད་ནི་གི་ད་བ་ཟ་དགུ་ལས་ལྔ་ཚུན་ཚོད་འབད་བ་ཅིན་ཏེ་ལ་ལུ་ཅིག་རུང་སྒེར་ནང་ལཱ་འབད་མི་ཚུ་འདི་རུང་ནུབ་མོ་ནུབ་མོ་ཡང་འབད་དགོ་པས་སྨོ་ལགས། ལགས། ཨ་ནི་ཚུ་འདི་ལུ་ཨམ་སྲུ་གི་དོན་ལུ་ཨ་ཙི་ཙི་ག་དེ་སྦེ་ད་ཨ་ལུ་ཆུང་ཀུ་སྦེ་ཡོདཔ་ཚུན་ཚོད་ལུ་ཨམ་ཅིག་གི་དོན་ནང་ལུ་ད་ཨ་ཙི་ཙི་ག་དེ་སྦེ་ད་ཡང་ཅིན་གྷན་ཊ་གཅིག་དང་ཕྱེད་དང་གཅིག་སང་ལཱ་འབད་བ་ཅིན་དེ་ལས་ཨ་ལུ་ལུ་གྷན་ཊ་ཕྱེད་ཀ་སྨོ་གྷན་ཊ་གཅིག་དང་གཅིག་བྱིན་ནི་གི་ཡང་ཅིན་ཁྱིམ་ནང་ལས་སྦེ་ལཱ་འབད་བཏུབ་པས། ད་ཨ་ནི་བཟུམ་སྦེ་ག་དེ་སྦེ་གནས་སྟངས་ང་བཅས་ཀྱིས་བཟོ་ཚུགས་ག་ཏེ་ང་བཅས་ར་གི་སྒྲིག་གཞི་དང་ལམ་ལུགས་འདི་ཚུ་ནང་ཨ་ནི་ཨ་ཙི་ཙི་བལྟ་དགོཔ་ཁག་ཆེ་ཟེར་ཞུ་ནི། ལགས། དེ་ཅིག་རྐྱངམ་ཅིག་མེན་པར་ད་ཕོ་སྐྱེས་འདི་ཚུ་འབད་བ་ཅིན་ད་ང་བཅས་ཕོ་མོ་འདྲ་མཉམ་དྲང་བདེན་ཟེར་བ་ལས་ད་མངམ་ར་ང་བཅས་ཨམ་སྲུ་གུ་སྦེ་ར་འགྱོཝ་མས་པ་ལགས། ལགས། ཏེ་ཕོ་སྐྱེས་གུ་ཡང་ཨིན་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ཨམ་སྲུ་གི་གནས་སྟངས་འདི་ཡར་དྲག་གཏང་དགོ་པ་ཅིན་ང་བཅས་ཕོ་སྐྱེས་ཡང་བལྟ་དགོཔ་ཁག་ཆེ་ཟེར་ལགས། ལགས། ཏེ་ད་ང་བཅས་ར་གི་ད་ལྟོ་པ་ཊར་ནལ་ལིབ་ཟེར་སླབ་མས་ལགས། ལགས། ད་ཨ་ལུ་སྐྱེས་སྦེ་ཆུ་ཊི་ཐོབ་ད་ལུ་ཏེ་ཨམ་སྲུ་འདི་ལུ་ད་འབྲུག་སེང་ད་ནུག། ཏེ་ད་ཕོ་སྐྱེས་འདི་ད་ལྟོ་ཨ་ནེམ་ཅིག་མིན་འདུག་ཟེར། ཏེ་ཕོ་སྐྱེས་ལུ་ཨ་ཙི་མངམ་སྦེ་བྱིན་ད་པ་ཅིན་དེ་ལས་ཨམ་སྲུ་འདི་ལུ་ཨ་ནི་ཁེ་ཕན་འདི་ཨ་ནཱ་ལས་འོང་ནི་མས་ཟེར་ལགས། ཏེ་ང་བཅས་ར་བཟའ་ཚང་གཅིག་སྦེ་འགྱོ་ཚུགས་ནི་མས། ཏེ་དེ་ཅིག་འདི་ང་བཅས་ར་ཡིག་ཚང་ནང་ལུ་སྨོ་ལགས་ལཱ་འབདཝ་ད་ལུ་ཨ་ཙི་ཙི་ངན་སོང་མེད་པའི་གི་ཏེ་ཨམ་སྲུ་ཚུ་ལུ་ཨ་ནི་ངན་སོང་མེད་པའི་གི་སེཕ་ཝར་ཀིང་ཨེན་ཝའི་རོན་མེནཊ་ཟེར་སླབ་མས་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་བཟོ་ཚུགས་པ་ཅིན་དེ་ལས་ང་བཅས་ར་གི་ཨམ་སྲུ་གི་གནས་སྟངས་འདི་ཨ་ཙི་ཙི་ལེགས་ཤོམ་འགྱོ་འོང་ཟེར་མནོཝ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ས་གནས་གཞུང་གི་ནང་ལས་ཕར་འབད་དེ་འབད་ཟེར་རུང་ད་དེ་ནང་ལུ་ང་བཅས་ར་ཏེ་བཅའ་མར་གཏོགས་མི་འདི་དེ་ནང་ལུ་ཏེ་ག་ཅི་གི་ཐད་ལས་འབད་རུང་ཏེ་ཉུང་སུ་ཅིག་སྦེ་ར་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་བུ་གི་ཁ་ཐུག་ལས་ད་ཏེ་ང་བཅས་ར་མི་སྡེ་ནང་ལས་ཕར་ད་ཨམ་སྲུ་གི་ད་ངོ་ཚབ་ཚུ་ཡང་ཏེ་འདི་ཡང་དེ་ནང་ལུ་ཡར་ཕར་འགྱོ་དགོ་པ་ཅིན་ད་ག་ཅི་ག་ཅི་འབད་དགོཔ་འདུག་ག། ང་བཅས་ར་སྤྱིར་བཏང་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཏེ་ས་གནས་གཞུང་གི་ཁ་ཐུག་ལས་འབད་རུང་ཏེ་ག་ཅི་གི་ཐད་ལས་འབད་དེ་འབད་ཟེར་རུང་མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ཏེ་འདི་ཚུ་ཡར་རྒྱས་ཁོང་གི་ནང་ལུ་ད་མནོ་བསམ་བཏང་ཐངས་ར་ཁོ་ར་རང་གིས་རང་བསྒྱུར་བཅོས་འབད་དགོཔ་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་གི་སྐོར་ལས་གསུང་གནང་པ་ཅིན་ལགས། ལགས་ལགས། ཏེ་ད་ས་གནས་གཞུང་ད་ད་ལྟོ་ཚུན་ཚོད་འབདཝ་ད་ལུ་བཙག་འཐུ་ཚར་གསུམ་འབད་ཚར་ནུག་ལགས། ཏེ་བཙག་འཐུ་ཚར་གསུམ་འབདཝ་ད་ལུ་མ་པ་འགོ་དང་པ་2011ལས་འགོ་བཙུགས་ཏེ་ད་ལྟོ་གནས་སྟངས་ཨ་ཙི་ཙི་འདྲ་འདྲ་སྦེ་ཡོད་ཅི་མས་ལགས། ཏེ་ཧེ་མ་ཨམ་སྲུ་113བཙག་འཐུ་གྲུབ་ནུག་ལགས། དེ་ལས་ད་ལྟོ་འབད་བ་ཅིན་188མས་ལགས། ཏེ་ཨ་ནི་འབདཝ་ད་ལུ་ད་རྒཔོ་ཡང་ཧེ་མ་འདི་གཅིག་ར་མས། ཏེ་ད་འདི་ང་བཅས་རྒཔོ་བདུན་དེ་ཅིག་འདུག་ལགས། དེ་འབདཝ་ད་ཁྲོམ་དཔོན་འདི་ཕུད་རྡོག་ཅིག་མ་ཐོབ་པས་ཟེར་ཞུ་ནི་ལགས། ད་ཚུན་ཚོད། ཏེ་ཨ་ནི་འབདཝ་ད་ད་ང་ར་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་ད་ང་ར་གི་ཧོངས་ལས་གཅིག་དེ་ལས་ང་བཅས་ར་གི་གཞུང་མིན་ལས་ཚོགས་སྡེ་ཚུ་གི་ཧོངས་ལས་གཉིས་སྦེ་སྨོ་ལགས། ཏེ་ད་ཅི་ནཱ་ཞུ་ཡི། ད་ལྟོ་ང་བཅས་འཐུས་མི་ང་བཅས་ར་སྤྱི་ཚོགས་ཀྱི་ང་བཅས་ཨམ་སྲུ་གསུམ་དེ་ང་བཅས་ར་ད་ལྟོ་ཨ་ནི་གྲོས་བསྟུན་འབད་བའི་ག་ར་ཡོད་ཟེར་ལགས། ད་ང་བཅས་ར་གི་ཧོངས་ལས་ག་དེ་དྲག་དྲག་ད་ཨམ་སྲུ་བཅའ་མར་གཏོགས་མི་ཨམ་སྲུ་ཡང་སྤྱི་ཚོགས་ཀྱི་ངོ་ཚབ་སྦེ་ཨམ་སྲུ་གི་ངོ་ཚབ་སྦེ་དགོ་མི་འདི་ག་ཅི་ག་ཅི་ག་དེ་ཅིག་ཁག་ཆེ་ཨིན་ན་འདི་ཨ་ནི་གོ་བ་ད་ཏེ་ག་དེ་དྲག་དྲག་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་ང་ར་གི་ཧོངས་ལས་ར་འབད་རུང་ཨ་ནི་འདི་རྩ་འགེངས་ནི། དེ་ལས་ཨམ་སྲུ་ད་ཨ་ནི་ར་ཨིན་ན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ད་ད་རིས་ང་བཅས་ར་ཏེ་སྤྱི་ཚོགས་ནང་ལུ་འཐུས་མི་སྦེ་དེ་ནང་ལུ་ཏེ་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རིས་ནཱ་ཡོད་མི་འདི་ཚུ་གི་ཁ་ཐུག་ལས་འཐུས་མི་ཚུ་གི་ཁ་ཐུག་ལས་འགན་ཁུར་ཁག་ཆེ་ཤོས་ཅིག་ག་ཅི་འབག་ནི་འབག་དགོཔ་བཟུམ་ཅིག་ཚོརཝ་མས་ལགས། ཨ་ནི་ང་ཞུ་དོ་བཟུམ་སྦེ་ལགས། གཅིག་འདི་ང་བཅས་ཀྱིས་ད་ཨ་ནི་དཔེ་བཟངམ་སྟོན་ནི་ཅིག་ཁག་ཆེ་ལགས། ད་ང་བཅས་ཀྱིས་འབད་ཚུགས་ཟེར་ལགས། ང་བཅས་ཀྱིས་འབད་ཚུགས། ང་བཅས་ཀྱིས་འབད་ཚུགས་དོ་བཟུམ་སྦེ་ང་བཅས་ཨམ་སྲུ་གཞན་མི་གིས་འབད་ཚུགས་ཟེར་ང་བཅས་ཨ་ཙི་ཙི་ཐེབས་སྦེ་རྩ་འགེངས་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དཔེ་བཟངམ་འདི་ང་བཅས་ཀྱིས་སྟོན་དགོ་པས་ལགས། ག་ཅི་སྨོ་ཟེར་ན་མི་སེར་ལུ་བློ་སྟོབས་འདི་ང་བཅས་ཀྱིས་སྤྲོད་དགོ་པས་ལགས། དེ་ལས་ཏེ་རོལ་མོ་ཌེལ་བཟུམ་མས། ཏེ་ཨ་ལུ་འདི་ཚུ་ད་ལྟོ་ཆུང་ཀུ་འདི་ཚུ་འདུག། བུམོ་འདི་ཚུ་འདུག་ལགས། ད་ཨ་ནི་འདི་ཚུ་ཡང་ད་ང་བཅས་བལྟཝ་ད་ལུ་ཝའེ་ང་བཅས་ཡང་ཁོང་བཟུམ་སྦེ་འབད་ནི་མས་ཟེར་མི་གི་དང་འདོད་ཅིག་བསྐྱེད་ཚུགསཔ་སྦེ་ཨ་ནི་འབད་ཚུགས་ནི་འདི་ཅིག་ང་བཅས་ཀྱི་འགན་ཁུར་ཨིན་མས་ཟེར་ཞུ་ནི་ལགས། ད་ཨ་ནི་རྐྱངམ་ཅིག་མེན་པར་ད་ང་བཅས་ར་གི་ད་འགྱོ་ནི་འདི་ག་དེ་སྦེ་འགྱོ་བཏུབ་ག་མ་ཤེས་ལགས། ཏེ་ད་ང་བཅས་ར་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་དང་འདོད་བསྐྱེད་ནི་འདི་དེ་ལས་ཨ་ཝེར་ནེསི་འདི་ལགས། ཨ་ནི་འདི་ཁག་ཆེ་བས་ལགས། ད་ད་ལྟོ་ཚུན་ཚོད་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ད་འདི་ནང་ལུ་ཞི་གཡོགཔ་ནང་ལས་ཕར་ཕྱག་ལཱ་མཛད་སྦེ་བཞུགས་ནུག། ད་རེས་སྤྱི་ཚོགས་ཀྱི་འཐུས་མི་སྦེ་འདི་ནང་ལུ་ཏེ་བཙག་འཐུ་གྲུབ་སྦེ་ཏེ་ཕྱག་ལཱ་མཛད་དགོཔ་འབདཝ་ད་ལུ་ཁྱད་པར་ཅིག་ག་ཅི་གཟིགསཔ་མས་ལགས། མ་པ་ཁྱད་པར་འདི་ངོ་མ་ར་ང་བཅས་མི་སེར་གཅིག་ཁར་འབྲེལ་བ་འཐབ་ནི་འདི་མས་ལགས། ད་ང་བཅས་ར་གི་ཡིག་ཚང་ནང་འབད་བ་ལས་ང་བཅས་ཡིག་ཚང་གི་ལཱ་འདི་ར་སྨོ་ལགས། ཏེ་གཅིག་འདི་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ར་གི་སྲིད་བྱུས་དང་ཁྲིམས་འདི་ཚུ་ཨ་ཙི་རེ་བསྒྱུར་བཅོས་འབད་དགོ་པ་ཅིན་ད་ལྟོ་ང་བཅས་ཀྱིས་ཨ་ནི་ས་གོ་འདི་ནང་ང་བཅས་ཀྱིས་འབད་ཚུགས་ནི་མས་ལགས། ད་ང་བཅས་ཀྱིས་ཁེ་ཕན་ཅིག་སྦོམ་སྦེ་ར་འབག་འོང་བ་ཅིན་ཨ་ནི་འདི་འབད་ཚུགས་ནི་མས་ཟེར་ཞུ་ནི། ཏེ་མ་པ་དོན་དག་ཅིག་འདི་ང་ཨ་ནི་བཅའ་མར་གཏོགས་མི་དོན་དག་ཅིག་ཨ་ནི་ཨིན་ལགས། ད་ང་བཅས་ཀྱིས་ད་ཨ་ཙི་ཙི་ཨིང་སྐད་ནང་འབད་བ་ཅིན་མེག་ཨ་ཌིཕ་རེནསི་ལགས། ད་ཨ་ནི་འདི་ང་བཅས་ཀྱིས་ད་ལྟོ་གི་ནང་ན་ལུ་འབད་ཚུགས་ནི་མས་ཟེར་ལགས། ད་ལཱ་ བེའུ་གི་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ཧ་ལམ་ཅོག་ར་འཐདཔ་སྦེ་ཟེར་ཞུ་ནི་ཨིན། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རིས་འདི་ནང་ལུ་ཏེ་ནཱ་གི་ཁ་ཐུག་ལས་སྦེ་ཏེ་ང་བཅས་ར་སྤྱིར་བཏང་ཨམ་སྲུ་ཚུ་འདི་ནང་ལུ་སྲིད་ཀྱི་ནང་ལུ་བཅའ་མར་གཏོགས་ནི་གི་འབད་རུང་འདྲ། ད་དཔྱེ་བཟུམ་ཅིག་འབད་བ་ཅིན་ས་སྟོང་གསལ་བསྒྲགས་ཅིག་འཐོན་ནི་གི་འབད་དེ་འབད་ཟེར་རུང་ད་འདི་ནང་ལུ་འབད་བའི་སྒང་ལུ་ང་བཅས་ར་ཨམ་སྲུ་དང་ཕོ་སྐྱེས་ཟེར་ས་སྟོང་གསལ་བསྒྲགས་འབད་ནི་རྩ་ལས་ར་མེད་ལགས། ཏེ་ས་སྟོང་གསལ་བསྒྲགས་ཟེར་བའི་སྒང་ལས་གོ་སྐབས་འདི་ག་ར་ལུ་ཏེ་འདྲ་མཉམ་སྦེ་ར་ཐོབ་ཨིན། ད་ཨ་ནི་འབདཝ་ད་ཨ་ནི་བཟུམ་མའི་གི་གོ་སྐབས་ནང་ལུ་འབད་དེ་འབད་ཟེར་རུང་འདྲ་ནཱ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་ཨམ་སྲུ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་སྡོད་ནི་མེན་པར་འབད་ཞིནམ་ལས་ད་འདི་ནང་ལུ་ཏེ་རང་གིས་འབད་ཚུགས་ཚུགས་མནོ་བསམ་བཏང་སྟེ་གི་སྦེ་འགྲན་བསྡུར་གྱི་ག་ཅི་གི་ཐད་ལས་འབད་རུང་འབད་དགོ་ཟེར་བའི་གི་ད་འདི་ནང་ལུ་བསླབ་བྱ་ཅིག་འབད་རུང་འདྲ་ཞུ་ཅིག་གོ་སྐབས་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་ཨམ་སྲུ་འདི་ཚུ་ག་ར་ལྕོགས་གྲུབ་མེདཔ་མེན་ཟེར་ཞུ་ནི་ལགས། ང་བཅས་ཨམ་སྲུ་སྒྲིང་སྒྲིང་ལྕོགས་གྲུབ་ཡོདཔ་ཤེས་ཡོན་ཡོདཔ་ཉམས་མྱོང་ཡོདཔ་ལེ་ཤ་ཡོད་ལགས། དེ་འབདཝ་ད་ང་བཅས་འདི་ཚུ་གི་བློ་སྟོབས་ཨ་ཙི་ཅིག་མིན་ནུག་ཟེར་ཞུ་ནི། ཏེ་ཧེ་མ་ང་ར་ཡང་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་བློ་སྟོབས་འདི་ང་བཅས་ར་བསྐྱེད་དགོ་པས། ཏེ་ང་བཅས་ཀྱིས་ཡང་ངོ་ཚབ་འདི་མངམ་སྦེ་དགོ་ཟེར་ང་བཅས་ར་གིས་ར་ཧ་གོ་ཞིནམ་ད་ང་བཅས་ར་གདོང་ཁར་ཐོན་ནི་འདི་ཁག་ཆེ་ཟེར། ཏེ་གཞུང་གི་སྲིད་བྱུས་དང་ཨ་ནི་ག་ཅི་ར་བཟོ་སྟེ་ར་འབད་རུང་ར་ད་ང་བཅས་ར་གིས་ཨིན་མས་ཟེར་ད་ང་བཅས་ར་གིས་འབད་དགོ་ཟེར་ང་བཅས་ཀྱིས་གདོང་ཁར་མ་ཐོན་པ་ཅིན་དེ་ལས་གནས་སྟངས་འདི་ག་བཟུམ་ར་བཟོ་སྟེ་ར་འབད་རུང་ང་བཅས་ཀྱི་ངོ་ཚབ་འདི་ཡར་ད་འདི་འགྱོ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འབད་ཚུགསཔ་ཟེར་མི་འདི་ང་བཅས་ར་གིས་ར་ཧ་གོ་ཞིནམ་ལས་ཏེ་ང་བཅས་གདོང་ཁར་ཐོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་གདོང་ཁར་ཐོནམ་ད་ལུ་ཨམ་སྲུ་རྐྱངམ་གཅིག་གི་དོན་ལུ་མེན་པར་ང་བཅས་རྒྱལ་ཁབ་ཀྱི་དོན་ལུ་ཨིན་ཟེར། ལུ་ཕྱི་ཁ་ལས་ད་ལྟ་སྟེ་ར་འབད་རུང་ར་འཐུས་མི་གནམ་མེད་ས་མེད་ཅིག་ཉུངམ་ག་ལས་ལས་མཇལ་ཡང་མི་མཇལ་སྨོ་ལགས། ཏེ་ང་བཅས་ནང་འཁོད་ནང་ར་འབད་རུང་ར་ཏེ་ང་བཅས་ཀྱི་ལམ་ལུགས་སྲིད་བྱུས་ག་ཅི་ར་བཟོ་སྟེ་ར་འབད་རུང་ར་ཏེ་ཨམ་སྲུ་དང་ཕོ་སྐྱེས་ཀྱི་འབདཝ་ད་ལུ་མ་པ་ཕོ་སྐྱེས་ཀྱིས་མི་མཛེས་པས་ཟེར་འདི་མེན་ལགས། དེ་འབདཝ་ད་ང་བཅས་ཀྱི་ཨ་ནི་གོ་བ་ལེན་ཐངས་དང་ཏེ་ང་བཅས་ཀྱི་ལྟ་བ་ཨ་ཙི་ཅིག་མི་འདྲ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཐོན་དགོ་པས། རོགས་ཀྱིས་འབད་འབད་གི་མི་བཏུབ་པས། དེ་ལས་ཨ་ཙི་དང་འདི་གིས་འདི་འབྱོན་གནང་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་འདི་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་དོན་ནང་ལུ་ད་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་ཏེ་གྲལ་གཏོགས་ཟེར་ནི་ཨིན་མི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་ མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336་454དང་ཀླད་ཀོར་2336་523ནང་ལུ་འབྲེལ་བ་འཐབ་གནང་ཟེར་མས། རྩིས་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩིས་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་ལྕགས་ཀྱི་དྲ་མིག་རཝ་བགོ་ནི་དེ་བཟུམ་སྦེ་ར་ལྕང་ཇེ་ཆེ་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 343434 དང་ཐད་ཀར་ཨང་ 402 7 དེ་ལས་ 1714188 ཀོར་དང་གློག་འཕྲིན་ཁ་བྱང་ pema.wangdi2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་དམིགས་བསལ་གྱི་མི་རྒན་ཤོས་ཚུ་གི་འཚོ་བའི་ཉེན་སྲུང་ལས་རིམ་གྱི་དོན་ལས་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་ར་བཞག་ཡི་ཟེར་ཨིན་མས། ད་རུང་གཞུང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གནམ་གྲུ་ཐང་ལྔ་རྐྱབ་ནི་གི་དོན་ལུ་སྔོན་འགྲོ་གི་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གིས་དམིགས་བསལ་གྱི་མི་རྒན་ཤོས་ཚུ་གི་འཚོ་བའི་ཉེན་སྲུང་གི་དོན་ལས་ལོ་ལྔའི་འཆར་གཞི་13པའི་ནང་ལུ་རྒྱལ་ཡོངས་འཚོ་བའི་ཉེན་སྲུང་ལས་རིམ་གསརཔ་གཞི་བཙུགས་འབད་ནི་གི་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་ར་བཞག་ནུག། ཏེ་བློན་ཆེན་དང་འཁྲིལ་བ་ཅིན་རྒས་ཕོགས་ཀྱི་ལས་རིམ་དེ་གིས་སྦེ་ད་ལྟོ་ཡོད་མི་འཚོ་རྟེན་མ་དངུལ་གྱི་ལས་རིམ་དང་སྲིད་བྱུས་ཚུ་ལེགས་ཤོམ་སྦེ་ཞིབ་འཇུག་དང་བསྐྱར་ཞིབ་འབད་ཚུགས་པའི་གི་རེ་བ་ཡོད་ཟེར་ཨིན་མས། ཁ་ཙ་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ཞི་གཡོགཔ་ཚུ་གིས་ད་ལྟོ་ཡོད་མི་འཚོ་རྟེན་མ་དངུལ་གྱི་ལམ་ལུགས་དེ་ལུ་ཚ་གྱང་ཡོདཔ་སྦེ་བཤད་མི་དེ་ལུ་བློན་ཆེན་གྱིས་དཀའ་ངལ་དེ་སེལ་ནི་གི་དོན་ལས་ཞིབ་འཚོལ་དང་དབྱེ་ཞིབ་མ་བཏུབ་བཏུབ་སྦེ་ར་འབད་དགོཔ་འདུག་ཟེར་ཨིན་མས། ད་རུང་བློན་ཆེན་གྱིས་འཚོ་བའི་ཉེན་སྲུང་གི་ལས་རིམ་དེ་མི་མང་གི་ཡིག་ཚང་ཚུ་གིས་མ་དོ་བར་སྒེར་གྱི་མི་ངོམ་དང་གཡུས་ཁ་ལས་ཕར་སོ་ནམ་གྱི་ལཱ་འབད་དེ་སྡོད་མི་ཚུ་ལུ་ཡང་ཐོབ་སྦེ་བཟོ་དགོཔ་འདུག་ཟེར་གསུངས་ཡི། པེན་ཤན་ནང་ལུ་ཏེ་ད་རེས་རྒན་ཤོས་ཚུ་ལུ་ག་དེ་སྦེ་བཅའ་མར་གཏོགས་བཅུག་ན་མ་འོངས་པ་གི་རྒན་ཤོས་ད་རེས་ཀྱི་ན་གཞོན་ཚུ་ལུ་ཏེ་ག་དེ་སྦེ་བཅའ་མར་གཏོགས་བཅུག་ན། དེ་གིས་མ་ཚད་ད་འབདན་ང་བཅས་ར་གི་ཞི་གཡོགཔ་ཚུ་འབད་བ་ཅིན་སྤྱི་གཡོགཔ་ཚུ་འབད་བ་ཅིན་ལོ་20མ་ལངམ་ཅིག་ཁར་ལ་ལུ་གིས་དགོངསམ་ཞུཝ་མས། ག་ཅི་སྨོ་ཟེར་བ་ཅིན་རྒས་ཕོགས་ནང་བཅའ་མར་གཏོགས་ནི་གི་མནོ་བསམ་མིན་འདུག་པ་ཏེ། མ་འོངས་པ་གི་ཉེན་སྲུང་མ་བལྟ་བར་ད་ལྟོ་གི་སྟབས་བདེཝ་མ་བདེཝ་ཚུ་བལྟ་སྟེ་གི་སྦེ་ད་ལྟོ་གི་སྟབས་བདེ་ཐབས་ཚུ་བལྟ་སྟེ་གི་སྦེ་མ་འོངས་པ་གི་ཉེན་སྲུང་བལྟ་ནི་མིན་འདུག་ཟེར་ཞུ་ནི། ཨིན་ཏེ་ར་འབད་སོ་ཅི་རུང་ད་ཨ་ནི་ང་བཅས་ཀྱིས་ག་དེ་སྦེ་གདོང་ལེན་འབདཝ་དྲག་ག། ང་བཅས་ཀྱིས་ཟླ་རིམ་བཞིན་དུ་པེན་ཤན་རྒས་ཕོགས་ཀྱི་འཐུས་བྱིན་མི་ཆ་ཁྱབ་དེ་ལས་རྒས་ཕོགས་ཀྱི་པེན་ཤན་གྱི་སིས་ཊམ་འདི་ལུ་ལས་རིམ་འདི་ལུ་ག་ར་ལུ་ག་དེ་སྦེ་ཕན་ཐོགས་ག་ང་བཅས་ཀྱིས་ཕན་ཐོགས་ཚུགསཔ་སྦེ་བཟོ་ན་ཨ་ནི་ཞིབ་འཚོལ་འབད་འོང་ཟེར་ཞུ་ནི། ཏེ་བློན་ཆེན་གྱིས་ལས་རིམ་འདི་གི་འོག་ལུ་གཞུང་གི་ཧོངས་ལས་མི་རྒན་ཤོས་ཚུ་སྨན་ཁང་ནང་ལུ་འགྱོ་མ་དགོ་པར་གསོ་བའི་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། ད་རུང་བློན་ཆེན་དང་འཁྲིལ་བ་ཅིན་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་བཞག་མི་དེ་གིས་ཞི་གཡོགཔ་སྐྱེས་ལོ་57ལངམ་དང་འཚོ་རྟེན་མ་དངུལ་གྱི་ཁེ་ཕན་ཐོབ་ནི་ནང་ཡང་བལྟ་འོང་ཟེར་ཨིན་མས། ཏེ་སྤྱི་ཚོགས་བཞི་པའི་བཙག་འཐུ་གི་སྐབས་ད་ལྟོ་གི་གཞུང་གི་གཡོག་ནང་ཕྱག་ཞུ་སྟེ་ལོ་20ལངམ་དང་འཚོ་རྟེན་མ་དངུལ་ཐོབ་པའི་གྲངས་སུ་འཛིན་མི་དེ་མེདཔ་སྦེ་བཟོ་ནི་གི་དོན་ལུ་འཚོ་རྟེན་མ་དངུལ་གྱི་སྲིད་བྱུས་དེ་བསྐྱར་ཞིབ་འབད་ནི་ཟེར་ཁས་བླངས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནང་འཁོད་ཀྱི་པར་ཆས་བཟོ་མི་ལས་སྡེ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་གཞུང་གིས་མི་མང་ལས་འགུལ་ཚུ་ནང་ལུ་ནང་འཁོད་ལུ་བཟོ་ཡོད་པའི་རྒྱུ་ཆ་ཚུ་ལག་ལེན་འཐབ་དགོཔ་སྦེ་བཟོ་ནི་གི་ལས་འགུལ་ཚུ་གསལ་བསྒྲགས་འབད་ཡོདཔ་ཨིན། ཏེ་ཐབས་ལམ་དེ་ཡང་ནང་འཁོད་ཀྱི་པར་ཆས་བཟོ་མི་ཚུ་གིས་ཕྱི་ལས་ནང་འདྲེན་འབད་མི་ཚུ་ལས་དོ་འགྲན་བྱུང་བའི་སྐོར་ལས་ཚ་གྱང་ཚུ་བཤད་མི་དང་བསྟུན་ཏེ་བཏོན་ཡོདཔ་ཨིན་མས། ད་རེས་ཀྱི་གཞུང་འདི་ཧེ་མ་གཞུང་གཉིས་པ་སྦེ་བཞུགས་པའི་སྐབས་སྤྱི་ལོ་2015གི་སྤྱི་ཟླ་12པའི་ནང་མི་མང་མཐུན་རྐྱེན་ཚུ་བཟོ་སྐྲུན་འབདཝ་ད་ལུ་ནང་འཁོད་ལས་ཐོན་པའི་པར་ཆས་ཚུ་ལག་ལེན་འཐབ་དགོ་པའི་བཀའ་རྒྱ་ཅིག་གནང་ནུག། ཨིན་རུང་དེ་ལུ་གནད་སྨིན་ཕྱེངམ་ཅིག་ར་མ་ཐོན་པར་དེ་ཚར་གཅིག་སྦེ་ར་ལུས་ཡོདཔ་ཨིན་མས། དེ་ལས་བརྟེན་ནང་འདྲེན་འབད་དེ་ཡོད་པའི་པར་ཆས་ལག་ལེན་འཐབ་མི་ཐོནམ་ཐོན་ས་ར་ཡོདཔ་ལས་རྒྱལ་ཁབ་ནང་འཁོད་ལུ་པར་ཆས་བཟོ་མི་ལས་སྡེ་ཚུ་ཁོང་རའི་ཚོང་ལཱ་ཡུན་བརྟན་སྦེ་བཞག་ནི་ལུ་ལཱ་ཁག་བཏང་ཡོདཔ་མ་ཚད་ལ་ལུ་ཅིག་པར་ཆས་བཟོ་སའི་འཕྲུལ་ཁང་ཚུ་ཡང་སྒོ་བསྡམ་དགོཔ་ཐོན་ནུག། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་ནང་འཁོད་ཀྱི་པར་ཆས་བཟོ་མི་ལས་སྡེ་ཚུ་གིས་གཞུང་ལུ་ཕྱི་ལས་པར་ཆས་ནང་འདྲེན་འབད་ནི་དེ་མར་ཕབ་འབད་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་ནང་འཁོད་ཀྱི་བཟོ་སྐྲུན་ཚུ་ལུ་སེམས་ཤུགས་བྱིན་དོ་ཡོད་རུང་སྟབས་མ་བདེཝ་གཙོ་བོ་ཅིག་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གནས་ཚད་སྒྲུབ་ནི་དེ་ཨིན་མས་ཟེར་གསུངས་ཡི། ཁོང་གི་གདོང་ལེན་ཅིག་ད་འབྲུག་གི་གནས་ཚད་ཀྱི་ལས་ཁང་གིས་བཀོད་ཡོད་པའི་གི་སྒྲིག་གཞི་འདི་ལུ་ཏེ་གནམ་མེད་ས་མེད་ཏེ་ད་འདི་ལཱ་ཁག་འདུག་ཟེར་བའི་གི་ཉོགས་བཤད་ཅིག་ཡོད་ལགས། ཨ་ནི་ལཱ་ཁག་ཡོད་པའི་གི་ཉོགས་བཤད་ལཱ་ཁག་ཡོད་ལགས། ཁ་ཤས་སྤུས་ཚད་དགོ་པས་པ་ལགས། ཁ་ཤས་ཤོས་ཅིག་ང་བཅས་ར་གཞི་རྟེན་མཁོ་ཆས་ནང་ལུ་སྤུས་ཚད་དང་ལྡནམ་སྦེ་བཟོ་དགོ་ལགས། ཨ་ནི་འབད་ནི་འདི་གིས་གནས་ཚད་འདི་ཏེ་མཐོ་དྲགས་སྦེ་ཡོད་ལགས། མཐོ་དྲགས་ཡོདཔ་ད་ལུ་སྒེར་སྡེ་ལུ་གྲོགས་རམ་མ་གནངམ་མེད་ལགས། གཞུང་གི་ཁ་ཐུག་ལས་སྦྱོང་བརྡར་འདི་ཚུ་བྱིན་ཏེ་ཡོད། གོ་བ་བརྡ་སྤྲོད་འདི་ཚུ་འབད་དེ་ཡོད། རྒྱལ་སྤྱི་གི་international best practices རྒྱལ་སྤྱི་གི་གནས་ཚད་ནང་ལུ་པར་ཆས་འདི་ཚུ་ག་ཅི་གི་ཐོན་སྐྱེད་འབད་རུང་བཟོ་སྐྲུན་འབད་བའི་སྐབས་ལུ་ལེགས་པའི་གི་དཔེ་འདུག་པ་ལགས་རུང་ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཕྱི་ཁར་བཏང་འདི་ཚུ་ཡང་གྲོགས་རམ་མ་ལྷོད་དེ་འབད་དེ་ཡོད་ལགས། བློན་པོ་གིས་ནང་འཁོད་ཀྱི་ལས་སྡེ་ཚུ་གིས་རྒྱུ་སྤུས་ལེགས་པའི་ཐོན་སྐྱེད་ཚུ་བཟོ་སྟེ་ མཁོ་འདོད་བསྐྱེད་མི་ཚུ་ཡང་མ་ཆད་པར་སྒྲུབ་དགོཔ་འདུག་ཟེར་ཨིནམ་ད་འཕྲལ་ལས་པ་ཅུ་ནང་འདྲེན་འདི་བཀག་དམ་དང་མར་ཕབ་འབད་ད་པ་ཅིན་དཔལ་འབྱོར་ལུ་བྱེམ་ཕོག་ནི་ཨིནམ་ལས་དེ་སྦེ་འབདཝ་མི་འཚམ་ཟེར་ཨིན་མས། ཏེ་རྒྱལ་ཁབ་ནང་འཁོད་ལས་པ་ཅུ་བཟོ་མི་ལས་སྡེ་ཚུ་གིས་གཞུང་ལུ་འཕྲལ་ལས་པ་ཅུ་ནང་འདྲེན་མར་ཕབ་འབད་དགོཔ་མ་ཚད་ཁོང་གི་པ་ཅུ་ཚུ་ངོ་སྦྱོར་འབད་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། ཕྱི་ལས་འབད་མི་འདི་ཁྲལ་ཡར་སེང་གནམ་མེད་ས་མེད་འབད་བཞག། ནང་ན་ལས་ཐོན་མི་འདི་ཚུ་གིས་ནང་ན་ལས་བཟོ་ཡི་ཟེར་གནམ་མེད་ས་མེད་གོང་ཚད་བཅར་བ་ཅིན་དེ་དཔལ་འབྱོར་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཐོན་འོང་། ཨ་ནི་འབད་ནི་འདི་གིས་སྒེར་སྡེ་གི་ཁ་ཐུག་ལས་པ་ཅུ་བཟོ་སྐྲུན་འབད་མི་གཞན་ཚོང་ལཱ་འབད་མི་ཚུ་གི་ཁ་ཐུག་ལས་ལགས། སྤུས་ཚད་འདི་གི་ཐད་ཁར་གཅིག། བློ་གཏད་ཚུགས་པའི་གི་ཐོན་ཁུངས་གྱངས་ཁ་སྟོན་ནི་འདི་གིས་གཉིས། གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་འབད་ད་པ་ཅིན་ཏེ་ར་ང་བཅས་ཀྱི་རུ་འབྲུག་གི་གནས་ཚད་ལས་ཁང་གི་ཁ་ཐུག་ལས་གཏན་འཁེལ་ལྷན་ཁག་གིས་ག་ཅི་དེ་ཏེ་རྒྱབ་སྐྱོར་འབད་དེ་ཏེ་དེ་ཚུ་ང་བཅས་ཀྱིས་འབདཝ་ད་འབདཝ་བཞིན་དུ་ར་ཡོད་ཟེར་ཞུ་ནི་ལགས། བློན་ཆེན་གྱིས་གསུངས་མི་ནང་གཞུང་གིས་སྤྱི་ལོ་2015ནང་ལུ་བཟུམ་སྦེ་ར་བཀའ་རྒྱ་ཅིག་གནང་ནི་ལཱ་འགོ་སྒྲིག་དོ་ཟེར་ཨིན་མས། ང་བཅས་གཞུང་གཉིས་པ་སྐབས་ལུ་གཞུང་གིས་བཀོད་རྒྱ་ཅིག་བཏང་སྟེ་གིས་སྦེ་རྒྱལ་ཁབ་ནང་འཁོད་ཐོན་མི་གི་ཐོན་ཁུངས་ཡོད་པ་ཅིན་གཞུང་གི་བཟོ་སྐྲུན་གྱི་ལཱ་འབདཝ་ད་ལུ་ནང་འཁོད་ལས་ཐོན་མི་གི་ཐོན་ཁུངས་ཚུ་ར་ལག་ལེན་འཐབ་དགོཔ་སྦེ་བཀོད་རྒྱ་གནང་ཡི་པ། ཨ་ནི་ཅོག་ར་འཐདཔ་སྦེ་ང་བཅས་ཀྱིས་བཀོད་རྒྱ་འདི་ལོག་སྟེ་ར་གནང་ནི་གི་འཆར་གཞི་བརྩམ་དོ་ཟེར་ཞུ་ནི། ད་རེས་རྒྱལ་ཁབ་ནང་པ་ཅུ་བཟོ་ནི་ཆོག་ཐམ་ཡོད་མི་121ཡོད་ས་ལས་འབྲུག་གི་གནས་ཚད་ལས་ཁང་གིས་ངོ་སྦྱོར་འབད་དེ་ཡོད་མི་པ་ཅུ་བཟོ་མི་ལས་སྡེ་16ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་རུང་ལས་སྡེ་16ངོ་སྦྱོར་འབད་ནི་ལུ་སྒུག་སྟེ་ཡོད་ཟེར་ཨིན་མས། བློན་པོ་གིས་ངོ་སྦྱོར་གྱི་ལཱ་ཚུ་ཚ་ངེས་བཏོན་ཏེ་འབད་འོང་ཟེར་ཨིནམ་ད་འདི་ཡང་སང་ཕོད་ཀྱི་ནང་འཁོད་འབད་ཚར་བའི་རེ་བ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དང་པ་ལས་གསུམ་པའི་བར་ན་འབྲུག་རྒྱལ་ཁབ་ཀྱིས་རྒྱ་གར་ལས་དངུལ་ཀྲམ་ས་ཡ་313ལྷགཔ་ཅིག་གནས་པའི་པ་ཅུ་ས་ཡ་25ལྷགཔ་ཅིག་ནང་འདྲེན་འབད་ནུག། ཏེ་གཞེས་ཧིང་ལོ་གཅིག་ནང་པ་ཅུ་ས་ཡ་42ལྷགཔ་ཅིག་ནང་འདྲེན་འབད་དེ་ཡོདཔ་ད་འདི་ལུ་དངུལ་ཀྲམ་ས་ཡ་528ལྷགཔ་ཅིག་གནས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བརྡ་བརྒྱུདཔ་ཚུ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གནམ་གྲུ་ཐང་ལྔ་རྐྱབ་ནི་གི་འོས་འབབ་བརྟག་ཞིབ་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ག་ཟེར་དྲི་བ་ཞུ་མི་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅན་དྲ་བྷ་དུར་གུ་རུང་གིས་གསུངས་མི་ནང་ལུ་སྔོན་འགྲོ་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། ཏེ་མི་སེར་དམངས་གཙོའི་ཚོགས་པ་གིས་ཁས་བླངས་གསལ་བསྒྲགས་དང་འཁྲིལ་ཏེ་དང་ཞག་སྤྱི་ཟླ་དང་པའི་ནང་ལུ་བློན་ཆེན་གྱིས་ལྷན་ཁག་དེ་ལུ་འོས་འབབ་བརྟག་ཞིབ་ཚུ་འགོ་འདྲེན་འཐབ་དགོ་པའི་བཀོད་རྒྱ་གནང་ཡོདཔ་ཨིན། We did finish the desktop studies of the airstrips, and in total we have ང་བཅས་ཀྱིས་གནམ་གྲུ་ཐང་ཚུ་གི་སྐོར་ལས་སྔོན་འགྲོའི་བརྟག་ཞིབ་ཚུ་འབད་ཚར་ཡི། དེ་ཡང་བརྟག་ཞིབ་ཁག་12དེ་ཅིག་འབད་ཡི། ཏེ་དེ་གི་སྙན་ཞུ་དེ་ང་འབད་སར་ལྷོད་ཡོདཔ་མ་ཚད་བློན་ཆེན་ཡིག་ཚང་ལུ་ཡང་ཕུལ་ཏེ་ཡོད། ད་ལས་ཕར་ང་བཅས་ཀྱིས་ཁ་གསལ་གྱི་བརྟག་ཞིབ་འབད་ཞིནམ་ལས་ཐག་བཅད་བཟོ་དགོ། Detailed studies ལགས། ད་ལྟོ་དེ་just desktop studies ཙམ་ཅིག་ཨིན་ཟེར་ཞུ་ནི་ཨིན། རྩི་རང་སེང་གེ་ཐང་རྒེད་འོག་གི་བཀྲ་ཤིས་ཐང་སྤྱི་འོག་ནང་ལུ་ཧེ་མ་གི་ལོ་ཚུ་ནང་ལས་ཨེ་མ་ལོ་ལེགས་མི་དང་གོང་ཡང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཨིན་རུང་དུས་ཅི་ཨེ་མ་གུ་འབུཔ་རྐྱབ་མི་དེ་གིས་ཨེ་མའི་ཐོན་ཤུགས་མེད་པའི་ཁར་འོང་འབབ་བཟོ་ནི་ནང་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་གནམ་སོ་ཁའི་ཨེ་མ་གི་ལཱ་དེ་ཡང་སྤྱི་ལོ་2001ལུ་མོ་བཏབ་བཟུམ་ཅིག་སྦེ་ལཱ་འབད་བའི་གི་ཤུལ་ད་རེས་རྒེད་འོག་དེ་ནང་ལུ་ཨེ་མ་དེ་དངུལ་ཐོག་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། ད་རེས་གསེར་གྱི་ཐང་རྒེད་འོག་ནང་གནམ་སོ་ཁའི་ཨེ་མ་འདི་བཀྲ་ཤིས་ཐང་དང་གསེར་གྱི་ཐང་དེ་ལས་སེམས་ལྡན་ལྗོངས་སྤྱི་འོག་གསུམ་གྱི་སོ་ནམ་གྱི་ལཱ་འབད་མི་90ལྷགཔ་ཅིག་གིས་ཨེ་མ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ལུ་ས་ཆ་ཨེ་ཀར་140ལྷགཔ་ཅིག་ནང་ཨེ་མ་ཚུ་བཙུགས་ཡོདཔ་ཨིན་མས། ཨིན་རུང་ཨེ་མ་རྡོག་མ་བཏབ་པའི་དུས་ཚོད་ཁར་ར་ཨེ་ཤི་ཚུ་འབུཔ་གིས་བཟའ་སྟེ་ཁོང་གིས་ལཱ་རྩ་འགེངས་ཏེ་འབད་མི་དེ་ཤུལ་མེདཔ་བཟུམ་ཅིག་ལུ་གྱུར་ཏེ་འདུག། ཏེ་ད་རེས་ཨེ་མའི་ལཱ་འབད་མི་ལ་ལུ་ཅིག་ཨེ་མ་དུམ་གྲ་རེ་ཡོད་མི་ཚུ་དངུལ་ཀྲམ་350དང་400སྦེ་བཙོང་ཡོད་རུང་ལ་ལུ་ཅིག་འབུཔ་འདི་ཕྱེ་མ་བཅུག་ནི་གི་དོན་ལས་ཨེ་ཤི་འབུཔ་གིས་བཟའ་མི་ཚུ་ར་སྦེ་བཀོ་བའི་བསྒང་ར་ཨིན་མས། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་ཨེ་མ་ཚུ་གུ་ཨེ་ཕིཌ་ཟེར་མི་འབུཔ་འདི་གིས་གནོད་པ་རྐྱབ་ནུག་ཟེར་ཨིན་མས། སྦོམ་ཨ་ནེམ་ཅིག་སྦོམ་འགྱོཝ་ད་འདི་གནམ་མེད་ས་མེད་ལེགས་ཤོམ་སྐྱེ་ཡི་ལགས་སར། དེ་ལས་ཨ་ནི་མེ་ཏོག་བཏབ་པའི་སྒང་ལས་འདི་དེ་ལས་འདི་ཨ་ནི་ག་ཅི་འབུཔ་དེ་ལས་འགོ་བཙུགས་ཡི་ལགས་སར། ཨ་ནི་ཆུང་ཀུ་ཆུང་ཀུ་འཇམ་འཇམ་ཅིག་འདུག་ཐོན་ཡི་ལགས་སར་ཨེ་མ། དེ་ལས་ང་བཅས་ཀྱི་ལོ་ཀལ་ཨ་ནི་མ་གཞི་ཀ་ཏྲ་ག་ཅི་གུ་ཅི་སླབ་ནི་ཡོད་པས་ལགས། ཨ་ནི་ཨེ་གི་རི་ཀལ་ཅར་གྱི་ཨ་ནི་སྨན་ང་བཅས་ལུ་གནང་ཡི་ལགས། འདི་བཏབ་ཅི། འདི་གིས་བཀག་མ་འཐབ་མ་ཚུགས་ལགས་སར་ང་བཅས། དེ་ལས་འདི་ཚར་གཅིག་གུ་ག་ར་སི་པི་རེཌ་འགྱོ་ཡི། यो सालमा त पानीले पनि त्यति དུས་ཅི་ང་བཅས་ལུ་ཞིང་ཆུ་དང་འབྲེལ་བའི་དཀའ་ངལ་མེད་པར་ཆུ་མ་བཏུབ་བཏུབ་སྦེ་བླུག་ནི་དེ་གིས་ཨེ་མའི་ལྕངམ་ཡང་ལེགས་ཤོམ་སྦེ་ར་ཕོག་ཆི། ཨིན་རུང་ལཱ་ག་དེམ་ཅིག་རྩ་འགེངས་འབད་དེ་འབད་རུང་ ཧེ་མ་རྡོག་མ་བཏགས་རན་པའི་སྒང་ལས་ཤི་ནི་འགོ་བཙུགས་ད་ཡི། भएन, यस्तो लाई भन्ने एउटा किरा निस्क्यो। पहिले दिएको थियो कटुवाको दबाई भनेर दिएको थियो। རྒྱལ་འོག་སོ་ནམ་རྒྱ་སྐྱེད་ཡིག་ཚང་གི་ཧོངས་ལས་ང་བཅས་ལུ་སྨན་བཅོས་ཀྱི་རྒྱབ་སྐྱོར་གནང་སྟེ་ཞིང་ཁར་ཚར་གཉིས་ར་གཏོར་ཡོད་རུང་ཕན་ཐོགས་མ་ཚུགས། ད་རུང་ང་བཅས་ཀྱིས་རྒྱལ་འོག་སོ་ནམ་རྒྱ་སྐྱེད་འགོ་དཔོན་ལུ་སྙན་ཞུ་འབད་དེ་ཁོ་གིས་གནས་སྟངས་ག་དེ་སྦེ་འདུག་ག་བལྟ་བར་འོང་ཡི། ཁོང་གི་ཧོངས་ལས་ང་བཅས་ལུ་ཐབས་ལམ་ཚུ་བསྟན་ཏེ་ང་བཅས་ཀྱིས་ཡང་ཁོང་གིས་སླབ་དོ་བཟུམ་སྦེ་ཐབས་ལམ་ཚུ་བསྟན་ནི་ཡོད་རུང་དེ་གིས་ཡང་ལེགས་ཤོམ་ཅིག་འགྱོ་མ་བཏུབ། सरफ पानीले पनि धोएँ। ང་བཅས་ར་སོ་ནམ་ལས་ཁུངས་ནང་ལས་ཡང་འབད་འབདཝ་ས་ར་ཨིན་ད་ར་འབད་རུང་ད་ང་བཅས་ཀྱི་མི་སེར་ཁ་ཐུག་ལས་ར་ད་སོ་ནམ་ལུ་ཧེ་མ་ལས་ངལ་རྩོལ་མ་ཕན་ནི་གི་དོན་ལུ་འདི་གིས་ད་འབུཔ་ཀྱི་བྱ་སེམས་ནང་ལས་ང་བཅས་ཐོན་ཁུངས་ཅིག་ལེགས་སོ་མེད་ཟེར་ཞུ་ནི་ལགས། གསེར་གྱི་ཐང་རྒེད་འོག་ནང་འབྲུག་པའི་ཨེ་མ་བཅོ་མི་འདི་གུང་པ་འབད་བ་ཅིན་92འདུག་ལགས། ད་92ནང་ལས་གུང་པ་གཅིག་ཡང་ང་གིས་ཨེ་མ་འདི་ལེགས་ཤོམ་ཐོན་མ་བཏུབ་ཟེར་ཞུ་ནི་མས་ལགས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་དུས་ཅི་རྒེད་འོག་ནང་གནམ་སྤུ་འདི་ས་བསིལ་དྲགས་སྦེ་སྡོད་མི་ལུ་བརྟེན་འབུཔ་འདི་རྐྱབ་རྐྱབ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་འབུཔ་འདི་གི་གནོད་པ་སྦོམ་ཤོས་འདི་ར་བཀྲ་ཤིས་ཐང་སྤྱི་འོག་གི་གཡས་གཞི་དག་པ་ཅིག་རྐྱངམ་ཅིག་གནོད་པ་བཀལ་ཏེ་འདུག་ཟེར་བཤད་ཅི། ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་མི་སེར་ཚུ་གིས་འབུཔ་གི་གནོད་པ་རྐྱབ་ཡོད་པའི་སྐོར་ལས་སྙན་ཞུ་མགྱོགས་སུ་ཅིག་སྦེ་མ་འབད་མི་ལུ་བརྟེན་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཡར་སོ་ནུག་ཟེར་ཨིན་མས། ཨིན་རུང་དང་ཞག་ཁམས་ཅིག་ཁར་ཉིནམ་དག་པ་ཅིག་ཆརཔ་མ་ཆད་པར་ར་རྐྱབ་མི་འདི་གིས་འབུཔ་གི་གནོད་པ་རྐྱབ་མི་འདི་མར་ཕབ་འབད་དེ་ཡོདཔ་མ་ཚད་ས་གནས་ནང་ཚ་དྲོད་བཏང་སྟེ་ཡོདཔ་ལས་འབུཔ་གི་གྱངས་ཁ་མར་ཕབ་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་གནད་དོན་འདི་གི་སྐོར་ལས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ནང་སྙན་ཞུ་འབད་དེ་ད་རེས་ཨེ་མའི་ལཱ་འབད་མི་ལ་ལུ་ཅིག་གིས་ལྟེ་བ་གིས་བྱིན་མི་སྨན་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་འབདཝ་ལས་ད་རེས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཨེ་མ་ཚུ་ལྟ་རྟོག་འབད་དོ་ཡོདཔ་ཨིན་པས། ཨེ་མ་གི་ལཱ་འབད་མི་མི་སེར་སོ་ནམ་པ་ཚུ་མ་པ་ལས་ར་ཨེ་མ་ལུ་ནད་བཤལ་ཏེ་གི་སྦེ་དབུགས་སྐམ་དགོཔ་ཐོན་ཏེ་འདུག་ཟེར་གིན། ད་རུང་མི་རེ་རེ་གཉིས་ཀྱིས་ནུ་མ་ཨརཝ་བརྐུ་དོ་ཡོདཔ་ལས་དེ་གིས་འདི་ཁོང་ལུ་ཧེང་སྐལ་ར་སེམས་ཕམ་བྱུང་སྟེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཚོགས་འཁོར་གླིང་གཡུས་ཚན་ནང་ལས་སྐྱེས་ལོ་27ལང་མི་ཕོ་སྐྱེས་ཅིག་གིས་སྤྱི་ལོ་2016ལུ་ཁོ་ར་སློབ་གྲྭ་ཆེ་བ་ནང་ལས་དཔེ་ཆ་ལྟ་ཚརཝ་ཅིག་གཡུས་ཁ་ལུ་སོ་ནམ་གྱི་ལཱ་འབད་སྡོད་ནི་སྦེ་ཐག་བཅད་ནུག། ཏེ་ཧེ་མ་ཁོ་གིས་སེམས་ཆུང་གི་ལཱ་འབད་མི་འདི་ད་རེས་ཁེབ་ས་ཆེ་བའི་ཚོང་ལཱ་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཧེ་མའི་ལོ་བཞི་གི་རིང་ཀ་མལ་པྲ་སཱད་པོག་ཝལ་གྱིས་སེམས་ཆུང་འདི་ཚོང་འབྲེལ་གྱི་དོན་ལས་ལཱ་འབད་ཡོད་རུང་དུས་ཅི་ཡང་ཁོང་གི་ཚོང་ལཱ་འདི་ས་ཆ་ཨེ་ཀར་ལྷགཔ་ཅིག་ནང་རྒྱ་སྐྱེད་འབད་ཡོདཔ་ཨིན་མས། ཏེ་ང་བཅས་ལུ་ཡང་ཏེ་ཁྲོམ་ཁ་ལས་ཕར་འགྱོ་སྟེ་གི་སྦེ་ཏེ་ལཱ་གཡོག་འཚོལ་ནི་གི་ལཱ་ཁག་འདུག་ཟེར་མནོ་སྟེ་གི་སྦེ་ཏེ་ཨ་ནི་བིནསི་འདི་ཨ་ཙི་ཀོ་མར་ཤལ་ཝེ་ནང་བཙུགས་སྦེ་འབད་བ་ཅིན་འདི་ཏེ་ཨིན་ཀམ་འདི་ནཱ་གཡུས་ཁ་ར་སྡོད་སྦེ་ཐོབ་ནི་མས་ཟེར་ཞུ་ནི་སྦེ་ལགས། ཁོ་གིས་ལོ་གཅིག་ནང་ལུ་སེམས་ཆུང་བཙོང་སྟེ་དངུལ་ཀྲམ་འབུམ་ལྷགཔ་རེ་བཟོ་དོ་ཡོདཔ་ཨིན་མས། ཏེ་སེམས་ཆུང་གི་ལཱ་འདི་ཡང་སྤྱི་ཟླ་12པའི་ནང་ལས་འགོ་བཙུགས་འབད་དོ་ཡོདཔ་ད་སྤྱི་ཟླ་3པའི་ནང་ལས་བསྡུ་ནི་འགོ་བཙུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཚོང་འབྲེལ་གྱི་དཀའ་ངལ་དུམ་གྲ་རེ་ཐོན་པའི་ཤུལ་ཁོ་གིས་གཞུང་གི་ཧོངས་ལས་ཁོང་དང་ཁོང་བཟུམ་སྦེ་སོ་ནམ་གྱི་ལཱ་འབད་མི་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་ཚོང་འབྲེལ་གྱི་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ནངས་པ་འདི་ཏེ་ཚོང་འབྲེལ་གྱི་ཐད་ཁར་ཡོདཔ་ད་འདི་ཏེ་ཨ་ཙི་ཅིག་དཀའ་ངལ་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ང་བཅས་ནཱ་ལོ་ཀ་ལི་ཊི་ནང་འདི་ཏེ་མི་ཨ་ཙི་ཉུང་སུ་ཅིག་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་ཕར་བསམ་གྲུབ་ལྗོངས་མཁར་དེ་ལས་ཡར་ཐིམ་ཕུག་ནང་ལས་ཕར་དགེ་ལེགས་ཕུག་ནང་ལས་ཕར་ཏེ་འབག་ཚུགས་པ་ཅིན་འདི་མར་ཀེ་ཊིང་འབད་ཚུགས་པ་ཅིན་འདི་ཏེ་ང་བཅས་ལུ་ཨ་ཙི་ཅིག་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ཀ་མལ་གྱིས་སེམས་ཆུང་འདི་བསྡུ་ཚརཝ་ཅིག་སྤྱི་ཟླ་དྲུག་པའི་ནང་ས་ཞིང་འདི་ནང་ར་བྱ་ལཱ་འགོ་བཙུགསཔ་ཨིན་མས། ཏེ་ཀ་མལ་གྱིས་ལཱ་འབད་མི་ལུ་བལྟ་སྟེ་གཡུས་ཁའི་མི་གཞན་མི་ཚུ་གིས་ཡང་སེམས་ཆུང་གི་ལཱ་འབད་ནི་འགོ་བཙུགས་ཏེ་འདུག། अर्को सब्जी भन्दा चाहिँ हाम्रो बिन्सबाट གཞན་མི་ཚོད་བསྲེ་ཚུ་དང་ཕྱདཔ་ད་སེམས་ཆུང་གི་ལཱ་འབད་ནི་འདི་ཁེབ་ས་ཆེ་བས། ཏེ་ད་ལྟོ་ཚུན་ཚོད་ང་གིས་སེམས་ཆུང་བཙོང་སྟེ་འོང་འབབ་དངུལ་ཀྲམ་30000་དེ་ཅིག་བཟོ་ཡོདཔ་མ་ཚད་ད་རུང་ལེ་ཤ་ཅིག་ར་བཙོང་ནི་སྦེ་ཡོད། अहिले अझै बेच्नु छ हाम्रो चाहिँ। अहिले बिन्स चाहिँ हामीले यो सालमा चाहिँ अहिले ད་ལྟོ་ཚུན་ཚོད་ང་གིས་སེམས་ཆུང་ཀེ་ཇི་900་དེ་ཅིག་བཙོང་ཡོདཔ་མ་ཚད་ད་རུང་ཀེ་ཇི་900་དེ་ཅིག་གི་རྩིས་བཙོང་ནི་སྦེ་ཡོད། ཏེ་སེམས་ཆུང་ཚུ་དང་ཞག་བསམ་གྲུབ་ལྗོངས་མཁར་ལུ་བཙོང་པར་འབག་པའི་སྐབས་ང་གིས་སེམས་ཆུང་ཀེ་ཇི་གང་ལུ་དངུལ་ཀྲམ་110་དེ་རེ་ཐོབ་ཅི། ཨིན་རུང་ད་རེས་འབད་བའི་སྒང་ལས་སེམས་ཆུང་ཀེ་ཇི་གང་ལུ་དངུལ་ཀྲམ་80་དང་90་དེ་ཅིག་གུ་མར་ཕབ་སོང་ནུག། 90, 80 यस्तोमा दिँदैछ। ཏེ་རྫོང་ཁག་སོ་ནམ་ལས་ཚན་དང་འཁྲིལ་བ་ཅིན་ཁོང་གི་ཧོངས་ལས་འཕྲུལ་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་མ་ཚད་ཁོང་གིས་ཐོན་སྐྱེད་ཚུ་འབྲེལ་བ་ཡོད་པའི་ལས་སྡེ་ཚུ་བརྒྱུད་དེ་ཚོང་འབྲེལ་འཐབ་ནི་ནང་ཆ་རོགས་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གིས་དམིགས་བསལ་གྱི་མི་རྒན་ཤོས་ཚུ་གི་འཚོ་བའི་ཉེན་སྲུང་ལས་རིམ་གྱི་དོན་ལས་ལོ་ལྔའི་འཆར་གཞི་13པའི་ནང་ལུ་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་ར་བཞག་ཡི་ཟེར་ཨིན་མས། དོ་རུང་གཞུང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གནམ་གྲུ་ཐང་ལྔ་རྐྱབ་ནི་གི་དོན་ལས་སྔོན་འགྲོ་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ལྷོ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་2པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི། གཉེན་རྐྱབ་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་ གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ས་གོ་གཙོ་བོ་དེ་རྣམ་རྒྱལ་མཆོད་བསྟོད་བྱེད་མི་ཨེ་ཀར་3.18འབད་མི་རྟེན་འབྲེལ་ཐང་དེ་ཨིན། རིན་ཐང་ལྡན་པའི་ས་གོ་འདི་ནང་ལུ་འཛུལ་སྒོ་ལས་འཛུལཝ་ཅིག་སྦུག་ལུ་ཡོད་པའི་མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཐུགས་བྱམས་བརྩེའི་ངང་ལས་མིའི་གཟུགས་སུ་སྤྲུལ་ཏེ་བྱོན་ཏེ་འབད་རུང་ངོ་བོ་སངས་རྒྱས་དངོས་ཨིནམ་ལས་དམག་མི་བགྲེསཔ་ཚུ་གསལ་གདུང་གི་ངང་ལས་མི་ཚེ་བསྐྱལ་ཡོད་མི་ཚུ་ལུ་སྙིང་རྗེ་སྟེ་བྱང་ཆུབ་ཐུགས་ཀྱིས་མ་བཟོད་པར་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མཆོད་རྟེན་ཅིག་བཞེངས་ནི་བཀའ་གནངམ་བཞིན་གོ་སྐབས་ལེགས་ཤོམ་ཅིག་ཐོབ་མི་འདི་གུ་གདུལ་བྱའི་ཁམས་དང་བཀའ་བབས་བཞིན་དུ་ཚེ་འདི་ཕྱིའི་སྐྱབས་གནས་སངས་རྒྱས་དངོས་སྐྱབས་རྗེ་རྗེ་མཁན་ཁྲི་རབས་70པའི་བཀའ་སློབ་བཞིན་དུ་རྣམ་རྒྱལ་མཆོད་རྟེན་རིང་ཚད་ཕིཊ་118་རྒྱ་ཚད་ཕིཊ་60.3འབད་མི་ཅིག་བཞེངས་ཡོད་མི་འདི་གཟིགས་ཚུགས། རྟེན་འདི་ལས་བརྩིས་པའི་ཕྱོགས་བཞི་ཕྱེ་བའི་སྐབས་ཤར་ཁ་ཐུག་ལུ་ལས་རིམ་འདི་ནང་ལུ་བྱོན་མི་ཚུ་མེ་ཏོག་སྣ་ཚོགས་ཀྱི་དབྱིབས་འཇའ་ཆི་ཆི་སྦེ་བཟོ་ཡོད་མི་འདིའི་རྒྱབ་ལུ་བཀོད་ལེགས་པའི་ཁྱིམ་ཅིག་རྐྱབ་ཡོད་མི་འདི་ནང་ལས་རྟེན་འབྲེལ་ཐང་འདི་ནང་གི་མཐུན་རྐྱེན་ཚུ་མཐོང་ཚད་ཆེ་བ་སྦེ་གཟིགས་ཚུགས་མི་འདིའི་གདོང་ཁ་ལས་མར་འབབ་འོང་ཞིནམ་ལས་རིམ་པ་བཞིན་དུ་སྐོར་ར་རྐྱབ་སྟེ་འགྱོ་བའི་སྐབས་ཤིང་རིགས་ཚུ་ཡང་འཇའ་ཆི་ཆི་སྦེ་ཡོད་པའི་ཟུར་ཁར་གངས་ཆེ་བའི་ལོགས་ལས་ཡན་ལག་བརྒྱད་ལྡན་གྱི་ཆུ་བོ་ཅིག་སྔོ་ལྗང་ལྡན་པའི་སྤང་ནང་ལུ་དལ་གྱིས་རིམ་པ་བཞིན་དུ་འབབ་པའི་ཚུལ་ལུ་བཟོ་ཡི་དཔེ་ཅིག་མེ་ཏོག་གིས་བཟོ་སྟེ་ཡོདཔ་མ་ཚད་ཤིང་དང་མེ་ཏོག་གི་སོན་ཚུ་ཡང་གསལ་སྟོན་འབད་དེ་འདུག། ས་གོ་འདི་ནང་ལས་གཞན་ཁར་ཐོན་འགྱོ་སའི་གི་ལམ་འདི་བརྒལཝ་ཅིག་རང་བཞིན་གྱིས་སྐྱེས་ཏེ་ཡོད་མི་རྡོ་འདི་ཚུ་ཡང་མ་དཀྲོགས་པར་འདི་ནང་ར་བཞག་ཞིནམ་ལས་འདིའི་རྩ་བོ་སྐོར་ར་རྐྱབ་སྟེ་མེ་ཏོག་མ་འདྲཝ་ཚུ་བཙུགས་ཏེ་མིག་ཁར་མཛེས་ཏོག་ཏོ་སྦེ་མཐོང་ཚུགས་མི་འདིའི་རྒྱབ་ཁར་རིག་རྩལ་ཐོག་ལས་བཀོད་ལེགས་པ་ཤིང་གི་མེ་ཏོག་པདྨའི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་སྣ་ཚོགས་བཙུགས་ཏེ་དགའ་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདི་ཕྱོགས་བཞི་ནང་ལུ་མེ་ཏོག་ལྕགས་རི་གིས་བསྐོར་ཏེ་ཡོདཔ་ལས་ཉམས་དགའ་དགའ་འདྲ་བ། མཐུན་རྐྱེན་ལེ་ཤ་ཡོདཔ་ལས་སེམས་དགའ་བ་དང་མཆོད་རྟེན་བྱིན་རླབས་ཅན་ཅིག་ཡོད་མི་དེའི་མཐའ་བསྐོར་ཏེ་ལོ་འཁོར་12ཀྱི་སེམས་ཅན་ཚུ་ཡང་རིམ་པ་བཞིན་དུ་སྒྲིག་སྟེ་ཡོད་མི་ཚུ་མཐོང་ཚེ་སེམས་སྐྱིད་པའི་ཡུལ་ལུ་འགྱུར་ཏེ་ཡོདཔ་ལས་འདི་ཁར་ཡོད་པའི་མི་སྡེ་ལུ་ཕན་རྒྱ་ཆེ་དྲགས་སྦེ་ར་ཐོགས་ཚུགས་པའི་རེ་བ་ཡོད། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ངོས་འཛིན་ཅན་གྱི་ས་གོ་ཚུ་གི་གྲས་ལས་རྒྱལ་པོའི་ཞིང་གི་གཞུང་ལམ་དང་རྟེན་འབྲེལ་ཐང་མཚོ་གསེར་གྱི་ཁྲོམ་དང་ཀུ་རེ་ཆུ་ཡི་སྦུག་ལུ་ཡོད་པའི་མཐུན་རྐྱེན་མང་བའི་འགྲེམས་སྟོན་གླིང་ག་འདི་ཨིན་རུང་སྔོན་མ་འབད་བ་ཅིན་ས་གོ་འདི་ཚེར་མ་གིས་གང་སྟེ་ཡོད་པའི་རྩྭ་ཐང་ཅིག་ཨིན་པས། རྒྱལ་པོའི་ཞིང་གི་གཞུང་ལམ་ཁ་ཐུག་ལས་རྒྱུ་ཤིང་དང་རྩྭ་ལས་གྲུབ་པའི་འཛུལ་སྒོ་སྒྲིང་སྒྲི་སྦེ་ཉེན་སྲུང་དང་ལྡནམ་ཅིག་བཟོ་ཡོད་མི་འདི་ནང་ལས་འཛུལ་ཏེ་གཡོན་ཁ་ཐུག་ལུ་འབབ་འགྱོཝ་ཅིག་དུས་སྟོན་འདི་ཁར་བཅའ་མར་གཏོགས་པར་བྱོན་མི་ཚུ་ཉིམ་དང་ཆརཔ་གི་ཚ་གྱང་མེད་པར་ཉམས་དགའ་བའི་ཁྱིམ་འདི་ནང་ལུ་སྐུ་ངལ་གནང་ནི་གི་དོན་ལུ་སྡོད་ཁྲི་ཚུ་ཡང་ཡོདཔ་མ་ཚད། དེའི་ལྟག་ལུ་ཆུ་རྡོ་ཚུ་བཞིབས་ཏེ་ཆུ་མོ་བཟུམ་སྦེ་བཟོ་ཡོད་མི་དེའི་སྐོར་ར་རྐྱབ་སྟེ་རྒྱལ་པོ་རིགས་ལྔ་གི་གཙང་ཚུ་ཡང་མཐོང་ཚུགས། ས་གོ་འདི་ནང་ཤིང་གིས་རྐྱབ་ཡོད་པའི་སྒྲིང་ཁྱིམ་ཁལ་གཅིག་ཡོད་མི་འདི་དཔེ་འབད་བ་ཅིན་སངས་རྒྱས་སྨན་བླའི་སྐུ་འདྲ་ལྟ་ན་སྡུག་གི་ཕོ་བྲང་དང་བཅས་པའི་རྒྱབ་ཁར་ལྷོ་ཙན་དན་སྨན་གྱི་ལྗོངས་ཨིནམ་ལས་རང་ལུགས་ནང་པའི་སྨན་གྱི་རིགས་ནང་འཁོད་སོ་ནམ་གྱི་ཐོན་སྐྱེད་དང་འཕྲུལ་རིག་རང་ལུགས་དཔལ་ལྡན་འབྲུག་པའི་བཟོ་རིག་དང་སྔོན་མའི་མེ་ཏོག་འགྲེམས་སྟོན་གྱི་པར་ཚུ་གིས་མ་དོ་བར་འཕྲུལ་རིག་ཐོག་ལས་པར་བཏབ་ཅིག་མེ་ཏོག་ངོས་འཛིན་འབད་ཚུགས་པའི་གློག་རིག་གི་ལས་རིམ་ཚུ་ཡང་ཁྱིམ་རེ་རེ་བཞིན་དུ་ནང་ལུ་གསལ་སྟོན་འབད་དེ་ཡོད་མི་ཚུ་གཟིགས་པར་བྱོན་ནི་གི་དོན་ལུ་ཕར་ཚུར་འགྲོ་འགྲུལ་འབད་སའི་གི་ལམ་དེ་ཡང་དགའ་ཏོག་ཏོ་སྦེ་བཟོ་སྟེ་འདུག། ས་གོ་འདིའི་ཟུར་ཁར་ག་ནི་བ་ཉམས་དགའ་བ་མཐུན་རྐྱེན་སྣ་ཚོགས་ཡོད་པའི་པ་ཚྭ་གིས་བཟོ་ཡོད་པའི་ཁྱིམ་གོང་ཐོག་རེ་རེ་དེའི་ནང་ན་ཤིང་གི་སྡོད་ཁྲི་དང་དེའི་གདོང་ཕྱོགས་ལུ་ཡོད་པའི་ཤིང་སྡོང་སྦོམ་དེ་སྐོར་ར་རྐྱབ་སྟེ་ཤིང་དང་མེ་ཏོག་སྣ་ཚོགས་ཀྱིས་བསྐོར་ཡོད་མི་དེའི་ཟུར་བདའ་སྟེ་རི་རྩེ་ཐོག་ལས་བཀོད་མ་འདྲཝ་ལེ་ཤ་བཟོ་ཡོད་མི་ཚུ་གི་གདོང་ཕྱོགས་ཆུའི་རྫིང་ཅིག་ཡོད་མི་དེ་ནང་ཆུ་རྡོ་གིས་དུང་དཀར་ལ་སོགས་པའི་དབྱིབས་ཚུ་བཟོ་སྟེ་བཀོད་བཞག་པ་མིག་ཁར་མཛེས་པའི་ཡུལ་ཅིག་ལུ་འགྱུར་ཡོདཔ་ལས་བརྟེན་དེ་ཁར་འཛོམས་མི་རེ་རེ་བཞིན་དུ་གིས་ཁོང་གི་ལག་རྩལ་ལུ་བལྟ་ཚེ་འབྲུག་ལུམ་སྐྱེས་པའི་ཚལ་ནང་དེང་སང་དུས་ཀྱི་འཕྲུལ་རིག་ཚུ་གིས་ཡང་དོ་འགྲན་འབད་ཚུགས་ག་མནོ་བའི་དཔལ་ལྡན་འབྲུག་པའི་ཕོ་དང་མོ་དཔའ་ཉམས་རིག་རྩལ་དང་ལྡནམ་ཚུ་གིས་བཀོད་ལེགས་ཤིང་འཇའ་བའི་གི་མཐོང་སྣང་ཚུ་གཟིགས་ཚུགས་པས་ཟེར་ཞུ་ནི་ཨིན། འབྲུག་ཤར་ཕྱོགས་ལུང་ཕྱོགས་རྫོང་ཁག་གི་གཙོ་བོ་མོང་སྒར་རྫོང་ཁག་འདི་ནང་ལུ་བཀྲ་ཤིས་སྒང་ཁ་ཐུག་ལས་འཛུལ་སྒོའི་ཞི་ལུ་ཕྱེ་བའི་གཡོན་ཁ་ཐུག་གི་ལམ་འདི་སློབ་ཕྲུག་400ལྷག་ཙམ་ཡོད་པའི་མོང་སྒར་སློབ་གྲྭ་ཆེ་བ་བྱིན་རླབས་ཆེ་བའི་བཀའ་གདམས་དགོན་པ་དང་མཐོང་ཚད་ཆེ་བའི་སྤོང་སྤྱི་བླ་ལུ་འགྱོ་སའི་ལམ་གྱི་འོག་དང་མོང་སྒར་རྫོང་གི་ལྟག་ལུ་འོད་མདངས་ཅན་གྱི་མཆོད་རྟེན་དང་རིམ་འདི་སྤྱི་ལོ་དང་དུས་རབས་ནམ་བཞེངས་ཡི་ག་གཏན་འཁེལ་སྦེ་སླབ་ཚུགས་མི་ག་ཡང་མེད་དེ་འབད་རུང་ངག་རྒྱུན་དང་འཁྲིལ་བ་ཅིན་ད་ལྟོ་མོང་སྒར་རྒེད་འོག་ནང་ལུ་ཡོད་པའི་སྤོང་སྤྱི་བླ་ལུ་གདན་ས་བཅགས་གནང་མི་བླམ་ཚུལ་ཁྲིམས་རྒྱ་མཚོ་མཆོག་གིས་ཁོ་རའི་ཡུམ་གྱི་དོན་ལུ་དགོངས་རྫོགས་མཆོད་རྟེན་བཟུམ་ཅིག་སྦེ་བཞེངས་གནང་ཡོདཔ་ཨིན་པས། ལམ་འདི་ལས་གཞུང་ལམ་ཁ་ཐུག་འཛུལཝ་ཅིག་མོང་སྒར་ཁྲོམ་ཁ་ཐུག་གི་ལམ་གྱི་སོ་བདའ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་ད་ལམ་གྱི་ལྟག་ལུ་ཁམ། སྟར་ཀོ། ལི་ལ་སོགས་པའི་ཤིང་སྣ་བཙུགས་ཡོད་པའི་ཤིང་འབྲས་ཀྱི་ལྡུམ་ར་ཅིག་ཡང་ཡོད། མོང་སྒར་རྫོང་གི་འོག་དང་ལམ་གྱི་ཟུར་ཁ་ལས་གྱང་བརྩིགས་ཏེ་ཡོད་མི་འདི་གུ་ལུ་སྔོ་ལྗང་ཅན་གྱི་མེ་ཏོག་དང་རྩྭ་གིས་རྫོང་གཞིས་འདི་ཇི་སྲིད་ནམ་གནས་ཀྱི་བར་དུ་ཡུན་བརྟན་སྦེ་གནས་ཐབས་ལུ་རྒྱབ་སྣོན་འབད་ཡོད་ཚུལ་ལུ་དྲིན་ཅན་ལྷག་བསམ་གྱི་ཐོག་ལས་འཇའ་ཆི་ཆི་སྦེ་བཀལ་ཏེ་ཡོད་མི་འདི་མཐོང་ཚུགས། ཁྲོམ་གྱི་ལམ་དེའི་ཟུར་བདའ་ཡོད་པའི་ལྡུམ་ར་ཚུ་ནང་ལུ་ཁྲོམ་ཁའི་ཚོང་དཔོན་དང་ཁྱིམ་གྱི་ཇོ་བདག་ཚུ་གིས་མེ་ཏོག་ཚུ་བཙུགས་ཏེ་མཛེས་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་དེའི་གྲས་ལས་ལྡུམ་ར་ཟུར་གསུམ་འདི་ཨིནམ་བཞིན་དུ་དེ་ནང་ལུ་ཡང་མེ་ཏོག་མ་འདྲཝ་དང་ཤིང་རིགས་སྣ་ཚོགས་ཡོདཔ་ལས་ཕུན་སུམ་ཚོགས་པའི་ས་གོ་ཅིག་ཨིན། བུམ་ཐང་ཁ་ཐུག་ལས་མོང་སྒར་ཁྲོམ་ནང་འཛུལ་ནི་གི་དོན་ལུ་འཛུལ་སྒོ་སྦོམ་ཅིག་རྐྱབ་ཡོད་མི་འདི་ནང་འཛུལ་འོངམ་ཅིག་ལྷོ་ལྗོངས་སྨན་ལྗོངས་ཙན་དན་བཀོད་པའི་ལྗོངས་འདིའི་བགོ་སྐལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་དང་བཙུན་མོ་རིན་ཆེན་དམ་པ་གཙོས་པའི་མི་དབང་རྒྱལ་སྲས་གཉིས་བརྩིས་མི་དབང་ལྷན་རྒྱས་ཀྱི་སྐུ་པར་རིང་ཚད་ཕིཊ་42འབད་མི་རྒྱབ་མདུན་གཉིས་ཆ་ར་ནང་ལུ་ཡ་མཚན་ཆེ་ཏོག་ཏོ་སྦེ་ཡོད་མི་འདི་མཇལཝ་ཅིག་སེམས་ལུ་དད་པའི་སྤུ་ལོང་རྒྱས། དགའ་འཛུམ་གདོང་གུ་བརྒྱན་ཏེ་ཁྲོམ་ཁར་འཛུལ་འོང་པའི་སྐབས་ལུ་ལམ་གྱི་ལྟག་ལུ་མཐུན་རྐྱེན་སྣ་ཚོགས་ཡོད་པའི་ལུས་རྩལ་ཁང་ཅིག་ཡོད་སར། ལྷ་བྲིས་ཕྱག་གི་ལག་རྩལ་ཚོན་གྱིས་རྣམ་པར་བཀྲ་བ་བཟོ་བཀོད་ལེགས་པའི་ཀ་ཆེན་ཟུར་བཞི་འདི་ནང་ལུ་རྒྱལ་བཙུན་རྣམ་གཉིས་ཀྱི་སྐུ་པར་བཙུགས་ཡོད་མི་དེའི་ཟུར་ཁར་མ་ཎི་དུང་འཁོར་ཅིག་ཉམས་དགའ་ཏོག་ཏོ་སྦེ་བཞེངས་ཏེ་ཡོད། འཁོར་ལམ་གྱི་ཟུར་ལམ་སྒོ་ལམ་གྱི་སྦུག་དང་དེ་བཟུམ་སྦེ་གླ་འཁོར་བཞག་སའི་ས་གོ་ཚུ་ནང་ལུ་མེ་ཏོག་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གོང་མར་བཀོད་ཡོད་པའི་སྣུམ་འཁོར་ཆེ་བ་བཞག་ས་ལུ་ཡང་རྡོ་དང་རྩི་ས་གི་སྒྲོམ་གྱི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་ཚུ་བཙུགས་ཏེ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་རྐང་ཐང་ལམ་འགྲུལ་པ་ཚུ་ཆུ་ཆུང་ཀུ་ཅིག་ཡོད་མི་འདི་རིལ་མ་དགོ་པར་རྐངམ་ཀྲོག་ཀྲོ་སྦེ་འགྱོ་ཚུགས་ནི་གི་དོན་ལས་ཟམ་བདེ་ཏོག་ཏོ་ཅིག་དང་དེའི་མཇུག་ལུ་མཆོད་རྟེན་ཅིག་བཞེངས་ཏེ་ཡོད། སྣུམ་འཁོར་ལམ་གྱི་ལྟག་ལུ་མོང་སྒར་ཁྲོམ་གྱི་ས་ཁྲ་ཁ་གསལ་ཅིག་བཟོ་ཡོད་མི་དེའི་མཐའ་མར་ཁྲོམ་གཙང་སྦྲ་དང་ལྡན་པའི་བཞག་ཐབས་ལུ་དེ་ཁར་འོང་མི་ཚུ་ལུ་ཕན་ཐོགས་ནི་གི་དོན་ལུ་མི་མང་གི་གསང་སྤྱོད་ཁང་མིག་གསུམ་འབད་མི་ཅིག་ཡང་རྐྱབ་སྟེ་ཡོད། མི་དབང་སྐུ་འཁོར་རྣམ་བཞིའི་སྐུ་པར་ཡ་མཚན་ཆེ་ཏོག་ཏོ་སྦེ་ཡོད་མི་དེའི་སྐུ་མདུན་ལུ་ཡོད་པའི་ས་གོ་འདི་སྔོན་མ་འབད་བ་ཅིན་སྐུ་པར་དེའི་རྒྱབ་ལུ་ཐོག་ཚད་2འབད་མི་ལམ་འགྲུལ་པ་ཚུ་གི་དོན་ལུ་མཐིལ་སྙོམས་པའི་ཟ་ཁང་དང་ཉལ་ཁང་ཅིག་ཡོདཔ་ཨིན་རུང་དེང་སང་དུས་ཀྱི་འཕོ་འགྱུར་དང་འཁྲིལ་ཡར་རྒྱས་ཀྱི་གོམ་པ་མདུན་དུ་སྤོ་བའི་སྐབས་མི་རློབས་འཕེལ་འགྱོ་དོ་ཡོདཔ་ལས་ཁྲོམ་ཁར་སྡོད་མི་ཚུ་ཉམས་དགའ་བའི་ཕང་རེ་འགྱོ་སའི་ས་གནས་ཅིག་ལུ་འགྱུར་ཏེ་ཡོད། ས་གོ་དེའི་སྦུག་ལུ་ར་མཆོད་རྟེན་རིན་ཚད་དང་ལྡནམ་ཅིག་བཞེངས་ཡོདཔ་བཞིན་དུ་དེའི་སྐོར་ར་རྐྱབ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་མ་ཚད་སྔོ་ལྗང་ལྡན་པའི་རྩྭའི་སྦུག་ལུ་ཤིང་འབྲས་སྣ་ཚོགས་ཀྱི་ཤིང་བཙུགས་ཡོད། སྐུ་པར་དེ་ལས་རྩིས་མཇུག་ཁ་ཐུག་ལུ་མཆོད་འབུལ་ལྷམ་རྒྱབ་མདུན་ཅནམ་ཅིག་བཟོ་ཡོད་མི་དེའི་གཡས་དང་གཡོན་ལུ་དཔེ་མཛོད་ཁང་དང་རྩེདམོ་རྩེ་ས་དེ་བཟུམ་སྦེ་མི་མང་གི་དོན་ལུ་གསང་སྤྱོད་ཅིག་ཡང་རྐྱབ་སྟེ་ཡོད། དད་དམ་གཙང་མའི་མི་སེར་རྒན་གཞོན་བར་གསུམ་ས་གོ་དེ་ནང་རྩེདམོ་རྩེ་ནི་དང་ཕྱག་མཆོད་སྐོར་ར་རེ་རྐྱབ་པར་འོང་པའི་སྐབས་ལུ་མི་དབང་ལྷན་རྒྱས་སྐུ་ཚེ་ཞབས་པད་བརྟན་ཏེ་ལྷོ་ཕྱོགས་ཡངས་པའི་ཡུལ་དུ་སྐྱབས་གནས་རི་བོའི་སྡོང་པོ་སྐྱིད་སྡུག་གི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་གྱི་མཚམས་སྦྱར་ནི་གི་དོན་ལུ་མཐོང་ཚད་ཆེ་བའི་སྐུ་པར་དེ་མཛེས་ཏོག་ཏོ་སྦེ་ར་བསྒྲིགས་ཏེ་ཡོད། སྤྱི་ལོ་2022འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྒྱལ་པོ་ཤིང་ལོ་སྦེ་འགོ་འདྲེན་འཐབ་བཞིན་འདུག། བརྗོད་དོན་འདི་ཡང་ང་བཅས་ར་བཀའ་དྲིན་ཅན་གྱི་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་ལུ་གུས་བཏུད་ཕུལ་ནི་གི་ཆེད་དུ་ལུ་དམིགས་ཏེ་ཨིནམ་ལས་བརྟེན་ཏེ་གིས་སྦེ་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གཉིས་ཀྱིས་སྦེ་སྒོ་འབྱེད་མཛད་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ཆོས་དང་འཇིག་རྟེན་ག་ཅི་གི་ཐད་ལས་འབད་རུང་མེ་ཏོག་འདི་མཆོད་པའི་ཡུལ་ལུ་གྱུར་ཏེ་སྔོན་གོང་ལས་ར་ང་བཅས་རའི་གི་མི་ཚེ་འདི་ནང་ལུ་ཐུན་མོང་མ་ཡིན་པའི་གི་དངོས་འབྲེལ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ས་སྐྱོང་མི་ཡི་དབང་པོ་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དབྱིན་ལོ་2015ལུ་བཀའ་བཞིན་དབུ་འཛུགས་མཛད་གནང་མི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་དམིགས་དོན་འདི་ཡང་ས་ཆ་མཛེས་ཏོག་ཏོ་ཡོད་མི་ཚུ་ལུ་ཡིད་ཆེས་བསྐྱེད་ནི་དེ་བཟུམ་སྦེ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་འབྲུག་ཡུལ་སྐྱིད་པའི་ཚལ་འདི་ནང་ལུ་མེ་ཏོག་ཤིང་ལ་སོགས་པ་ཚུ་སྔོ་ལྗང་དང་ལྡནམ་སྦེ་ཧིང་སངས་ས་སྦེ་བཞག་ཐབས་ལུ་དམིགས་ཏེ་དབུ་འཛུགས་མཛད་གནང་མི་འདི་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་དེ་བཀའ་སློབ་ཟབ་མོ་གནང་བ་ལས་བརྟེན་ཏེ་གིས་སྦེ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་རྒྱལ་ཁབ་ནང་ལུ་གལ་གནད་ཅན་གྱི་ལས་རིམ་ཅིག་ལུ་གྱུར་ཏེ་ཡོདཔ་ཨིན་ཟེར་ཞུ་ནི། ང་ར་བཟུམ་ཅིག་འབད་བ་ཅིན་ཏེ་མེ་ཏོག་འགྲེམས་སྟོན་ནང་ལུ་འོང་ནི་འདི་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་ར་ཡར་ལས་མར་འོང་བའི་གི་ནམ་འདི་ནང་ལུ་ར་གནམ་མེད་ས་མེད་ཀྱི་ཏེ་སང་ལང་སྟེ་གིས་སྦེ་འོང་ཡི་ཟེར་ཞུ་ནི་ཨིན་ལགས། ས་གོ་འདི་བཟུམ་ཅིག་ནང་ལྷོདཔ་ད་ལུ་ལགས་ཏེ་སང་ལང་མི་འདི་སང་ལང་ནི་ར་ཨིན་མས་ཟེར་ཞུ་ནི་ཨིན་ལགས། གནམ་མེད་ས་མེད་ཀྱི་མཛེས་ཏོག་ཏོ་སྦེ་ཏེ་ཧེ་མ་ས་རུབ་རྡོ་རུབ་སྦེ་ཚལ་མ་བཟུམ་ཅིག་གི་ཡོད་མི་གི་ས་གོ་འདི་གནམ་མེད་ས་མེད་ལེགས་ཤོམ་ལུ་ཏེ་འགྱུར་འགྱོཝ་ད་ལུ་ཧ་ལས་ཏེ་གིས་སྦེ་སེམས་ཁ་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ད་རྒྱལ་པོ་ཤིང་ག་ཉེ་ལོ་མ་ཏེ་མེ་ཏོག་གོ་ས་ག་འགྲེམས་སྟོན་ག་ཉེ་ཉེ་ནའི་ཏེ་ག་རང་ལུགས་ག་ཉེ་ཇ་འདོབ་དང་བབ་ཉེ་ཨའི་ཏེན་ཧང་ཆོས་ཤམ་ཉེ་ཧང་གི་ནི་བུ་ཤོ་ཧན་ཐམས་ཅད་ར་ངོ་ས་ད་བུ་འགྲེམས་སྟོན་ག་ཕ་ཡ་ཉེ་ཐ་བུ་ཉེ་རང་ཏེན་ག་གོ་སྐབས་བུ་ལ་ཉེ་གོ་སྐབས་བཟང་པོ་བ་ཉེ་ཨའི་བུ་ཐ་བུ་ཅ་མ་ཏོག་ཁྱེར་ལ་ད་ཉེ་ཉེ་སེམས་དཔའ་ཉམས་སྐྱེ་ཉེ་ཉེ་ཏེ་ཐ་བུ་ཉེ་ཅ་མ་ཏོག་པའི་བུ་མྱོང་པ་ཨ་ནི་ཞུ་ལེ་ལ་སྐྱེ་བ་བཟང་མ་ཨ་ནི། མེ་ཏོག་འགྲེམས་སྟོན་ལས་བརྟེན་ཏེ་གིས་སྦེ་ང་བཅས་ནང་མི་ཞབས་ཏོག་ལས་ཁུངས་ག་དེ་སྦེ་ཕན་ཐོགས་ཡི་ཟེར་བ་ཅིན་ད་རེ་རེ་གཉིས་རེ་གིས་ད་སྦོ་ལོགས་ཁར་སྡོད་མི་ཚུ་གིས་གོཝ་མ་གཏོགས་ཅིག་ཏེ་ད་གཞན་མི་མཐའ་ཟུར་ལས་ཕར་ཡོད་མི་མི་སེར་མང་ཆེ་བ་ཅིག་གིས་སྨན་འདི་དང་འདི་ཨིན་ཟེར་བ་ཅིག་ཧ་མ་གོ་ཅིག་འདུག་པ་ལགས། ང་བཅས་ར་མེ་ཏོག་འགྲེམས་སྟོན་འགོ་འདྲེན་འཐབ་ཞིནམ་ལས་འགོ་བཟུང་སྟེ་གིས་སྦེ་ཏེ་ད་མི་སེར་འདི་ཚུ་གིས་ཝའི་ཨ་ནི་འདི་སྨན་ཨིན་མས་ཟེར་ང་བཅས་ཀྱི་ཁ་ལས་ཕར་ལེ་ཤ་ཡོད་ཟེར་འདི་ང་བཅས་ཀྱིས་བདག་འཛིན་འབད་དགོཔ་ཁག་ཆེ་མས་ཟེར་མི་ཅིག་ཁོང་གི་སེམས་ཁ་ལུ་དེ་སྦེ་ཤར་ནུག་ཟེར་ཞུ་ནི་ལགས། ཨའི་ཏེན་རྒྱལ་པོ་ཤིང་ག་ནི་མེ་ཏོག་འགྲེམས་སྟོན་ནི་ཨའི་ཏེན་ག་ཁ་གྱངས་ཁ་ཁ་ཐོག་གི་ཨ་ནི་ལགས་གནམ་མེད་ས་མེད་ལེགས་པོ་ཐུག་དེ་བ་ཨ་ནི་ཞུ་ནི་ལགས། ནི་ཧང་ཏེན་ཨ་ནི་ལགས་ཨའི་ཏེན་ད་ག་སྟབས་མི་དགོ་པའི་ག་གོ་སྐབས་ཐུག་ད་ཨའི་ཏེན་མོང་སྒར་ག་ནི་མོང་སྒར་རྫོང་ཁག་ག་ནི་སྟབས་མི་དགོ་པའི་ག་བུ་མྱོང་པ་ཨ་ནི་ཞུ་ནི་ལགས། དབྱིན་ལོ་2022ཀྱི་ལོ་འདི་ནང་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་ཐེངས་བདུན་པ་ནང་ལུ་ལྷོད། དེ་ཡང་ནཱ་ཤར་ཕྱོགས་མོང་སྒར་རྫོང་ཁག་ནང་ལུ་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལཝ་ཨིན་ལགས། ཏེ་ད་རུང་ནཱ་བཅའ་མར་གཏོགས་ཏེ་གིས་སྦེ་འབྲེལ་བ་འཐབ་ནཱ་གཟིགས་པར་བྱོན་མི་མི་ངོམ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཡོད། ཏེ་ཁོང་གི་བསམ་འཆར་ཚུ་ག་དེ་སྦེ་གསུངམ་མས་ག་ཚར་ཅིག་གཟིགས་གེ་ལགས། ཏེ་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་མེ་ཏོག་འགྲེམས་སྟོན་གནང་མི་གནང་མི་ཟེར་མི་རྒྱང་མཐོང་འདི་ཚུ་ནང་ལུ་ཏེ་མཇལ་མཇལཝ་ཙམ་ཅིག་མ་གཏོགས་ཅིག་ལས་ཏེ་ངོ་མ་སྦེ་ཏེ་བཅའ་མར་གཏོགས་ཏེ་མ་མྱོང་། ད་རིས་ང་ར་བཟུམ་ཅིག་འབད་རུང་ཚོར་སྣང་མ་འདྲཝ་ཅིག་སྦེ་ར་ཏེ་བྱིན་ཡི་ཟེར། ང་བཅས་ར་འབད་བ་ཅིན་ལྷ་ཡི་བདེ་བ་མྱོང་དོ་བཟུམ་སྦེ་ལྷ་ཡུལ་ལས་ཕར་ལྷོད་དོ་བཟུམ་སྦེ་ཨ་ནི་བཟུམ་ཅིག་གི་ཚོར་སྣང་ཚོར་ཡི་ཟེར། ཏེ་ང་བཅས་ར་མེ་ཏོག་འགྲེམས་སྟོན་གྱི་ཏེ་འགོ་འདྲེན་འཐབ་གནང་མི་ལས་རིམ་བརྩམས་གནང་མི་ཏེ་ག་ར་ལུ་ཏེ་ངེའི་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་དང་ངལ་རངས་སྦོམ་སྦེ་ཡོད་ཟེར་ཞུ་དོ་ལགས། ད་རྒྱལ་པོ་ཤིང་ཡང་ནང་ན་ཨིན་ན་ནི་ཨོ་ད་ལུང་པ་དང་ངོ་པོ་ཤིང་མཚམས་ཅིག་འདུག་སྟེ་ལགས། ད་མ་འདྲཝ་ར་སོང་སྟེ་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་སྐུ་འཁོར་རྣམས་ཀྱི་ཨ་ད་ཐུགས་རྗེ་བྱིན་རླབས་ཀྱིས་ད་མ་འདྲཝ་ར་སོང་སྟེ་ད། མེ་ཏོག་འགྲེམས་སྟོན་འདི་ང་བཅས་ནཱ་རྒྱལ་པོ་ཤིང་ལུ་འབད་ནི་ཨིན་ཟེར་ད་ང་བཅས་ཟླཝ་གཉིས་གསུམ་ཅིག་གི་ཧེ་མ་ལས་འགོ་བརྩམས་ཅིག་ལས་ར་ང་བཅས་གནམ་མེད་ས་མེད་ས་ལང་འདི་ནང་འགྱོ་དགོ་མནོ་སློབ་དཔོན་དང་སློབ་ཕྲུག་ག་ར་འདི་ནང་འཛུལ་དགོ་མནོ་སྟེ་ཏེ་ཟེར་ཞུ་ནི་སྦེ་ཨིན་ལགས། བཅའ་མར་གཏོགས་དགོ་མནོ། མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གིས་ས་གོ་ཚུ་ག་ཅི་བ་ཡང་མཛེས་ཏོག་ཏོ་འགྱུར་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་ཀྱི་རྒྱལ་འཛིན་མེ་ཏོག་འགྲེམས་སྟོན་འདི་གིས་ངེས་དོན་ཅན་གྱི་ས་གོ་ནང་ལས་ཕར་འབད་དེ་འབད་ས་ཅིག་རུང་ག་ནི་བ་ཡང་ཉམས་དགའ་བ་ལྷ་ཡུལ་ལྷོད་པའི་གི་ཉམས་ཤར་ཚུགས་པའི་གི་ས་གོ་ཅིག་ལུ་འགྱུར་ཏེ་ཡོད་ལགས། ཨ་ནི་ས་གོ་འདི་ཨ་ནེམ་ཅིག་ཁར་ལུ་ག་དེ་སྦེ་ལྷོད་ལྷོདཔ་ཨིན་ན་གི་སྐོར་ལས་ཅིག་གཟིགས་གནང་ཟེར་ཞུ་ནི་ཨིན་ལགས། ཏེ་ས་གོ་འབད་བ་ཅིན་ང་བཅས་ཡར་རྒྱ་རི་མཁར་གཞུང་ལས་སྦེ་འགོ་བཙུགས་ཏེ་གིས་སྦེ་ང་བཅས་ཀྱི་ཁྲོམ་གི་ཉེ་འདབས་ལུ་ཏེ་གར་ལམ་གཡས་དང་གཡོན་ས་གོ་ཡོད་ཚད་ཅིག་ང་བཅས་ཀྱིས་མེ་ཏོག་གི་ལྡུམ་ར་བཟོ། དེ་ལས་ས་གོ་སྦོམ་ཡོད་མི་ཆ་ཁྱབ་ག་ར་ང་བཅས་ཀྱིས་ལོན་ཌི་བེ་ལོབ་འབད། ཨ་ནི་བཟུམ་སྦེ་འབདཝ་ད་ལུ་ས་གོ་འབད་བ་ཅིན་ང་བཅས་ཀྱིས་ས་གོ་ཁག་མ་འདྲཝ་10ལུ་དབྱེ་བ་ཕྱེ་སྟེ་འདུག་ཟེར་ཞུ་ནི་ཨིན། ཨ་ནེམ་ཅིག་ཡོད་མི་དེ་ལས་ས་གོ་དང་རྒྱ་ཚད་འབད་བ་ཅིན་ཨེ་ཀར་12.99ཨེ་ཀར་ཨ་ནེམ་ཅིག་གི་རྩིས་ང་བཅས་རྒྱལ་པོ་ཤིང་ལུ་ད་མེ་ཏོག་འགྲེམས་སྟོན་གྱི་དོན་ལས་བཅའ་སྒྲིག་འདི་ཚུ་ག་ར་མ་བཏུབ་བཏུབ་སྦེ་རྐྱབ། མེ་ཏོག་འདི་ཚུ་བཙུགས། དེ་ལས་ས་གོ་སྦོམ་མེད་ས་ནང་ལས་ཕར་ང་བཅས་ཀྱིས་རྩྭ་སོན་འདི་ཚུ་ག་ར་བཏབ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན། སི་ཊར་ཊིང་སོ་ཡིང་ནང་འདི་60,000 པེ་ཀེཊ་འདི་སོ་བི། དེ་ལས་ཇར་མི་ནེ་ཤཱན་འབད་བ་ཅིན་ནཱ་འདི་ཨ་ཙི་ཌོར་མེནཊ་སི་ཛན་ནང་འབད་ནི་འདི་གིས་ལ་ལུ་ཨ་ཙི་ལེགས་ཤོམ་འོང་མ་བཏུབ། ཕིའུ་སི་པི་ཤིསི་ཨ་ནཱ་ཊོ་པི་ཀཱལ་གྱི་པི་ལཱནཊ་ཚུ་ཚུད་མི་ཚུ་ཨ་ནི་བཟུམ་ཨ་ཙི་པོརོབ་ལེམ་ཐོན། ཨིན་རུང་བརྒྱ་ཆ་70དང་80ནང་འདི་འོང་དེ་ལགས་ཇར་མི་ནེ་ཤཱན། ཨ་ནི་འབད་ནི་འདི་ང་བཅས་འདི་ཨོལ་རེ་ཌི་ར་ཆུ་བླུག་ཤེས་མི་སོན་འབད་ཤེས་མི་དེ་ལས་ཆམ་ཆིམ་ཅག་ཙི་འབད་དགོ་པས། དེ་ལས་ས་འདི་ཚུ་བཟོ་ཐངས་ཀྱི་ཤེས་མི་ཚུ་ཨོལ་རེ་ཌི་ཨེགསི་པི་རི་ཡེནསི་ཡོད་མི་ཚུ་ཨ་ནི་འབག་འོང་། དེ་ལས་ཁོང་ཚུ་ཧེལ་པར་འབད། ཏེ་མི་གི་འབད་བ་ཅིན་ནཱ་60,000ནམ་ཅིག་ལུ་འབདཝ་ད་ལུ་མི་10 to 15འདི་ཀོན་ཊི་ནིའུ་སི་དགོ་པས་ལགས། ང་བཅས་གསུམ་གྱིས་སྦེ་ཏེ་མེ་ཏོག་གི་རིགས་འབད་བ་ཅིན་མེ་ཏོག་གི་རིགས་ལྷམ་པ་དགུ་དེ་ཅིག་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་མེ་ཏོག་འདི་མ་པ་ང་བཅས་ཀྱི་ཨ་ནི་མེ་ཏོག་གི་གྱངས་ཁ་འབད་བ་ཅིན་མ་པ་30000གི་རྩིས་ཨིན་ལགས། ཏེ་དེ་འབདཝ་ད་28000ལྷག་ཙམ་ཅིག་ལས་ཀྱི་མ་ཚུགས་ཟེར་ཞུ་ནི། ང་བཅས་མེ་ཏོག་གི་ལཱ་འབདཝ་ད་འདི་མེ་ཏོག་འདི་ཨ་ལུ་ཆུང་ཀུ་བཟུམ་སྦེ་སྦེ་ར་གསོ་དགོ་པས་ལགས། ཏེ་ཨ་ནི་འབདཝ་ད་གདོང་ལེན་འདི་ལཱ་ཁག་འདི་ལཱ་ཁག་བཏངམ་མས་ལགས། ད་ཨ་ནི་ཏེ་ཨིན་དེ་གིས་འབད་ཟེར་ཅི་རུང་ར་ང་བཅས་གསུམ་གྱིས་རྩ་འགེངས་ཏེ་ཏེ་མར་མེ་ཏོག་འདི་བཏབ་མར་ལས་ཐོན། ཨ་ནི་འབདཝ་མས་ལགས། ནང་ན་ལས་ཏེ་ཨ་ནི་ལཱ་ཁག་ཡོད་ཟེར་མི་ཚོར་ལགས། ང་བཅས་སོན་འདི་60,000ལྷགཔ་ཅིག་ང་བཅས་སོན་བཏབ་ཅི་པ་ལགས། ཨ་ནི་ནང་ལས་རིགས་འབད་བ་ཅིན་མེ་ཏོག་གི་རིགས་18ལྷགཔ་ཅིག། མ་པ་18ཟེར་སླབ་རུང་དཔེ་འབད་བ་ཅིན་ཨ་ནི་མེ་ཏོག་ཨ་ནི་སཱལ་བི་ཡ་ཨིན་མས་སྨོ་ཤིག་ལགས། ཨ་ནི་སཱལ་བི་ཡ་ནང་ལས་ཨ་ནི་ནང་ཡང་ཀ་ལར་ཚོས་གཞི་ལྷམ་པ་མ་འདྲཝ་གཉིས་གཉིས་གསུམ་གསུམ་ལ་ལུ་བཞི་བཞི་དེ་རེ་ཡོད་པ་ལགས། ཏེ་ཨ་ནི་60000ལྷགཔ་ཅིག་སོན་བཏབ་ས་ལས་ཡོདཔ་ཅིག་42000ལྷགཔ་ཅིག་ང་བཅས་ཀྱིས་བཏོན་ཚུགསཔ་ཅིག་ཟེར་ཞུ་དོ་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་ནང་ལུ་ང་བཅས་སྡེ་ཟུར་ཡོངས་ཀྱིས་མེ་ཏོག་གི་རིགས་20དེམ་ཅིག་བཙུགས་ཡོད་ལགས། དེ་གིས་མ་དོ་བར་ཤིང་རག་རོག་མ་དགོ་མི་ཚུ་གིས་ཤིང་གི་སྡོང་ལྕུག་ལེ་ཤ་ར་བཟོ་སྟེ་ཡོད་ལགས། ཅིག་པག་ཤུ་ཚུ་གིས་བང་ཆུང་དང་དེ་ལས་པ་ལ་ཚུ་ཡང་ལེ་ཤ་བཟོ་སྟེ་ཡོད་ལགས། ང་བཅས་ཁྲོམ་སྡེ་གི་ཧོངས་ལས་འབད་བ་ཅིན་ཏེ་ད་ནི་མེ་ཏོག་ལྕམ་བཙུགས་ནི་འདི་ཚུ་ཏེ་ཨ་ནི་འདི་ཚུ་ཏེ་ཆུ་བླུག་ནི་ཏེ་རང་རང་སོ་གི་ཏེ་ཁྱིམ་གྱི་སྦོ་ལོགས་ཁ་ལུ་མཐའ་འཁོར་གནས་སྟངས་འདི་ཚུ་ཧིང་སངས་ས་ཧིང་སངས་ས་བཟོ་ནི་ཏེ་ཨ་ནི་འདི་ཚུ་འབད་ནི་ཏེ་ང་བཅས་ཁྲོམ་སྡེ་གི་ཧོངས་ལས་འབད་ཏེ་ད་ནི་ཕྱག་ཞུ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཏེ་མེ་ཏོག་འགྲེམས་སྟོན་འདི་བཟོ་ཞིནམ་ལས་ཏེ་ད་ནི་ཅིག་ད་བདག་འཛིན་འཐབ་མི་ཅིག་ད་ལག་ལེན་འཐབ་མི་ཅིག་ད་ཁོང་གིས་གཞན་མི་མ་པ་རྫོང་ཁག་བདག་སྐྱོང་གི་ཧོངས་ལས་འབད་རུང་ཏེ་ད་ཁོང་རང་གིས་ཨ་ནི་སྦེ་གནང་ནི་ཅིག་ཡོདཔ་འོང་། ད་ཨིན་དེ་འབད་ཟེར་ཅི་རུང་ཏེ་ཨ་ནི་ཨོ་ནར་ཤིཔ་ཟེར་མི་ཅིག་ལགས་བདག་འཛིན་འཐབ་མི་ཅིག་ཏེ་ང་བཅས་ཁྲོམ་སྡེ་གིས་ཏེ་ད་རང་རང་སོ་སོ་གི་ས་གོ་ནང་ལུ་སྦེ་ཏེ་ད་ང་བཅས་ཀྱིས་འགན་ཁུར་ཅིག་འབག་པ་ཅིན་ག་དེ་སྦེ་འཚམ་ག་ཟེར་ད་ཚོང་པ་འདི་ཚུ་ལུ་བསྟུན་གྲོས་ཅིག་འབད་འབདཝ་ད་ད་ག་ར་གིས་ཏེ་ད་མེ་ཏོག་འདི་ཨ་ནི་སྦེ་ར་བཞག་པ་ཅིན་ད་ང་བཅས་ཀྱིས་ཨ་ནི་ཅིག་ཁས་བླངས་ཅིག་ཕུལ་གེ་ཟེར་ད་མ་འོངས་པ་ལུ་ང་བཅས་ཀྱིས་ཨ་ནི་མེ་ཏོག་འདི་ཚུ་འདི་བདག་འཛིན་འབད་ནི་ཅིག་ཏེ་ང་བཅས་ཚོང་པ་འདི་ཚུ་གིས་སྦེ་ད་ཁས་བླངས་ཨ་ནི་ཅིག་ཕུལ་ནི་སྦེ་ཨིན་ལགས། དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙུན་མོ་རིན་ཆེན་དམ་པ་གདུང་འཛིན་གྱི་སྲས་གཉིས་གཙོས་པའི་གི་སྐུ་པར་འདི་སྤྱན་སྔ་ལུ་རྒྱལ་པོ་ཤིང་གི་ཁྲོམ་སྡེ་ཡ་མཚན་ཆེ་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི་ལགས། དེ་མ་ཚད་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་གི་ས་གོ་འདི་ཚུ་ཡང་ནཱ་ལས་མར་དགའ་ཏོག་ཏོ་སྦེ་མཇལ་ཚུགས་པ་གིས་ཡང་མ་ཚད་ད་ལྟོ་ཚུན་ཚོད་ང་བཅས་ར་མི་སེར་ཚུ་གངས་མ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་གི་སྦེ་དགའ་དགའ་སྤྲོ་སྤྲོ་སྦེ་སྡོད་ཅི་ས། ད་རུང་མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གི་སྦེ་སྐྱེད་ཚལ་མཛེས་པའི་ལྡུམ་ར་ལྷ་ཡུལ་ཞིང་ཁམས་ནང་ལྷོད་པའི་གི་ཉམས་ཀྱི་ཚོར་སྣང་ཅིག་འདི་ལས་ཐོབ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་གནང་མི་ལུ་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མགྲིན་གཅིག་གི་ཐོག་ལས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཡང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་གོང་ལས་གོང་དུ་འཕེལ་ཏེ་གི་སྦེ་བཞུགས་བཅུག་ཟེར་སྨོན་ལམ་དང་བཅས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654དང་ཀླད་ཀོར་233623ནང་ལུ་འབྲེལ་བ་འཐབ་གནང་ཟེར་མས། རྩེ་བོད་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་བོད་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་བོད་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་HDPE་ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་MB 110,050གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ང་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དངོས་གྲུབ་སྩོལ། བླ་མ་ངག་དབང་རྣམ་རྒྱལ་སྤྲུལ་པ་ཀུན། མཆོད་བཞེས་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱས་སེ་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ། འབད་མི་དབང་རྒྱལ་པོའི་བཀའ་དྲིན་ལས། ཞི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་ཕྱོགས་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཡོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་ཡོད་པའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབ་ཆས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལུ་འཕྲུལ་ཆས་ཚུ་ཡང་མ་ཚང་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་གི་རིན་ཀི་ཅན་གྱི་ཁ་ཐུག་ལས་ཁྱོད་ཀྱི་ཐབ་ཚང་གི་ཇ་སྦོམ་ཆུང་དང་འཁྲིལ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་སྦེ་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་གི་རིན་ཀི་ཅན་དང་ཁྲོམ་གྱི་སྦོ་ལོགས་ཡོད་པའི་གི་རིན་ཀི་ཅན་ནང་བྱོན་གནང་ཟེར་ཞུ་ནི་སྦེ་ཨིན། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གི་དམིགས་བསལ་གྱི་མི་གི་ཞུ་ཚོགས་ཀྱིས་འཚོ་བའི་ཉེན་སྲུང་ལས་རིམ་གྱི་དོན་ལས་ལོ་ལྔའི་འཆར་གཞི་13པའི་ནང་ལུ་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་ར་བཞག་ཡི་ཟེར་ཨིན་མས། ད་རུང་གཞུང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གནམ་གྲུ་ཐང་ལྔ་རྐྱབ་ནི་གི་དོན་ལས་སྔོན་འགྲོ་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གི་དམིགས་བསལ་གྱི་མི་གི་ཞུ་ཚོགས་ཀྱིས་འཚོ་བའི་ཉེན་སྲུང་གི་དོན་ལས་ལོ་ལྔའི་འཆར་གཞི་13པའི་ནང་ལུ་རྒྱལ་ཡོངས་འཚོ་བའི་ཉེན་སྲུང་གི་ལས་རིམ་གསརཔ་གཞི་བཙུགས་འབད་ནི་གི་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་ར་བཞག་ནུག། ཏེ་བློན་ཆེན་དང་འཁྲིལ་བ་ཅིན་རྒྱལ་ཕོགས་ཀྱི་ལས་རིམ་དེ་གིས་སྦེ་ད་ལྟོ་ཡོད་མི་འཚོ་རྟེན་མ་དངུལ་གྱི་ལས་རིམ་དང་སྲིད་བྱུས་ཚུ་ལེགས་ཤོམ་སྦེ་ཞིབ་འཇུག་དང་བསྐྱར་ཞིབ་འབད་ཚུགས་པའི་གི་རེ་བ་ཡོད་ཟེར་ཨིན་མས། ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ཞི་གཡོགཔ་ཚུ་གིས་ད་ལྟོ་ཡོད་མི་འཚོ་རྟེན་མ་དངུལ་གྱི་ལམ་ལུགས་དེ་ལུ་ཚ་གྱང་ཡོདཔ་སྦེ་བཤད་མི་དེ་ལུ་བློན་ཆེན་གྱིས་དཀའ་ངལ་དེ་སེལ་ནི་གི་དོན་ལས་ཞིབ་འཚོལ་དང་དབྱེ་ཞིབ་མ་བཏུབ་བཏུབ་སྦེ་ར་འབད་དགོཔ་འདུག་ཟེར་ཨིན་མས། ད་རུང་བློན་ཆེན་གྱིས་འཚོ་བའི་ཉེན་སྲུང་གི་ལས་རིམ་དེ་མི་མང་གི་ཡིག་ཚང་ཚུ་གིས་མ་དོ་བར་སྒེར་གྱི་མི་ངོམ་དང་གཡུས་ཁ་ལས་ཕར་སོ་ནམ་གྱི་ལཱ་འབད་དེ་སྡོད་མི་ཚུ་ལུ་ཡང་ཐོབ་སྦེ་བཟོ་དགོཔ་འདུག་ཟེར་གསུངས་ཡི། པེན་ཤན་ནང་ལུ་ཏེ་ད་རེས་རྒན་ཤོས་ཚུ་ལུ་ག་དེ་སྦེ་བཅའ་མར་གཏོགས་བཅུག་ན་མ་འོངས་པ་གི་རྒན་ཤོས་ད་རེས་ཀྱི་ན་གཞོན་ཚུ་ལུ་ཏེ་ག་དེ་སྦེ་བཅའ་མར་གཏོགས་བཅུག་ན། དེ་གིས་མ་ཚད་ད་འབདན་ང་བཅས་ར་གི་ཞི་གཡོགཔ་ཚུ་འབད་བ་ཅིན་སྤྱི་གཡོགཔ་ཚུ་འབད་བ་ཅིན་ལོ་20མ་ལངམ་ཅིག་ཁར་ལ་ལུ་གིས་དགོངསམ་ཞུཝ་མས། ག་ཅི་སྨོ་ཟེར་བ་ཅིན་རྒྱལ་ཕོགས་ནང་བཅའ་མར་གཏོགས་ནི་གི་མནོ་བསམ་མིན་འདུག་པ་ཏེ། མ་འོངས་པ་གི་ཉེན་སྲུང་མ་བལྟ་བར་ད་ལྟོ་གི་སྟབས་བདེཝ་མ་བདེཝ་ཚུ་བལྟ་སྟེ་གི་སྦེ་ད་ལྟོ་གི་སྟབས་བདེ་ཐབས་ཚུ་བལྟ་སྟེ་གི་སྦེ་མ་འོངས་པ་གི་ཉེན་སྲུང་བལྟ་ནི་མིན་འདུག་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ད་ཨ་ནི་ང་བཅས་ཀྱིས་ག་དེ་སྦེ་གདོང་ལེན་འབདཝ་དྲག་ག། ང་བཅས་ཀྱིས་ཟླ་རིམ་བཞིན་དུ་པེན་ཤན་རྒྱལ་ཕོགས་ཀྱི་འཐུས་བྱིན་མི་ཆ་ཁྱབ་དེ་ལས་རྒྱལ་ཕོགས་ཀྱི་པེན་ཤན་གྱི་སིསི་ཊེམ་འདི་ལུ་ལས་རིམ་འདི་ལུ་ག་ར་ལུ་ག་དེ་སྦེ་ཕན་ཐོགས་ག་ང་བཅས་ཀྱིས་ཕན་ཐོགས་ཚུགསཔ་སྦེ་བཟོ་ན་ཨ་ནི་ཞིབ་འཚོལ་འབད་འོང་ཟེར་ཞུ་ནི། ཏེ་བློན་ཆེན་གྱིས་ལས་རིམ་འདི་གི་འོག་ལུ་གཞུང་གི་ཧོངས་ལས་མི་རྒན་ཤོས་ཚུ་སྨན་ཁང་ནང་ལུ་འགྱོ་མ་དགོ་པར་གསོ་བའི་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། ད་རུང་བློན་ཆེན་དང་འཁྲིལ་བ་ཅིན་དངུལ་ཀྲམ་ཐེར་འབུམ་གཉིས་ལོགས་སུ་སྦེ་བཞག་མི་དེ་གིས་ཞི་གཡོགཔ་སྐྱེས་ལོ་57ལངམ་དང་འཚོ་རྟེན་མ་དངུལ་གྱི་ཁེ་ཕན་ཐོབ་ནི་ནང་ཡང་བལྟ་འོང་ཟེར་ཨིན་མས། ཏེ་སྤྱི་ཚོགས་བཞི་པའི་བཙག་འཐུ་གི་སྐབས་ད་ལྟོ་གི་གཞུང་གི་གཡོག་ནང་ཕྱག་ཞུ་སྟེ་ལོ་20ལངམ་དང་འཚོ་རྟེན་མ་དངུལ་ཐོབ་པའི་གྲངས་སུ་འཛུལ་མི་དེ་མེདཔ་སྦེ་བཟོ་ནི་གི་དོན་ལུ་འཚོ་རྟེན་མ་དངུལ་གྱི་སྲིད་བྱུས་དེ་བསྐྱར་ཞིབ་འབད་ནི་ཟེར་ཁས་བླངས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབུལཝ་ཨིན། ནང་འཁོད་ཀྱི་པར་ཆས་བཟོ་མི་ལས་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་མི་མང་ལས་འགུལ་ཚུ་ནང་ལུ་ནང་འཁོད་ལུ་བཟོ་ཡོད་པའི་རྒྱུ་ཆ་ཚུ་ལག་ལེན་འཐབ་དགོཔ་སྦེ་བཟོ་ནི་གི་ལཱ་འགོ་ཚུ་གསལ་བསྒྲགས་འབད་ཡོདཔ་ཨིན། ཏེ་ཐབས་ལམ་འདི་ཡང་ནང་འཁོད་ཀྱི་པར་ཆས་བཟོ་མི་ཚུ་གིས་ཕྱི་ལས་ནང་འདྲེན་འཐབ་མི་ཚུ་ལས་དོ་འགྲན་བྱུང་བའི་གི་སྐོར་ལས་ཚ་གྱང་ཚུ་བཤད་མི་དང་བསྟུན་ཏེ་བཏོན་ཡོདཔ་ཨིན་མས། ད་རེས་ཀྱི་གཞུང་འདི་ཧེ་མ་གཞུང་གཉིས་པ་སྦེ་བཞུགས་པའི་སྐབས་སྤྱི་ལོ་2015གི་སྤྱི་ཟླ་12པའི་ནང་མི་མང་མཐུན་རྐྱེན་ཚུ་བཟོ་སྐྲུན་འབདཝ་ད་ལུ་ནང་འཁོད་ལས་ཐོན་པའི་པར་ཆས་ཚུ་ལག་ལེན་འཐབ་དགོ་པའི་བཀའ་རྒྱ་ཅིག་གནང་ནུག། ཨིན་རུང་དེ་ལུ་གནད་སྨིན་ཕྱེངམ་ཅིག་ར་མ་ཐོན་པར་དེ་ཚར་གཅིག་སྦེ་ར་ལུས་ཡོདཔ་ཨིན་མས། དེ་ལས་ཏེ་ནང་འདྲེན་འབད་དེ་ཡོད་པའི་པར་ཆས་ལག་ལེན་འཐབ་མི་ཐོནམ་ཐོན་ས་ར་ཡོདཔ་ལས་རྒྱལ་ཁབ་ནང་འཁོད་ལུ་པར་ཆས་བཟོ་མི་ལས་སྡེ་ཚུ་ཁོང་རའི་ཚོང་ལཱ་ཡུན་བརྟན་སྦེ་བཞག་ནི་ལུ་ལཱ་ཁག་བཏང་ཡོདཔ་མ་ཚད་ལ་ལུ་ཅིག་པར་ཆས་བཟོ་སའི་འཕྲུལ་ཁང་ཚུ་ཡང་སྒོ་བསྡམ་དགོཔ་ཐོན་ནུག། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་ནང་འཁོད་ཀྱི་པར་ཆས་བཟོ་མི་ལས་སྡེ་ཚུ་གིས་གཞུང་ལུ་ཕྱི་ལས་པར་ཆས་ནང་འདྲེན་འབད་ནི་འདི་མར་ཕབ་འབད་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་ནང་འཁོད་ཀྱི་བཟོ་སྐྲུན་ཚུ་ལུ་སེམས་ཤུགས་བྱིན་དོ་ཡོད་རུང་སྟབས་མ་བདེཝ་གཙོ་བོ་ཅིག་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གནས་ཚད་སྒྲུབ་ནི་འདི་ཨིན་མས་ཟེར་གསུངས་ཡི། ཁོང་གི་གདོང་ལེན་ཅིག་ད་འབྲུག་གི་གནས་ཚད་ཀྱི་ལས་ཁང་གིས་བཀོད་ཡོད་པའི་གི་སྒྲིག་གཞི་འདི་ལུ་ཏེ་གནམ་མེད་ས་མེད་ཏེ་ད་འདི་ལཱ་ཁག་འདུག་ཟེར་བའི་གི་ཉོགས་བཤད་ཅིག་ཡོད་ལགས། ཨ་ནི་ལཱ་ཁག་ཡོད་པའི་གི་ཉོགས་བཤད་ལཱ་ཁག་ཡོད་ལགས། སྤུས་ཚད་དགོ་པས་པ་ལགས། ཁག་ཆེ་ཤོས་ཅིག་ང་བཅས་ར་གཞི་རྟེན་མཁོ་ཆས་ནང་ལུ་སྤུས་ཚད་དང་ལྡནམ་སྦེ་བཟོ་དགོ་ལགས། ཨ་ནི་འབད་ནི་འདི་གིས་གནས་ཚད་འདི་ཏེ་མཐོ་དྲགས་སྦེ་ཡོད་ལགས། མཐོ་དྲགས་ཡོདཔ་ད་ལུ་སྒེར་སྡེ་ལུ་གྲོགས་རམ་མ་གནངམ་མེད་ལགས། གཞུང་གི་ཁ་ཐུག་ལས་སྦྱོང་བརྡར་འདི་ཚུ་བྱིན་ཏེ་ཡོད། གོ་བ་བརྡ་སྤྲོད་འདི་ཚུ་འབད་དེ་ཡོད། རྒྱལ་སྤྱི་གི་international best practices རྒྱལ་སྤྱི་གི་གནས་ཚད་ནང་ལུ་པར་ཆས་འདི་ཚུ་ག་ཅི་གི་ཐོན་སྐྱེད་འབད་རུང་བཟོ་སྐྲུན་འབད་བའི་སྐབས་ལུ་ལེགས་པའི་གི་དཔེ་འདུག་པ་ལགས་རུང་ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཕྱི་ཁར་བཏང་འདི་ཚུ་ཡང་གྲོགས་རམ་མ་ལྷོད་དེ་འབད་དེ་ཡོད་ལགས། བློན་པོ་གིས་ནང་འཁོད་ཀྱི་ལས་སྡེ་ཚུ་གིས་རྒྱུ་སྤུས་ལེགས་པའི་ཐོན་སྐྱེད་ཚུ་བཟོ་སྟེ་མཁོ་འདོད་བསྐྱེད་མི་ཚུ་ཡང་མ་ཆད་པར་སྒྲུབ་དགོཔ་འདུག་ཟེར་ཨིནམ་ད་ཕྱི་ལས་པར་ཆས་ནང་འདྲེན་འདི་བཀག་དམ་དང་མར་ཕབ་འབད་ད་པ་ཅིན་དཔལ་འབྱོར་ལུ་བྱེམ་ཕོག་ནི་ཨིནམ་ལས་དེ་སྦེ་འབདཝ་མི་འཚམ་ཟེར་ཨིན་མས། ཏེ་རྒྱལ་ཁབ་ནང་འཁོད་ལས་པར་ཆས་བཟོ་མི་ལས་སྡེ་ཚུ་གིས་གཞུང་ལུ་ཕྱི་ལས་པར་ཆས་ནང་འདྲེན་མར་ཕབ་འབད་དགོཔ་མ་ཚད་ཁོང་གི་པར་ཆས་ཚུ་ངོ་སྦྱོར་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཕྱི་ལས་འབད་མི་འདི་ཁྲལ་ཡར་སེང་གནམ་མེད་ས་མེད་འབད་བཞག། ནང་ན་ལས་ཐོན་མི་འདི་ཚུ་གིས་ནང་ན་ལས་བཟོ་ཡི་ཟེར་གནམ་མེད་ས་མེད་གོང་ཚད་བཅར་བ་ཅིན་དེ་དཔལ་འབྱོར་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཐོན་འོང་། ཨ་ནི་འབད་ནི་འདི་གིས་སྒེར་སྡེ་གི་ཁ་ཐུག་ལས་པར་ཆས་བཟོ་སྐྲུན་འབད་མི་གཞན་ཚོང་ལཱ་འབད་མི་ཚུ་གི་ཁ་ཐུག་ལས་ལགས། སྤུས་ཚད་འདི་གི་ཐད་ཁར་གཅིག་བློ་གཏད་ཚུགས་པའི་གི་ཐོན་ཁུངས་གྱངས་ཁ་སྟོན་ནི་འདི་གིས་གཉིས། གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་འབད་ད་པ་ཅིན་ཏེ་ར་ང་བཅས་ཀྱིས་རུང་འབྲུག་གི་གནས་ཚད་ལས་ཁང་གི་ཁ་ཐུག་ལས་གཏན་འཁེལ་ལྷན་ཁག་གིས་ག་ཅི་དེ་ཏེ་རྒྱབ་སྐྱོར་འབད་དེ་ཏེ་དེ་ཚུ་ང་བཅས་ཀྱིས་འབདཝ་ད་འབདཝ་བཞིན་དུ་ར་ཡོད་ཟེར་ཞུ་ནི་ལགས། བློན་ཆེན་གྱིས་གསུངས་མི་ནང་གཞུང་གིས་སྤྱི་ལོ་2015ནང་ལུ་བཟུམ་སྦེ་ར་བཀའ་རྒྱ་ཅིག་གནང་ནི་ལཱ་འགོ་སྒྲིག་དོ་ཟེར་ཨིན་མས། ང་བཅས་གཞུང་གཉིས་པ་སྐབས་ལུ་གཞུང་གིས་བཀོད་རྒྱ་ཅིག་བཏང་སྟེ་གིས་སྦེ་རྒྱལ་ཁབ་ནང་འཁོད་ཐོན་མི་གི་ཐོན་ཁུངས་ཡོད་པ་ཅིན་གཞུང་གི་བཟོ་སྐྲུན་གྱི་ལཱ་འབདཝ་ད་ལུ་ནང་འཁོད་ལས་ཐོན་མི་གི་ཐོན་ཁུངས་ཚུ་ར་ལག་ལེན་འཐབ་དགོཔ་སྦེ་བཀོད་རྒྱ་གནང་ཡི་པ། ཨ་ནི་ཅོག་ར་འཐདཔ་སྦེ་ང་བཅས་ཀྱིས་བཀོད་རྒྱ་འདི་ལོག་སྟེ་ར་གནང་ནི་གི་འཆར་གཞི་བརྩམ་དོ་ཟེར་ཞུ་ནི། ད་རེས་རྒྱལ་ཁབ་ནང་པར་ཆས་བཟོ་ནི་ཆོག་ཐམ་ཡོད་མི་121ཡོད་ས་ལས་འབྲུག་གི་གནས་ཚད་ལས་ཁང་གིས་ངོ་སྦྱོར་འབད་དེ་ཡོད་མི་པར་ཆས་བཟོ་མི་ལས་སྡེ་16ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་རུང་ལས་སྡེ་16ངོ་སྦྱོར་འབད་ནི་ལུ་སྒུག་སྟེ་ཡོད་ཟེར་ཨིན་མས། བློན་པོ་གིས་ངོ་སྦྱོར་གྱི་ལཱ་ཚུ་ཚ་ངེས་བཏོན་ཏེ་འབད་འོང་ཟེར་ཨིནམ་ད་དེ་ཡང་སང་ཕོད་ཀྱི་ནང་འཁོད་འབད་ཚར་བའི་རེ་བ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དང་པ་ལས་གསུམ་པའི་བར་ན་འབྲུག་རྒྱལ་ཁབ་ཀྱིས་རྒྱ་གར་ལས་དངུལ་ཀྲམ་ས་ཡ་313ལྷགཔ་ཅིག་གནས་པའི་པར་ཆས་ས་ཡ་25ལྷགཔ་ཅིག་ནང་འདྲེན་འབད་ནུག། ཏེ་གཞེས་ཧིང་ལོ་གཅིག་ནང་པར་ཆས་ས་ཡ་42ལྷགཔ་ཅིག་ནང་འདྲེན་འབད་དེ་ཡོདཔ་ད་དེ་ལུ་དངུལ་ཀྲམ་ས་ཡ་528ལྷགཔ་ཅིག་གནས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བརྡ་བརྒྱུདཔ་ཚུ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གནམ་གྲུ་ཐང་ལྔ་རྐྱབ་ནི་གི་འོས་འབབ་བརྟག་ཞིབ་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ག་ཟེར་དྲི་བ་ཞུ་མི་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅན་དྲ་བྷ་དུར་གུ་རུང་གིས་གསུངས་མི་ནང་ལུ་སྔོན་འགྲོ་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། ཏེ་མི་སེར་དམངས་གཙོའི་ཚོགས་པ་གིས་ཁས་བླངས་གསལ་བསྒྲགས་དང་འཁྲིལ་དང་ཞག་སྤྱི་ཟླ་དང་པའི་ནང་ལུ་བློན་ཆེན་གྱིས་ལྷན་ཁག་དེ་ལུ་འོས་འབབ་བརྟག་ཞིབ་ཚུ་འགོ་འདྲེན་འཐབ་དགོ་པའི་བཀོད་རྒྱ་གནང་ཡོདཔ་ཨིན། We did finish the desktop studies of the airstrips, and in total we have ང་བཅས་ཀྱིས་གནམ་གྲུ་ཐང་ཚུ་གི་སྐོར་ལས་སྔོན་འགྲོའི་བརྟག་ཞིབ་ཚུ་འབད་ཚར་ཡི། དེ་ཡང་བརྟག་ཞིབ་ཁག་12་དེ་ཅིག་འབད་ཡི། ཏེ་དེ་གི་སྙན་ཞུ་འདི་ང་འབད་སར་ལྷོད་ཡོདཔ་མ་ཚད་བློན་ཆེན་ཡིག་ཚང་ལུ་ཡང་ཕུལ་ཏེ་ཡོད། ད་ལས་ཕར་ང་བཅས་ཀྱིས་ཁ་གསལ་གྱི་བརྟག་ཞིབ་འབད་ཞིནམ་ལས་ཐག་བཅད་བཟོ་དགོ། Detailed studies ལགས། ད་ལྟོ་འདི་just desktop studies ཙམ་ཅིག་ཨིན་ཟེར་ཞུ་ནི་ཨིན། རྩི་རང་སེང་གེ་ཐང་རྒེད་འོག་གི་བཀྲ་ཤིས་ཐང་སྤྱི་འོག་ནང་ལུ་ཧེ་མ་གི་ལོ་ཚུ་ནང་ལས་ཧེ་མ་ལོ་ལེགས་མི་དང་གོང་ཡང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཨིན་རུང་དུས་ཅི་ཧེ་མ་གུ་འབུཔ་རྐྱབ་མི་དེ་གིས་ཧེ་མ་གི་ཐོན་ཤུགས་མེད་པའི་ཁར་འོང་འབབ་བཟོ་ནི་ནང་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་གནམ་སོ་ཁ་གི་ཧེ་མ་གི་ལཱ་དེ་ཡང་སྤྱི་ལོ་2020ལུ་མོ་བཏབ་བཟུམ་ཅིག་སྦེ་ལཱ་འབད་བའི་གི་ཤུལ་ད་རེས་རྒེད་འོག་དེ་ནང་ལུ་ཧེ་མ་དེ་སྙོག་ཐོག་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། ད་རེས་སེང་གེ་ཐང་རྒེད་འོག་ནང་གནམ་སོ་ཁའི་ཧེ་མ་འདི་བཀྲ་ཤིས་ཐང་དང་སེང་གེ་ཐང་དེ་ལས་སེམས་ལྡན་ལྗོངས་སྤྱི་འོག་གསུམ་གྱི་སོ་ནམ་གྱི་ལཱ་འབད་མི་90ལྷགཔ་ཅིག་གིས་ཧེ་མ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ལུ་ས་ཆ་ཨེ་ཀར་140ལྷགཔ་ཅིག་ནང་ཧེ་མ་ཚུ་བཙུགས་ཡོདཔ་ཨིན་མས། ཨིན་རུང་ཧེ་མ་རྡོག་མ་བཏབ་པའི་དུས་ཚོད་ཁར་ར་ཨེ་ཤི་ཚུ་འབུཔ་གིས་བཟའ་སྟེ་ཁོང་གི་ལཱ་རྩ་འགེངས་ཏེ་འབད་མི་དེ་ཤུལ་མེདཔ་བཟུམ་ཅིག་ལུ་གྱུར་ཏེ་འདུག། ཏེ་ད་རེས་ཧེ་མའི་ལཱ་འབད་མི་ལ་ལུ་ཅིག་ཧེ་མ་དུམ་གྲ་རེ་ཡོད་མི་ཚུ་དངུལ་ཀྲམ་350དང་400སྦེ་བཙོང་ཡོད་རུང་ལ་ལུ་ཅིག་འབུཔ་འདི་ཕྱེ་མ་བཅུག་ནི་གི་དོན་ལས་ཨེ་ཤི་འབུཔ་གིས་བཟའ་མི་ཚུ་ར་སྦེ་བཀོ་བའི་བསྒང་ར་ཨིན་མས། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་ཧེ་མ་ཚུ་གུ་ཨེ་ཕིཌ་ཟེར་མི་འབུཔ་འདི་གིས་གནོད་པ་རྐྱབ་ནུག་ཟེར་ཨིན་མས། སྦོམ་ཨ་ནེམ་ཅིག་སྦོམ་འགྱོཝ་ད་འདི་གནམ་མེད་ས་མེད་ལེགས་ཤོམ་སྐྱེ་ཡི་ལགས་སོ། དེ་ལས་ཨ་ནི་མེ་ཏོག་བཏབ་པའི་སྒང་ལས་འདི་དེ་ལས་འདི་ཨ་ནི་ག་ཅི་འབུཔ་དེ་ལས་འགོ་བཙུགས་ཡི་ལགས་སོ། ཨ་ནི་ཆུང་ཀུ་ཆུང་ཀུ་འཇམ་འཇམ་ཅིག་འདུག་ཐོན་ཡི་ལགས་སོ་ཧེ་མ། དེ་ལས་ང་བཅས་ཀྱི་ལོ་ཀལ་ཨ་ནི་མ་གཞི་ཀ་ཏོ་ག་ཅི་གུ་ཅི་སླབ་ནི་ཡོད་པས་ལགས། ཨ་ནི་ཨེག་རི་ཀལ་ཅར་གྱི་ཨ་ནི་སྨན་ང་བཅས་ལུ་གནང་ཡི་ལགས། འདི་བཏབ་ཅི་འདི་གིས་བཀག་མ་ཐབས་མ་ཚུགས་ལགས་སོ་ང་བཅས། དེ་ལས་འདི་ཚར་གཅིག་གུ་ག་ར་སི་པི་རེཌ་འགྱོ་ཡི། यो सालमा त पानीले पनि त्यति དུས་ཅི་ང་བཅས་ལུ་ཞིང་ཆུ་དང་འབྲེལ་བའི་དཀའ་ངལ་མེད་པར་ཆུ་མ་བཏུབ་བཏུབ་སྦེ་བླུག་ནི་འདི་གིས་ཧེ་མའི་ལྕངམ་ཡང་ལེགས་ཤོམ་སྦེ་ར་ཕོག་རྐྱབ་ཡི། ཨིན་རུང་ལཱ་ག་དེམ་ཅིག་རྩ་འགེངས་འབད་དེ་འབད་རུང་ཧེ་མ་རྡོག་མ་བཏབ་རན་པའི་སྒང་ལས་ཤི་ནི་འགོ་བཙུགས་ད་ཡི། भएन, यस्तो लाई भन्ने एउटा किरा निस्क्यो। पहिले दिएको थियो कटुवाको दबाई भनेर दिएको थियो। རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གི་ཧོངས་ལས་ང་བཅས་ལུ་སྨན་བཅོས་ཀྱི་རྒྱབ་སྐྱོར་གནང་སྟེ་ཞིང་ཁར་ཚར་གཉིས་ར་གཏོར་ཡོད་རུང་ཕན་ཐོགས་མ་ཚུགས། ད་རུང་ང་བཅས་ཀྱིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ལུ་སྙན་ཞུ་འབད་དེ་ཁོ་གིས་གནས་སྟངས་ག་དེ་སྦེ་འདུག་ག་བལྟ་བར་འོང་ཡི། ཁོང་གི་ཧོངས་ལས་ང་བཅས་ལུ་ཐབས་ལམ་ཚུ་བསྟན་ཏེ་ང་བཅས་ཀྱིས་ཡང་ཁོང་གིས་སླབ་དོ་བཟུམ་སྦེ་ཐབས་ལམ་ཚུ་བསྟན་ནི་ཡོད་རུང་དེ་གིས་ཡང་ལེགས་ཤོམ་ཅིག་འགྱོ་མ་བཏུབ། सरफ पानीले पनि धोएँ। ང་བཅས་ར་སོ་ནམ་ལས་ཁུངས་ནང་ལས་ཡང་འབད་འབདཝ་ས་ར་ཨིན། ཨིན་ད་ར་འབད་རུང་ད་ང་བཅས་ཀྱི་མི་སེར་ཁ་ཐུག་ལས་ར་ད་སོ་ནམ་ལུ་ཧེ་མ་ལས་ངན་སེལ་མ་ཕན་ནི་གི་དོན་ལུ་འདི་གིས་ད་འབུཔ་གི་བྱ་སེམས་ནང་ལས་ང་བཅས་ཐོན་ཁུངས་ཅིག་ལེགས་སོ་མེད་ཟེར་ཞུ་ནི་ལགས། སེང་གེ་ཐང་རྒེད་འོག་ནང་འབྲུག་པའི་ཧེ་མ་བཅོ་མི་འདི་གུང་པ་འབད་བ་ཅིན་92འདུག་ལགས། ད་92ནང་ལས་གུང་པ་གཅིག་ཡང་ང་གིས་ཧེ་མ་འདི་ལེགས་ཤོམ་ཐོན་མ་བཏུབ་ཟེར་ཞུ་ནི་མས་ལགས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་དུས་ཅི་རྒེད་འོག་ནང་གནམ་སྤུ་འདི་ས་བསིལ་དྲགས་སྦེ་སྡོད་མི་ལུ་བརྟེན་འབུཔ་འདི་རྐྱབ་རྐྱབ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་འབུཔ་འདི་གི་གནོད་པ་སྦོམ་ཤོས་འདི་ར་བཀྲ་ཤིས་ཐང་སྤྱི་འོག་གི་ཨེ་ཤི་དག་པ་ཅིག་རྐྱངམ་ཅིག་གནོད་པ་བཀལ་ཏེ་འདུག་ཟེར་བཤད་ཅི། ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་མི་སེར་ཚུ་གིས་འབུཔ་གི་གནོད་པ་རྐྱབ་ཡོད་པའི་སྐོར་ལས་སྙན་ཞུ་མགྱོགས་སུ་ཅིག་སྦེ་མ་འབད་མི་ལུ་བརྟེན་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཡར་སོ་ནུག་ཟེར་ཨིན་མས། ཨིན་རུང་དང་ཞག་ཁམས་ཅིག་ཁར་ཉིནམ་དག་པ་ཅིག་ཆརཔ་མ་ཆད་པར་ར་རྐྱབ་མི་འདི་གིས་འབུཔ་གི་གནོད་པ་རྐྱབ་མི་འདི་མར་ཕབ་འབད་དེ་ཡོདཔ་མ་ཚད་ས་གནས་ནང་ཚ་དྲོད་བཏང་སྟེ་ཡོདཔ་ལས་འབུཔ་གི་གྱངས་ཁ་མར་ཕབ་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་གནད་དོན་འདི་གི་སྐོར་ལས་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ནང་སྙན་ཞུ་འབད་དེ་ད་རེས་ཧེ་མའི་ལཱ་འབད་མི་ལ་ལུ་ཅིག་གིས་ལྟེ་བ་གིས་བྱིན་མི་སྨན་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་འབདཝ་ལས་ད་རེས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཧེ་མ་ཚུ་ལྟ་རྟོག་འབད་དོ་ཡོདཔ་ཨིན་པས། ཧེ་མ་གི་ལཱ་འབད་མི་མི་སེར་སོ་ནམ་པ་ཚུ་མ་པ་ལས་ར་ཧེ་མ་ལུ་ནད་བཤལ་ཏེ་གི་སྦེ་དབུགས་སྒམ་དགོཔ་ཐོན་ཏེ་འདུག་ཟེར་གིན། ད་རུང་མི་རེ་རེ་གཉིས་ཀྱིས་ནུ་མ་ཨརཝ་བརྐུ་དོ་ཡོདཔ་ལས་དེ་གིས་འདི་ཁོང་ལུ་ཧེང་སྐལ་ར་སེམས་ཕམ་བྱུང་སྟེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཚོགས་འཁོར་གླིང་གཡུས་ཚན་ནང་ལས་སྐྱེས་ལོ་27ལང་མི་ཕོ་སྐྱེས་ཅིག་གིས་སྤྱི་ལོ་2016ལུ་ཁོ་ར་སློབ་གྲྭ་ཆེ་བ་ནང་ལས་དཔེ་ཆ་ལྟ་ཚརཝ་ཅིག་གཡུས་ཁ་ལུ་སོ་ནམ་གྱི་ལཱ་འབད་སྡོད་ནི་སྦེ་ཐག་བཅད་ནུག། ཏེ་ཧེ་མ་ཁོ་གིས་སེམས་ཆུང་གི་ལཱ་འབད་མི་འདི་ད་རེས་ཁེབ་ས་ཆེ་བའི་ཚོང་ལཱ་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཧེ་མའི་ལོ་བཞི་གི་རིང་ཀ་མལ་པྲ་སཱད་པོག་ཝལ་གྱིས་སེམས་ཆུང་འདི་ཚོང་འབྲེལ་གྱི་དོན་ལས་ལཱ་འབད་ཡོད་རུང་དུས་ཅི་ཡང་ཁོང་གི་ཚོང་ལཱ་འདི་ས་ཆ་ཨེ་ཀར་ལྷགཔ་ཅིག་ནང་རྒྱ་སྐྱེད་འབད་ཡོདཔ་ཨིན་མས། ཏེ་ང་བཅས་ལུ་ཡང་ཏེ་ཁྲོམ་ཁ་ལས་ཕར་འགྱོ་སྟེ་གི་སྦེ་ཏེ་ལཱ་གཡོག་བྱིན་ནི་གི་ལཱ་ཁག་འདུག་ཟེར་མནོ་སྟེ་གི་སྦེ་ཏེ་ཨ་ནི་བིནསི་འདི་ཨ་ཙི་ཀོ་མར་ཤལ་ཝེ་ནང་བཙུགས་སྦེ་འབད་བ་ཅིན་འདི་ཏེ་ཨིན་ཀམ་འདི་ནཱ་གཡུས་ཁ་ར་སྡོད་སྦེ་ཐོབ་ནི་མས་ཟེར་ཞུ་ནི་སྦེ་ལགས། ཁོ་གིས་ལོ་གཅིག་ནང་ལུ་སེམས་ཆུང་བཙོང་སྟེ་དངུལ་ཀྲམ་འབུམ་ལྷགཔ་རེ་བཟོ་དོ་ཡོདཔ་ཨིན་མས། ཏེ་སེམས་བཅོམ་གྱི་ལཱ་འདི་ཡང་སྤྱི་ཟླ་12པའི་ནང་ལས་འགོ་བཙུགས་འབད་དོ་ཡོདཔ་ད་སྤྱི་ཟླ་3པའི་ནང་ལས་བསྡུ་ནི་འགོ་བཙུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཚོང་འབྲེལ་གྱི་དཀའ་ངལ་དུམ་གྲ་རེ་ཐོན་པའི་ཤུལ་ཁོ་གིས་གཞུང་གི་ཧོངས་ལས་ཁོང་དང་ཁོང་བཟུམ་སྦེ་སོ་ནམ་གྱི་ལཱ་འབད་མི་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་ཚོང་འབྲེལ་གྱི་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ནངས་པ་འདི་ཏེ་ཚོང་འབྲེལ་གྱི་ཐད་ཁར་ཡོདཔ་ད་འདི་ཏེ་ཨ་ཙི་ཅིག་དཀའ་ངལ་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ང་བཅས་ནཱ་ལོ་ཀ་ལི་ཊི་ནང་འདི་ཏེ་མི་ཨ་ཙི་ཉུང་སུ་ཅིག་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་ཕར་བསམ་གྲུབ་ལྗོངས་མཁར་དེ་ལས་ཡར་ཐིམ་ཕུག་ནང་ལས་ཕར་དགེ་ལེགས་ཕུག་ནང་ལས་ཕར་ཏེ་འབག་ཚུགས་པ་ཅིན་ཏེ་མར་ཀེ་ཊིང་འབད་ཚུགས་པ་ཅིན་ཏེ་ང་བཅས་ལུ་ཨ་ཙི་ཅིག་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ཀ་མལ་གྱིས་སེམས་བཅོམ་འདི་བསྡུ་ཚརཝ་ཅིག་སྤྱི་ཟླ་6པའི་ནང་ས་ཞིང་འདི་ནང་ར་བྱ་ལཱ་འགོ་བཙུགསཔ་ཨིན་མས། ཏེ་ཀ་མལ་གྱིས་ལཱ་འབད་མི་ལུ་བལྟ་སྟེ་གཡུས་ཁའི་མི་གཞན་མི་ཚུ་གིས་ཡང་སེམས་བཅོམ་གྱི་ལཱ་འབད་ནི་འགོ་བཙུགས་ཏེ་འདུག། अर्को सब्जी भन्दा चाहिँ हाम्रो बिन्सबाट གཞན་མི་ཚོད་བསྲེ་ཚུ་དང་ཕྱདཔ་ད་སེམས་བཅོམ་གྱི་ལཱ་འབད་ནི་འདི་ཁེབ་ས་ཆེ་བས། ཏེ་ད་ལྟོ་ཚུན་ཚོད་ང་གིས་སེམས་བཅོམ་བཙོང་སྟེ་འོང་འབབ་དངུལ་ཀྲམ་30000་དེ་ཅིག་བཟོ་ཡོདཔ་མ་ཚད་ད་རུང་ལེ་ཤ་ཅིག་ར་བཙོང་ནི་སྦེ་ཡོད། अहिले अझै बेच्नु छ हाम्रो चाहिँ। अहिले बिन्स चाहिँ हामीले यो सालमा चाहिँ अहिले ད་ལྟོ་ཚུན་ཚོད་ང་གིས་སེམས་བཅོམ་ཀེ་ཇི་900་དེ་ཅིག་བཙོང་ཡོདཔ་མ་ཚད་ད་རུང་ཀེ་ཇི་900་དེ་ཅིག་གི་རྩིས་བཙོང་ནི་སྦེ་ཡོད། ཏེ་སེམས་བཅོམ་ཚུ་དང་ཞག་བསམ་གྲུབ་ལྗོངས་མཁར་ལུ་བཙོང་པར་འབག་པའི་སྐབས་ང་གིས་སེམས་བཅོམ་ཀེ་ཇི་གང་ལུ་དངུལ་ཀྲམ་110་དེ་རེ་ཐོབ་ཅི། ཨིན་རུང་ད་རེས་འབད་བའི་སྒང་ལས་སེམས་བཅོམ་ཀེ་ཇི་གང་ལུ་དངུལ་ཀྲམ་80་དང་90་དེ་ཅིག་གུ་མར་ཕབ་སོང་ནུག། 90, 80 यस्तोमा दिँदैछ। ཏེ་རྫོང་ཁག་སོ་ནམ་ལས་ཚན་དང་འཁྲིལ་བ་ཅིན་ཁོང་གི་ཧོངས་ལས་འཕྲུལ་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་མ་ཚད་ཁོང་གིས་ཐོན་སྐྱེད་ཚུ་འབྲེལ་བ་ཡོད་པའི་ལས་སྡེ་ཚུ་བརྒྱུད་དེ་ཚོང་འབྲེལ་འཐབ་ནི་ནང་ཆ་རོགས་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བལ་པོ་གི་ས་གནས་བི་རཱཊ་ནཱ་གར་ལུ་བལ་པོ་གི་ལོ་ལྟར་རྐང་རྩེད་འགྲན་བསྡུར་ནང་ལུ་འབྲུག་ལས་RTC་རྐང་རྩེད་སྡེ་ཚན་གྱིས་དོ་འགྲན་འབད་དོ་ཡོདཔ་ད་ད་རེས་ཀོར་ཊར་ཕའི་ནཱལ་གྱི་རྩེད་འགྲན་ནང་ལུ་RTC་རྐང་རྩེད་སྡེ་ཚན་དེ་སང་རི་ལ་མོ་རང་རྐང་རྩེད་སྡེ་ཚན་དང་གཅིག་ཁར་རྩེད་འགྲན་འབད་དོ་ཡོདཔ་ཨིན། ཏེ་གཟའ་པ་སངས་ཀྱི་ཚེ་RTC་རྐང་རྩེད་སྡེ་ཚན་གྱིས་ནེ་པཱལ་པོ་ལིསི་ཀ་ལབ་ཟེར་མི་སྡེ་ཚན་ལས་གོལ་གསུམ་དང་ཀླད་ཀོར་སྦེ་རྒྱལ་ཁ་ཐོབ་པའི་གི་ཤུལ་ཀོར་ཊར་ཕའི་ནཱལ་ནང་ལྷོད་ནུག། དུས་ཅི་འགྲན་བསྡུར་དེ་ནང་ལུ་སྡེ་ཚན་10་གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གིས་དམིགས་བསལ་གྱི་མི་རྒས་ཤོས་ཚུ་གི་འཚོ་བའི་ཉེན་སྲུང་ལས་རིམ་གྱི་དོན་ལས་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་2་ལོགས་སུ་སྦེ་ར་བཞག་ཡི་ཟེར་ཨིན་མས། ད་རུང་གཞུང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གནམ་གྲུ་ཐང་ལྔ་རྐྱབ་ནི་གི་དོན་ལས་སྔོན་འགྲོ་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ལྷོ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་འདུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དེ་ལས་ལྷ་སྲུང་གསོལ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཕྱི་རུ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་22་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཡི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654 དང་ཀླད་ཀོར་233653 ནང་ལུ་འབྲེལ་བ་འཐབ་གནང་ཟེར་མས། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལེ་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇེ་ཆེ་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4ཀླད་ཀོར་27དེ་ལས་1714188ཀླད་ཀོར་དང་གློག་འཕྲིན་ཁ་བྱང་ pema.wangdi2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15 པོ་རོ་མེགསི་དང་སེམ་སུང་S24་ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་25དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧེ་མ་གི་གཟའ་ཉི་མའི་ཚེ་རྒྱ་གར་གྱི་བློན་ཆེན་ལུ་མངའ་བདག་དཔལ་གྱི་འཁོར་ལོ་གི་རྟགས་མ་འདི་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ལྷགཔ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་ནང་གྲལ་བཞུགས་གནང་ཡི། རྒྱ་གར་གྱི་བློན་ཆེན་གྱིས་འབྲུག་ལུ་ལོ་ལྔའི་འཆར་གཞི་13པའི་གི་དོན་ལུ་རུ་པི་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཧེ་མ་གི་གཟའ་ཉིམ་ལུ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་རྒྱལ་ཁབ་ནང་ལུ་རྟགས་མ་མཐོ་ཤོས་ཅིག་ཨིན་མི་མངའ་བདག་དཔལ་གྱི་འཁོར་ལོ་གི་རྟགས་མ་འདི་གནང་ཡི། སྤྱི་ལོ་2021གི་རྒྱལ་ཡོངས་དུས་ཆེན་སྐབས་མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ན་རེན་དྲ་མོ་དི་ལུ་མངའ་བདག་དཔལ་གྱི་འཁོར་ལོའི་རྟགས་མ་གནངམ་ཨིནམ་སྦེ་གསུངས་ཡོདཔ་ཨིན། ཏེ་ད་རིས་རྟགས་མ་མངོན་སུམ་སྦེ་གནང་ས་ལུ་མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ན་རེན་དྲ་མོ་དི་འདི་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་ཅིག་ཨིནམ་མ་ཚད་འབྲུག་རྒྱལ་ཁབ་ཀྱི་མཉམ་རོགས་མཐུན་ཤོས་ཅིག་ཨིན་ཟེར་གསུངས་ཡི། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་སྐྱོ་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། རྟགས་མ་ཞུ་གནང་མི་དང་འབྲེལ་བློན་ཆེན་ན་རེན་དྲ་མོ་དི་གིས་དེ་སྦེ་རྒྱལ་ཁབ་གཞན་མི་ཅིག་གིས་དེ་བཟུམ་མའི་གཟེངས་བསྟོད་ཀྱི་ངོས་འཛིན་གནང་མི་དེ་ལུ་དམིགས་བསལ་གྱི་ཁག་ཆེ་དང་སྐལ་བ་བཟང་ཨིན་ཟེར་ཨིན་མས། རྟགས་མ་དེ་གིས་འབྲུག་དང་རྒྱ་གར་གྱི་མཐུན་ལམ་དེ་ཧེང་སྐལ་ར་དར་ཞིང་རྒྱས་ནི་གི་བརྡ་སྟོནམ་ཨིན་ཟེར་གསུངས་ཡི། मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। བཀའ་དྲིན་ཆེ། བཀྲ་ཤིས་བདེ་ལེགས། རྟགས་མ་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡི། རྟེན་འབྲེལ་དེ་ཁར་ལུ་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་དང་སྐུ་མགྲོན་དེ་ལས་སློབ་ཕྲུག་སྟོང་ཕྲག་ལས་བཅད་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། དེ་ཁར་ལུ་རྒྱ་གར་གྱི་བློན་ཆེན་འབྲུག་ལུ་བྱོན་པའི་དགའ་ཚོར་ལུ་འབྲུག་པའི་ལམ་སྲོལ་དང་ཧིན་དི་དང་གུ་ཇ་ར་ཏི་གི་དམིགས་བསལ་སྤྲོ་སྟོན་གྱི་ལས་རིམ་ཚུ་ཡང་སྤྱན་འབུལ་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ལྷགཔ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་ནང་དབུ་བཞུགས་མཛད་གནང་ནུག། དེ་སྒང་མི་དབང་མཆོག་གིས་བང་ལ་དེཤ་གི་སྲིད་འཛིན་མོ་ཧ་མད་ཤ་ཧ་བུ་དིན་དང་བློན་ཆེན་ཤེག་ཧ་སི་ན་དང་གཅིག་ཁར་སྤྱི་ལོ་1971ལུ་བང་ལ་དེཤ་ལུ་དམག་རྐྱབ་པའི་སྐབས་ཚེ་འདས་ཚུ་གི་དོན་ལུ་གུས་བཏུད་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་བང་ལ་དེཤ་ལུ་སེ་ཝར་རྒྱལ་ཡོངས་རྗེས་དྲན་ནང་དམིགས་བསལ་གྱི་སྐུ་མགྲོན་སྦེ་ཨིན་མས། དེ་སྒང་མི་དབང་མཆོག་གིས་བང་ལ་དེཤ་གི་སྲིད་འཛིན་དང་བློན་ཆེན་དང་གཅིག་ཁར་མེ་ཏོག་གི་ཕྲེང་བ་ཡང་ཕུལ་གནང་ནུག། ད་རུང་མི་དབང་མཆོག་གིས་རྒྱལ་ཡོངས་རྗེས་དྲན་གྱི་ཐང་ཚུ་ནང་ཤིང་གི་ལྕངམ་བཙུགས་གནང་བའི་ཁར་སྤྱི་ལོ་1984ལུ་མི་དབང་འབྲུག་རྒྱལ་བཞི་པ་མཆོག་བང་ལ་དེཤ་ལུ་གཞུང་དོན་གྱི་གཟིགས་སྐོར་ནང་བྱོན་པའི་སྐབས་བཙུགས་གནང་མི་གི་ཤིང་དེ་ཡང་གཟིགས་ཞིབ་གནང་ཡི། དེ་ལས་ཕྱི་རུ་ཁམས་བང་ལ་དེཤ་གི་སྲིད་འཛིན་མོ་ཧ་མད་ཤ་ཧ་བུ་དིན་གྱིས་གཞུང་དོན་གྱི་སྲིད་འཛིན་གྱི་གཟིམ་ཅུང་ནང་སྦེ་མི་དབང་རྒྱལ་བཙུན་རྣམ་གཉིས་ལུ་ཕྱི་རུ་གི་ཚོགས་ཡང་དྲངས་ཡོདཔ་ད་དེ་སྒང་བློན་ཆེན་ཤེག་ཧ་སི་ན་གིས་ཡང་གྲལ་བཞུགས་གནང་ནུག། ཏེ་དྲོ་པ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཤེག་ཧ་སི་ན་རྒྱལ་ཡོངས་གཤག་བཅོས་སྤེལ་ཁང་ནང་ལུ་གཟིགས་ཞིབ་གནང་ཡོདཔ་ཨིན། ད་རུང་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཐིམ་ཕུག་ལུ་པགས་ཀོའི་གཤག་བཅོས་སྡེ་ཚན་གཞི་བཙུགས་འབད་ནི་རྩིས་ཏེ་གསོ་བའི་ལས་སྡེ་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་ལས་མི་དབང་མཆོག་གིས་ཧ་པ་གཤག་བཅོས་འབད་བའི་སྒང་ཡོད་མི་ནདཔ་ཀརྨ་སྒྲོལ་མ་དང་གཅིག་ཁར་ཡང་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མཆོག་དང་མི་དབང་རྒྱལ་བཙུན་དེ་ལས་མི་དབང་རྒྱལ་སྲས་དང་མི་དབང་རྒྱལ་སྲསམ་ཚུ་ཌཱ་ཀ་ལུ་བཞུགས་པའི་སྐབས་ལུ་ཇ་མུ་ན་མགྲོན་ཁྱིམ་ནང་ལུ་བློན་ཆེན་ཤེག་ཧ་སི་ན་དང་བློན་ཆེན་གྱི་བཟའ་ཚང་ཚུ་དང་གཅིག་ཁར་མཇལ་འཕྲད་གནང་སྟེ་གསུང་གྲོས་ཚུ་མཛད་གནང་ནུག། དེ་དང་གཅིག་ཁར་བང་ལ་དེཤ་གི་བློན་ཆེན་ཤེག་ཧ་སི་ན་གིས་བློན་ཆེན་གྱི་གོ་གནས་ནང་བཞུགས་པའི་སྐབས་ལུ་འབྲུག་ལུ་ཚར་གསུམ་བྱོན་ཡོདཔ་ད་བློན་ཆེན་གྱི་གཟིགས་སྐོར་མཇུག་དེ་ར་སྤྱི་ལོ་2017ལུ་བྱོན་ཡོདཔ་ཨིན་མས། ཏེ་བང་ལ་དེཤ་གི་མི་དབང་འབྲུག་རྒྱལ་གསུམ་པ་མཆོག་གིས་བང་ལ་དེཤ་རྒྱལ་ཁབ་ཀྱི་རང་དབང་རང་བཙན་གྱི་དོན་ལས་རྒྱབ་སྐྱོར་དང་མཐུན་ལམ་མཛད་གནང་མི་ལུ་སྤྱི་ལོ་2012ལུ་མི་དབང་ཞིང་གཤེགས་མཆོག་ལུ་Bangladesh Liberation War Honour གི་ངོས་འཛིན་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཌཱ་ཀ་ལས་ཚེ་རིང་བཟངམོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་འབྲུག་དང་བང་ལ་དེཤ་གི་བར་ན་ལུ་གོ་བརྡ་གི་ཆིངས་ཡིག་བཞི་གུ་མཚན་རྟགས་བཀོད་གནང་ནུག། དེ་བཟུམ་སྦེ་བང་ལ་དེཤ་གི་དྲུང་འཚོ་གི་སྦྱོང་བརྡར་འབད་བར་འགྱོ་མི་འབྲུག་པའི་སློབ་ཕྲུག་གི་གྱངས་ཁ་དེ་ཡང་ཡར་སེང་འབད་ཡོདཔ་ཨིན་མས། ད་རུང་རྒྱལ་ཁབ་གཉིས་ཀྱི་གཞུང་གི་འགོ་དཔོན་ཚུ་གི་བར་ན་ལུ་ལྕོགས་གྲུབ་གོང་འཕེལ་གཏང་ནི་གི་ཐད་ཁར་མཉམ་འབྲེལ་ཡར་དྲག་གཏང་ནི་སྦེ་ཡང་ཞལ་འཆམ་བྱུང་ནུག། གོ་བརྡའི་ཆིངས་ཡིག་ཚུ་ཡང་ཐིམ་ཕུག་ལུ་པགས་ཀོའི་གཤག་བཅོས་སྡེ་ཚན་གཞི་བཙུགས་འབད་ནི་དང་གསོ་བའི་མཉམ་འབྲེལ་འབད་ནི། དེ་ལས་བང་ལ་དེཤ་གི་ཁྲོམ་ཚོགས་ཀུ་རི་གྲམ་ལུ་འབྲུག་པའི་དམིགས་བསལ་གྱི་དཔལ་འབྱོར་ལྟེ་བ་གཞི་བཙུགས་འབད་ནི་དང་བང་ལ་དེཤ་གི་རྒྱལ་ཡོངས་ཉོ་སྤྱོད་དབང་ཆའི་ཉེན་སྲུང་དང་འབྲུག་གི་དོ་འགྲན་དང་ཉོ་སྤྱོད་དབང་འཛིན་གྱི་མདོ་ཆེན་ཡིག་ཚང་གི་བར་ན་ཡི་གོ་བརྡའི་ཆིངས་ཡིག་ཚུ་ཨིན་མས། ད་རུང་འབྲུག་དང་བང་ལ་དེཤ་གི་བར་ན་ལམ་སྲོལ་མཉམ་འབྲེལ་གྱི་གན་ཡིག་དེ་ཡང་བསྐྱར་གསོ་གནང་ནུག། ཏེ་བང་ལ་དེཤ་གི་གསོ་བའི་མཐོ་རིམ་སློབ་གྲྭ་ཚུ་ནང་དྲུང་འཚོ་གི་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་གི་གྱངས་ཁ་20འབད་ས་ལས་30ལུ་ཡར་སེང་འབད་དེ་འདུག། དེ་ལས་རྒྱལ་ཁབ་གཉིས་ཀྱི་བར་ན་སྤྱི་གཡོགཔ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་གི་ཐད་ཁར་བང་ལ་དེཤ་གི་ཕྱི་འབྲེལ་ཞབས་ཏོག་སློབ་སྡེ་ནང་ལོ་ལྟར་བཞིན་དུ་ར་འབྲུག་པའི་ཕྱི་འབྲེལ་ཞབས་ཏོག་འགོ་དཔོན་གཉིས་ལུ་སྦྱོང་བརྡར་གྱི་གོ་སྐབས་བྱིན་ནི་སྦེ་ཁས་ལེན་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཕྱི་འབྲེལ་ཞབས་ཏོག་སློབ་སྡེ་གིས་འབྲུག་ལུ་ཕྱི་འབྲེལ་སྲིད་སྐྱོང་སྦྱོང་བརྡར་ཁང་བཙུགས་ནི་ནང་ཡང་ཁག་ཆེ་བའི་རྒྱབ་སྐྱོར་འབད་ནི་སྦེ་ངོས་ལེན་འབད་དེ་འདུག། ད་རུང་བང་ལ་དེཤ་གིས་ལོ་ཨ་རྟག་ར་བང་ལ་དེཤ་གི་སོ་ནམ་ཞིབ་འཚོལ་ཚོགས་སྡེ་ནང་ཤོ་ཐེངས་གསུམ་སྦེ་འབྲུག་པའི་འགོ་དཔོན་བདུན་དང་10གྱི་བར་ན་དམིགས་བསལ་གྱི་སྦྱོང་བརྡར་བྱིན་ནི་སྦེ་ཁས་ལེན་འབད་དེ་འདུག། དེ་དང་གཅིག་ཁར་འཕྲུལ་རིག་གི་ལས་དོན་ནང་བང་ལ་དེཤ་ལུ་བཟོ་ཡོད་པའི་ལེབ་ཊོབ་དང་ཊེབ་ལེཊ་ཚུ་འབྲུག་པའི་སྤྱི་གཡོགཔ་ཚུ་གི་དོན་ལས་ཆོངམ་སྦེ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཌཱ་ཀ་ལས་ཚེ་རིང་བཟངམོ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ལུ་བྱོན་པའི་གི་སྐབས་ལུ་རྒྱ་གར་གཞུང་གི་ཁ་ཐུག་ལས་འབྲུག་གི་ལོ་ལྔ་འཆར་གཞི་13པའི་གི་དོན་ལུ་རུ་པེ་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡི། ད་རུང་བློན་ཆེན་གྱིས་གསུངས་མི་ནང་ལུ་འབྲུག་རྒྱལ་ཁབ་འདི་སྤྱི་ལོ་2034ལས་འོང་འབབ་ཆེ་བའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་ཡུལ་ལུ་ཡང་རྒྱ་གར་གྱི་རྒྱལ་ཁབ་ཀྱི་ཧོངས་ལས་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་གནམ་གྲུ་དང་གྲུ་དེ་ལས་རེ་ལི་གིས་མ་དོ་བར་གཞི་རྟེན་མཐུན་རྐྱེན་དང་ནུས་ཤུགས་ལས་སྡེ་ཚུ་ནང་ཡང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲི་བཟོ་འོང་ཟེར་ཨིན་མས། हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग। ཨ་རྟག་བཟུམ་སྦེ་ར་འབྲུག་གཞུང་ལུ་ལོ་ལྔའི་འཆར་གཞི་13པའི་དོན་ལུ་གྲོགས་རམ་འབད་ནི། དེ་ཡང་རྒྱ་གར་གཞུང་གི་ཁ་ཐུག་ལས་ཤུལ་མའི་ལོ་ལྔ་གི་འཆར་གཞི་གི་དོན་ལས་རུ་པི་ཐེར་འབུམ་100བྱིན་ནི། རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དེ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་རྐྱངམ་ཅིག་མེན་པར་མི་སེར་དང་མི་སེར་གྱི་བར་ན་ཡང་ཡོདཔ་ཨིན། ཏེ་རྒྱ་འབྲུག་གཉིས་ཀྱི་བར་ན་ས་དང་ཆུ་དང་འབྲེལ་བའི་གནད་དོན་ཚུ་གིས་མ་དོ་བར་གནམ་སྟོང་གི་ཐད་ཁར་ཡང་མཉམ་འབྲེལ་ཚུ་འབདཝ་ཨིན། सीमित नहीं है। भूटान अब स्पेस में भी भारत का पार्टनर है। ད་རུང་བློན་ཆེན་ན་རེན་དྲ་མོ་དི་དང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་ལུ་གོ་བརྡ་གི་ཆིངས་ཡིག་ཁག་ལེ་ཤ་ཅིག་བརྗེ་སོར་འབད་ས་ལུ་དབུ་བཞུགས་མཛད་གནང་ཡི། ཏེ་རེ་ལི་གི་ལམ་མཐུད་འབྲེལ་དང་ན་གཞོན་དང་རྩེད་རིགས་ཀྱི་མཉམ་འབྲེལ་དེ་ལས་སོ་ནམ་དང་སྒོ་ནོར་ཚུ་རྩིས་ཏེ་གིས་སྦེ་གོ་བརྡ་གི་ཆིངས་ཡིག་ཁག་མ་འདྲཝ་ཚུ་ཡང་འབྲུག་དང་རྒྱ་གར་གྱི་ཕྱི་འབྲེལ་དྲུང་ཆེན་གཉིས་ཀྱི་བར་ན་བརྗེ་སོར་འབད་ནུག། གོ་བརྡའི་ཆིངས་ཡིག་ཚུ་གི་གྲས་ལས་གཅིག་འདི་རྒྱ་འབྲུག་གཉིས་ཀྱི་བར་ན་རེ་ལིའི་ལམ་མཐུད་འབྲེལ་འབད་ནི་འདི་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་ན་གཞོན་དང་རྩེད་རིགས་ཀྱི་ལས་དོན་ནང་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་དེ་འདུག། དེ་ལས་སོ་ནམ་དང་སྒོ་ནོར་གྱི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་འཕྲུལ་རིག་དང་ཁྱད་རིག་གི་མཉམ་འབྲེལ་འབད་ནི་སྦེ་གོ་བརྡའི་ཆིངས་ཡིག་ཡང་བརྗེ་སོར་འབད་ཡོདཔ་ཨིན་མས། ད་རུང་གཞན་མི་གོ་བརྡའི་ཆིངས་ཡིག་ཚུ་ཡང་ནུས་ཤུགས་དང་ནུས་ཤུགས་ཉེན་སྲུང་གི་ཐབས་ལམ་དེ་ལས་རྒྱ་གར་ལས་འབྲུག་ལུ་སོ་ནམ་དང་འབྲེལ་བའི་མཐུན་རྐྱེན་བརྩམ་ནི་ཚུ་ཨིན་མས། ཏེ་བཟའ་འཐུང་དང་སྨན་རིགས་རྒྱུན་སྐྱེལ་གྱི་ཐད་ཁར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལཱ་དང་ལས་རིམ་ཚུ་རྒྱ་གར་གྱི་བཟའ་འཐུང་ཉེན་སྲུང་གནས་ཚད་དབང་འཛིན་གྱིས་ངོས་འཛིན་འབད་ནི་གི་ཆིངས་ཡིག་དང་སྨན་རིགས་དང་འབྲེལ་བའི་ལས་དོན་ནང་ཡང་མཉམ་འབྲེལ་ཚུ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་ནུག། དེ་བཟུམ་སྦེ་གཞན་མི་གོ་བརྡའི་ཆིངས་ཡིག་ནང་རྒྱལ་ཁབ་གཉིས་ཀྱི་བར་ན་ལཱ་ཚུ་མཉམ་འབྲེལ་སྦེ་འབད་ནི་དང་གནམ་སྟོང་གི་ལས་དོན་ནང་མཉམ་འབྲེལ་གྱི་དང་ལེན་འཆར་གཞི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཟའ་ཉི་མའི་ཚེ་ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུ་གི་སྨན་ཁང་དེ་སྒོ་འབྱེད་མཛད་གནང་ཡི། ཏེ་ཉལ་ཁྲི་150ཤོང་པའི་གི་སྨན་ཁང་དེ་ཡང་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་དེ་སྤྱི་ལོ་2017ལས་གོ་རིམ་གཉིས་སྦེ་རྐྱབ་མི་དང་བསྟུན་དུས་ཅི་སྤྱི་ཟླ་3པའི་ནང་མཇུག་བསྡུ་ནུག། ཏེ་སྨན་ཁང་གསརཔ་དེ་གིས་རྒྱལ་ཁབ་ནང་ཨའི་དང་ཨ་ལུ་དང་འབྲེལ་བའི་གསོ་བའི་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་མ་ཤོང་བའི་དཀའ་ངལ་ཡང་སེལ་ཚུགས་ནི་ཨིན་མས། སྨན་ཁང་འདི་ནང་ལས་ཨ་ལུ་དང་མོ་ནད་དེ་ལས་ཨ་ལུའི་ཚབས་ཆེན་སྨན་བཅོས་ཚུ་བརྩིས་ཏེ་གནས་ཚད་དང་ལྡན་པའི་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་བྱིན་ནི་ཨིན་མས། ཏེ་སྤྱི་ལོ་2015ལུ་སྨན་ཁང་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་འདི་མི་དབང་རྒྱལ་བཙུན་མཆོག་གིས་བརྩི་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱ་འབྲུག་རྒྱལ་ཁབ་གཉིས་ཀྱི་ནུས་ཤུགས་མཉམ་འབྲེལ་གུ་མཉམ་འབྲེལ་གྱི་སྙན་ཞུ་བཏོན་མི་དང་འཁྲིལ་བ་ཅིན་རྒྱ་གར་དང་འབྲུག་གི་བློན་ཆེན་གཉིས་ཆ་ར་གིས་ནུས་ཤུགས་གུ་ལུ་མཉམ་འབྲེལ་འབད་མི་དེ་གིས་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་འབྱུང་ནི་གི་འོས་འབབ་ཡོད་མི་ལུ་ཁས་ལེན་འབད་དེ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལུ་ནུས་ཤུགས་ཉེན་སྲུང་ཡོདཔ་སྦེ་བཟོ་ནི་དང་དཔལ་འབྱོར་ཡར་དྲག་བཏང་ནི་ལཱ་གཡོག་གི་གོ་སྐབས་བཟོ་ནི་དང་ཕྱིར་ཚོང་ཡར་དྲག་བཏང་ནི་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་དང་དངུལ་འབྲེལ་གྱི་ལྕོགས་གྲུབ་གོང་འཕེལ་བཏང་མི་དེ་གིས་དམིགས་ཡུལ་ཚུ་འགྲུབ་ཚུགས་ཟེར་བཀོད་དེ་འདུག། ད་རུང་རྒྱལ་ཁབ་གཉིས་ཀྱིས་ནུས་ཤུགས་ཀྱི་ལས་འགུལ་གསརཔ་དང་གློག་མེ་ཚོང་འབྲེལ་བརྒྱུད་དེ་གིས་སྦེ་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་ནི་ཨིན་མི་ནུས་ཤུགས་མཉམ་འབྲེལ་འདི་ཡར་དྲག་གཏང་ནི་གི་ཁས་ལེན་ཡང་འབད་ནུག། རྒྱ་འབྲུག་རྒྱལ་ཁབ་གཉིས་ཀྱི་མཉམ་འབྲེལ་སྙན་ཞུ་དང་འཁྲིལ་བ་ཅིན་བློན་ཆེན་གཉིས་ཀྱིས་གློག་མེ་འཕྲུལ་ཁང་དང་ཉིམ་དྲོད་ལས་བརྟེན་པའི་གློག་མེ་དེ་ལས་ཆུ་ལས་བརྟེན་པའི་ནུས་ཤུགས་བཏོན་ནི་ནང་མཉམ་འབྲེལ་འབད་ནི་གི་ཁས་ལེན་གནང་ནུག། ད་རུང་བློན་ཆེན་གྱིས་གནད་དོན་ལེ་ཤ་ཅིག་གུ་གསུང་གྲོས་གནང་ས་ལས་རྒྱ་གར་གཞུང་གི་ཧོངས་ལས་རྒྱ་གར་གྱི་དངུལ་འབྲེལ་གཙུག་སྡེ་ཚུ་ནང་ལས་མ་དངུལ་ཐོབ་ནི་ནང་ཁག་ཆེ་བའི་རྒྱབ་སྐྱོར་འབད་ནི་དང་ད་རེས་འབྲུག་ལུ་གློག་མེ་ལས་འགུལ་རྐྱབ་པའི་བསྒང་ཡོད་མི་དང་གསརཔ་རྐྱབ་ནི་སྦེ་ཡོད་མི་ཚུ་གིས་གློག་མེ་ཚོང་འབྲེལ་འཐབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་བྱུང་ནུག། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་གློག་མེ་བརྗེ་སོར་འདི་འཕྲོ་མཐུད་དེ་ར་འབད་ནི་གི་གནད་དོན་འདི་གུ་ལུ་ཡང་ཞལ་འཆམ་བྱུང་ཡོདཔ་ཨིན་མས། ཏེ་སྙན་ཞུ་འདི་ནང་ལུ་འབྲུག་ལུ་ནུས་ཤུགས་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་དོན་ལས་རྒྱལ་ཁབ་གཉིས་ཀྱི་བར་ན་བསྟུན་གྲོས་མ་ཆད་པར་འབད་ནི་དང་ས་མཚམས་བདའ་སྟེ་གློག་མེ་ཚོང་འབྲེལ་གྱི་ཐད་ཁར་ཡང་ཁྱད་དེ་ཡོདཔ་ཨིན་མས། དེ་དང་གཅིག་ཁར་ལུང་ཕྱོགས་ནུས་ཤུགས་ཀྱི་མཉམ་འབྲེལ་ཡར་དྲག་གཏང་ནིའི་དོན་ལས་ལྕོགས་གྲུབ་ཡར་དྲག་དང་སྲིད་བྱུས་དང་འཕྲུལ་རིག་གུ་བརྡ་དོན་བརྗེ་སོར་འབད་ནི་དེ་བཟུམ་སྦེ་ནུས་ཤུགས་ཡར་དྲག་གཏང་ནི་གི་འཕྲུལ་རིག་གོང་འཕེལ་དང་ཞིབ་འཚོལ་ཚུ་བརྒྱུད་དེ་ནུས་ཤུགས་ཡར་དྲག་གཏང་ནི་གི་གནད་དོན་གུ་ལུ་ཡང་ཞལ་འཆམ་བྱུང་ནུག། ད་རུང་བློན་ཆེན་གཉིས་ཀྱིས་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་པའི་མཉམ་འབྲེལ་གྱི་ལས་འགུལ་ཚུ་མགྱོགས་སུ་ཅིག་སྦེ་འབད་ནི་ལུ་ཁས་ལེན་གནང་ཡོདཔ་ཨིན། ཏེ་མཉམ་འབྲེལ་སྙན་ཞུ་དང་འཁྲིལཝ་ད་མེ་ག་ཝཊ་721འབད་མི་མང་སྡེ་ཆུ་གློག་མེ་ལས་འགུལ་ལེགས་ཤོམ་སྦེ་མཇུག་བསྡུ་ཡོད་མི་དང་བསྟུན་ད་ལས་ཕར་གཞུང་གི་དབུ་ཁྲིདཔ་གཉིས་ཀྱིས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཡང་དུས་ཅི་ལས་གཡོག་བཀོལ་ཚུགསཔ་སྦེ་འབད་ནི་གི་རེ་བ་འདུག། དེ་དང་གཅིག་ཁར་ད་ལས་ཕར་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་འཕྲུལ་རིག་དང་ཟད་འགྲོ་སྦོམ་སྦེ་མ་གནས་པའི་ཐབས་ལམ་ཚུ་གུ་ལུ་ཡང་གསུང་གྲོས་ཚུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དུས་ཅི་ན་གཞོན་གསེར་གྱི་རྟགས་མ་ཐེངས་16པའི་ནང་ལས་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལ་སྐྱེས་མཚོ་མོ་གིས་རྒྱལ་ཁ་ཐོབ་ནུག། ད་ལས་ཕར་མོ་གིས་ཕྱིའི་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་གྲོགས་རམ་ཐོབ་ནི་ཨིནམ་ད་ལས་རིམ་འདི་ནང་རྫོང་ཁག་20ནང་ལས་སློབ་ཕྲུག་80གིས་གྲལ་ཁར་གཏོགས་ནུག། ཏེ་གཟའ་ཉིམ་ལུ་མཐའ་དཔྱད་ཀྱི་ལས་རིམ་འདི་ནང་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ལོ་ལྟར་གྱི་ལས་རིམ་ཅིག་ཨིན་མི་ན་གཞོན་གསེར་གྱི་རྟགས་མའི་ལས་རིམ་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་80ལྷགཔ་ཅིག་ཐིམ་ཕུག་ལུ་འཛོམས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཤེས་ཡོན་དང་རྩེད་རིགས་དེ་ལས་བློ་རིག་དང་རིག་རྩལ་དེ་བཟུམ་སྦེ་བརྡ་དོན་སྤྲོད་ལེན་གྱི་རིག་རྩལ་ཚུ་བལྟ་ཞིབ་འབད་ཡོདཔ་ཨིན་མས། Special congratulations to this year's Golden Youth Award winner, Eden Lucky Thomo. དུས་ཅི་ན་གཞོན་གསེར་གྱི་རྟགས་མ་འདི་ཨི་ཌེན་ལ་ཀི་མཚོ་མོ་གིས་ཐོབ་ཡོདཔ་ད་མོ་གིས་སླབ་མི་ནང་གྲུབ་འབྲས་དེ་སྦེ་ཐོན་མི་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་བཤད་ཅི། I did not even think that I stood a chance because I could see that every other nominees were equally competent. གཞན་མི་མཉམ་རོགས་ཚུ་ཡང་ལྕོགས་གྲུབ་ཅན་ཙང་ཙ་ར་འབདཝ་ལས་རྒྱལ་ཁ་འདི་ང་གིས་ཐོབ་འོང་ཟེར་རེ་བ་ར་མ་དེ། ལས་རིམ་འདི་ནང་འགྲན་བསྡུར་གྱི་དབྱེ་ཁག་ལེ་ཤ་ཡོདཔ་ལས་གྲལ་ཁར་གཏོགས་ཡོད་པའི་ངོས་འཛིན་གྱི་ལག་ཁྱེར་འདི་རྐྱངམ་ཅིག་ཐོབ་འོང་ཟེར་མནོ་ཡི། ཨིན་རུང་ད་རེས་རྒྱལ་ཁ་ཐོབ་ཡོདཔ་ལས་ལྟ་རྒྱ་མཐོང་རྒྱ་ཚུ་ཡར་དྲག་འགྱོ་ནི་ཨིནམ་མ་ཚད་མ་འོངས་པའི་ནང་ཡང་གོ་སྐབས་ལེགས་ཤོམ་ཚུ་ཐོབ་པའི་རེ་བ་ཡོད། I'm looking forward to greater opportunities in the future. དེ་དང་གཅིག་ཁར་བུམ་ཐང་ཏང་སློབ་གྲྭ་ལྟེ་བའི་སློབ་ཕྲུག་དཔལ་ལྡན་རྡོ་རྗེ་གིས་ཨང་གཉིས་པ་ཐོབ་ཡོདཔ་ད་པདྨ་དགའ་ཚལ་ཡུལ་ཅན་སློབ་གྲྭ་ལྟེ་བའི་སློབ་ཕྲུག་འཕྲིན་ལས་འོད་ཟེར་ཕུན་ཚོགས་ཀྱིས་ཨང་གསུམ་པ་ཐོན་ནུག། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་སློབ་ཕྲུག་ཐེག་མཆོག་བློ་གྲོས་ཀྱིས་ཨང་བཞི་པ་ཐོན་ཏེ་འདུག། ན་གཞོན་གསེར་གྱི་རྟགས་མ་འདི་སྤྱི་ལོ་2005ལུ་འགོ་བཙུགས་ཡོད་རུང་གཞུང་འབྲེལ་དུ་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ན་གཞོན་ཚུ་ལུ་ཤེས་ཡོན་གྱིས་མ་དོ་བར་གཞན་མི་གནད་དོན་ག་ཅི་གི་ཐད་ལས་འབད་རུང་མཁས་པ་གི་གྲུབ་འབྲས་ཚུ་སྟོན་ནི་ནང་སེམས་ཤུགས་བྱིན་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་རྒྱང་མཐོང་གི་རྒྱུན་ལམ་བརྟན་ཏོག་ཏོ་མེད་པའི་དཀའ་ངལ་འདི་གྲོང་གསེབ་ཀྱི་གཡུས་སྒོ་ནང་ལུ་སྡོད་མི་ཚུ་གིས་མ་དོ་བར་རྒྱལ་ས་ཐིམ་ཕུག་ལུ་སྡོད་མི་ཚུ་ལུ་ཡང་བྱུང་དོ་ཡོདཔ་ཨིན་མས། དེ་ཡང་གྲོང་གསེབ་གཡུས་སྒོ་ཚུ་ནང་ལས་ཕར་རྒྱང་མཐོང་གི་རྒྱུན་ལམ་གྱི་ཞབས་ཏོག་ཚུ་ཁྱབ་མ་ཚུགས་པར་ཡོདཔ་ད་ཁྲོམ་སྡེ་ཚུ་ནང་ལས་ཕར་འབད་བ་ཅིན་རྒྱང་མཐོང་གི་རྒྱུན་ལམ་འདི་འཕྲལ་འཕྲལ་ར་མེདཔ་སྦེ་འགྱོ་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་ཐོན་མི་ལུ་བརྟེན་ཏེ་སྦེ་མི་ཚུ་གིས་རྒྱང་མཐོང་ནང་ལས་ཕར་གནས་ཚུལ་དང་སྤྲོ་སྟོན་གྱི་ལས་རིམ་ཚུ་ལེགས་ཤོམ་སྦེ་བལྟ་མི་ཚུགས་པས་ཟེར་བཤད་ཅི། རྒྱང་མཐོང་གི་རྒྱུན་ལམ་མེད་པའི་སྒང་ལས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་སྡོད་མི་ཚུ་འཕྲལ་ཁམས་ཅིག་ཁར་རྒྱ་གར་གྱི་བློན་ཆེན་འབྲུག་ལུ་བྱོན་མི་གི་སྐོར་ལས་དང་དེ་བཟུམ་སྦེ་འཛམ་གླིང་རྒྱལ་ཁབ་ཚུ་ནང་གི་གནས་ཚུལ་ཁག་ཆེ་ཏོག་ཏོ་ཚུ་བལྟ་མ་ཚུགས་པར་ལུས་དོ་ཡོདཔ་ཨིན་མས། ཀེ་བཱལ་མེད་པར་ང་བཅས་ཊི་ཝི་ལའིན་མེད་པར་ 2 ཡར་ཅིག་འགྱོ་ཡི་ད་ལྟོ། 2 ཡར་འགྱོ་ཡི། ཏེ་ང་བཅས་ཀྱིས་ག་དེམ་ཅིག་ཁོང་ཚུ་ལུ་རི་ཀུ་ཨེསཊ་འབད་རུང་ང་བཅས་ཀེ་བཱལ་ལའིན་མིན་འདུག་ཟེར་སླབ་སྦེ་རི་ཀུ་ཨེསཊ་འབད་རུང་ཁོང་ཚུ་གིས་འགྱོ་མ་བྱིན། ད་ལྟོ་ཚུན་ཚོད་འགྱོ་མ་བྱིན་ལགས། ཀེ་བཱལ་མ་ལིག་གིས་སླབ་ན་ང་བཅས་ཀྱིས་ཏི་རུ་ཊའིམ་ནང་པེ་མེནཊ་མ་རྐྱབ་ཟེར་སླབ་སྟེ་ཨ་ནི་བཟུམ་ཡང་ཁོང་ཚུ་གིས་ཨ་ནི་བཟུམ་རུ་མར་ཡང་འདུག། དེ་འབདཝ་ད་ང་བཅས་ཀྱིས་པེ་མེནཊ་འདི་ཀྲིག་ཀྲིག་སྦེ་འབད་དེ་ཡོད་ཟེར་སླབ་ནི་ཨིན་ལགས། ད་ལྟོ་ཚུན་ཚོད། བར་སྐབས་ཅིག་ལས་ཏེ་དེ་ལས་ཁོང་གིས་བརྒྱུད་ལམ་ཡང་ལེགས་ཤོམ་མེད། ཏེ་བརྒྱུད་འཕྲིན་བཏང་རུང་ཁོང་གིས་ལན་ཟེར་ཅིག་ག་ནི་མེད། ཏེ་ཁྲལ་བསྡུ་ཁྲལ་ཨིན་ཟེར་ཁྲལ་བསྡུ་འོང་ནི་མེད་སྦེ་ཏེ་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། སྙན་གསོལ་བཏང་ནི་དང་ཨ་ནི་ཚུ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་སྟབས་མ་བདེཝ་ཐོན་སྦེ་ཡོདཔ་ཅིག་ལོ་ངོ་གཅིག་ཧ་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་འཕྲལ་ཁམས་ཅིག་ཁར་ཁོང་གིས་ཨ་ནི་སེཊ་ཊོབ་བོགསི་ཟེར་མི་ཅིག་བཙུགས་སྦེ་ཏེ་ད་རེས་ནངས་པ་འབད་བ་ཅིན་ཨ་ཙི་བརྒྱུད་ལམ་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་རྒྱལ་ས་ལུ་ཁྱིམ་ག་ར་ནང་ལས་ཕར་རྒྱང་མཐོང་གི་བརྒྱུད་ལམ་ཚུ་མཐུད་དེ་ཡོད་རུང་འཕྲལ་འཕྲལ་ར་བརྒྱུད་ལམ་ལེགས་ཤོམ་མེད་མི་དང་ཆད་འགྱོ་མི་དེ་གིས་མི་ཚུ་དབུགས་འགམ་དགོཔ་ཐོན་དོ་ཡོདཔ་ཨིན་མས། ད་རུང་མི་ཚུ་གིས་བརྒྱུད་ལམ་ལེགས་ཤོམ་མེད་པར་ཟླ་རིམ་དངུལ་ཀྲམ་300་རེ་སྤྲོད་དགོ་མི་དེ་འོས་འབབ་ཅིག་མ་མཐོང་ཟེར་བཤད་ཅི། ཊི་ཝི་གི་བཟུམ་ཅིག་འབད་བ་ཅིན་འཕྲལ་འཕྲལ་སྐབས་ཏེ་ཏེ་ཨ་ནི་སིག་ནཱལ་འདི་ཚུ་བྱིན་མས། ཏེ་ཟ་རི་ཟི་རི་ཐོན་མས། ལེགས་ཤོམ་སྦེ་ཅིག་ཐོན་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ག་ཅི་ལོ་ང་བཅས་ཀྱིས་ཟླཝ་མ་ཤུལ་ལས་འཕྲལ་འཕྲལ་སྐབས་ཉིནམ་གཅིག་སླབ་ད་ཁོང་གིས་བཏོག་འབག་སྦེ་ཏེ་ལེགས་ཤོམ་སྦེ་ཨ་ནི་སྦེ་གོ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་ནང་རྒྱང་མཐོང་གི་ཞབས་ཏོག་བྱིན་མི་ཚུ་ནེཊ་ཀོམ་བྷུ་ཊཱན་གྱི་འཐུས་མི་ཚུ་ཡོདཔ་ཨིན་མས། ནེཊ་ཀོམ་བྷུ་ཊཱན་ཟེར་མི་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལས་རྒྱལ་ཁབ་ནང་རྒྱང་མཐོང་གི་ཞབས་ཏོག་བྱིན་མི་ཚུ་ལུ་ཌི་ཇི་ཊལ་ཞབས་ཏོག་སྤྲོད་ནི་གི་ཆོག་ཐམ་འཆང་མི་ལས་སྡེ་ཅིག་ཨིན་མས། ཏེ་ནེཊ་ཀོམ་བྷུ་ཊཱན་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་ཁྱིམ་ཚུ་ཁ་འཐོར་ཏེ་སྦེ་ཡོདཔ་ལས་དེ་ཚུ་ནང་རྒྱང་མཐོང་གི་བརྒྱུད་ལམ་བཙུགས་ནི་གི་དོན་ལས་ཟད་འགྲོ་སྦོམ་གནས་ནི་ཨིན་མི་ལུ་བརྟེན་རྒྱང་མཐོང་གི་ཞབས་ཏོག་བྱིན་མི་ཚུ་གིས་ཞབས་ཏོག་ཚུ་བྱིན་མ་ཚུགས་པར་འདུག་ཟེར་ཨིན་མས། Due to weather conditions, especially in the south, southern Bhutan. ལྷོ་ཕྱོགས་ཁ་ཐུག་ལུ་གནམ་གཤིས་གནས་སྟངས་ལུ་བརྟེན་གནམ་བྱཱར་དཀའ་ངལ་ལེ་ཤ་ར་ཐོནམ་མས། དེ་སྒང་ང་བཅས་ཀྱི་ཕའི་བར་གྱི་ཐགཔ་ཚུ་མེདཔ་ཐལ་དོ་ཡོདཔ་མ་ཚད་ལ་ལུ་བཏོག་བཏངམ་མས། I mean, cut off of our fiber. ད་རུང་ཁོ་གིས་སླབ་མིའི་ནང་རྒྱལ་ཁབ་ནང་ལུ་རྒྱང་མཐོང་ཞབས་ཏོག་གི་འཐུས་འདི་དངུལ་ཀྲམ་300་སྦེ་ལོ་ངོ་བཅུ་ཕྲག་ལས་བཅད་དེ་སོང་ཡི་ཟེར་ཨིནམ་ད་དེ་ཡང་མི་ཚུ་ལས་ཟླ་རིམ་འཐུས་བསྡུ་མི་དེ་གིས་ཁྲལ་བཏབ་ནི་དང་གཞན་མི་འཐུས་ཚུ་སྤྲོད་ནི་དེ་ལས་བརྒྱུད་ལམ་ཚུ་ཉམས་བཅོས་འབད་ནི་གི་དོན་ལས་ཟད་འགྲོ་ར་བདའ་མི་ཟུན་པས་ཟེར་ཨིན་མས། དེ་བཟུམ་ནེཊ་ཀོམ་བྷུ་ཊཱན་ལུ་ADSS་ཟེར་ཕའི་བར་གྱི་ཐགཔ་མེདཔ་ལས་རྒྱང་མཐོང་གི་སྤུས་ཚད་ཀྱི་ཐད་ཁར་དུམ་གྲ་རེ་ཐོ་ཕོགཔ་མས་ཟེར་བཤད་ཅི། We are trying to reach out with regard to ADSS fiber to the government and ADSS་ཟེར་མི་ཕའི་བར་གྱི་ཐགཔ་གི་ཐད་ཁར་ང་བཅས་ཀྱིས་གཞུང་ལུ་ཞུ་བ་ཕུལ་ནི་སྦེ་ཡོད། ད་རུང་ང་བཅས་ཀྱིས་འཕྲལ་ཁམས་ཅིག་ཁར་འཕྲུལ་ཆས་ཚུ་ཡར་སེང་འབད་དེ་བཙུགས་ཡི། ད་རུང་རྒྱ་གར་ལས་འཕྲུལ་ཆས་གཉིས་འབག་འོང་སྟེ་ཡོདཔ་ལས་ལཱ་ཚུ་འབད་བའི་སྒང་ར་ཡོད། India just recently, and we have completed the data migrations also. ཏེ་ད་རེས་རྒྱལ་ཁབ་ནང་རྒྱང་མཐོང་གི་ཞབས་ཏོག་བྱིན་མི་བྱ་དཀའ་ཀོ་ཅིག་ཡོདཔ་ཨིན། དེ་དང་གཅིག་ཁར་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་ཀྱི་བཅའ་ཁྲིམས་2018་ཅན་མ་དང་འཁྲིལ་བ་ཅིན་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བརྡ་དོན་བརྒྱུད་འབྲེལ་འཕྲུལ་རིག་དང་བརྡ་བརྒྱུད་མཐུན་རྐྱེན་དང་ཞབས་ཏོག་ཚུ་བརྩིས་ཏེ་རྒྱང་མཐོང་གི་བརྒྱུད་ལམ་སྤེལ་ནི་ཚུ་འཛིན་སྐྱོང་དང་ལྟ་རྟོག་འབད་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པ་ལས་12པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་རྒྱང་མཐོང་བརྒྱུད་ལམ་ཞབས་ཏོག་གི་སྙན་ཞུ་ནང་ལུ་ཡང་དབང་འཛིན་འབད་ས་རྒྱང་མཐོང་གི་བརྒྱུད་ལམ་དང་འབྲེལ་བའི་ཉོགས་བཤད་བཀོད་མི་27་ལྷོད་ནུག། ཨིན་རུང་རྒྱལ་ཁབ་ནང་ལུ་རྒྱང་མཐོང་གི་ཞབས་ཏོག་བལྟ་མི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གནད་དོན་འདི་ཚུ་གི་ཐད་ཁར་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གནས་ཚུལ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་དོར་ཁ་འགྱུར་མེད་སློབ་དཔོན་དངོས་གྲུབ་ཀྱིས་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་ཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 023360454དང་ 023360523ནང་ལུ་འབྲེལ་བ་འཐབ་གནང་ཟེར་མས། རྩིས་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་ 2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩིས་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་ལྕགས་ཀྱི་དྲ་མིག་རཝ་བགོ་ནི་དེ་བཟུམ་སྦེ་ར་ལྕང་ཇེ་ཇེ་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 343434དང་ཐད་ཀར་ཨང་ 4027དེ་ལས་ 1714188དང་གློག་འཕྲིན་ཁ་བྱང་ pema.wangdi2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15 པྲོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་ 17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་བརྒལ་ལན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ 322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the English news with me, Kipchu. In the headlines. Government announces 2 billion social protection system to revamp pension scheme. And initial studies complete to construct five airstrips. Now the details. In an effort towards enhancing social security for senior citizens, the government has set aside 2 billion ngultrum for the implementation of a new social protection system in the 13th five-year plan. According to the Prime Minister, this initiative is expected to comprehensively study and revamp existing pension schemes and frameworks. During the Meet the Press session yesterday, acknowledging concerns raised by civil servants regarding the current pension system, the Prime Minister mentioned the need for thorough research and evaluation to address these issues effectively. He also said that the pension scheme has to be extended beyond public servants and include private individuals and farmers residing in rural areas, saying that aging is a universal reality that transcends occupational boundaries. པེན་ཤཱན་ནང་ལུ་ཏེ་ད་རེས་རྒན་ཤོས་ཚུ་ལུ་ག་དེ་སྦེ་བཅའ་མར་གཏོགས་བཅུག་ན། མ་འོངས་པ་གི་རྒན་ཤོས་ད་རེས་ཀྱི་ན་གཞོན་ཚུ་ལུ་ཏེ་ག་དེ་སྦེ་བཅའ་མར་གཏོགས་བཅུག་ན། དེ་གིས་མ་ཚད་ད་འབདན་ང་བཅས་ར་གི་ In that program, we will research what support has to be given to the senior citizens group. One of the supports is the pension scheme. We will look into how to involve people in the scheme. Most of the public servants resign before they serve 20 years in service because they don't want to join the pension scheme. མ་འོངས་པ་གི་ཉེན་སྲུང་བལྟ་ནི་མིན་འདུག་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་People do not consider future security and look only at the present comfort. So how do we tackle this? We will study how people who get monthly pensions are benefited and how pension system can benefit everyone. གི་པེན་ཤཱན་གྱི་སིས་ཊམ་འདི་ལུ་ལས་རིམ་འདི་ལུ་ག་ར་ལུ་ག་དེ་སྦེ་ཕན་ཐོགས་ག་ང་བཅས་ཀྱིས་ཕན་ཐོགས་ཚུགསཔ་སྦེ་བཟོ་ན་ཨ་ནི་ཞིབ་འཚོལ་འབད་འོང་ཟེར་ཞུ་ནི། Under the program, the Prime Minister said that the government will facilitate medical checkups for proper physical examination of senior citizens without them having to visit hospitals. According to the Prime Minister, the 2 billion ngultrum will also look into matters involving the need for civil servants to attain the age of 57 to get their pension benefits. The current government, during the fourth parliamentary election campaign, said that they will review the pension policy to eliminate the requirement for a 20-year service threshold for pension eligibility. Samten Dolkar, BBS News. In a bid to support the domestic brick manufacturing sector, the government has announced plans to enforce the use of locally manufactured materials in public projects. This initiative comes amid long-standing concerns raised by brick manufacturers regarding stiff competition from imported sources. The current government, during its first tenure as the second elected government, issued an order instructing the use of local bricks in public infrastructure construction. It was issued in December 2015. However, the practice never gained momentum. Instead, the use of imported bricks persisted. Due to this, brick manufacturers in the country found themselves grappling to sustain their businesses, with some being compelled to shut down their manufacturing plants. In yesterday's press briefing, the Industry, Commerce and Employment Minister Namgyal Dorji said that local manufacturers have appealed to the government to reduce brick imports. He added that the government is doing everything possible to encourage in-country production, but he said meeting the standards set by the Bhutan Standards Bureau is one of the main challenges. ཁོང་གི་གདོང་ལེན་ཅིག་ད་འབྲུག་གི་གནས་ཚད་ཀྱི་ལས་ཁང་གིས་བཀོད་ཡོད་པའི་གི་སྒྲིག་གཞི་འདི་ལུ་ཏེ་གནམ་མེད་ས་མེད་ཏེ་ད་ They share that it is difficult to meet the standards set by the Bhutan Standards Bureau, and it is true. It is difficult because the quality of materials is crucial. ཨ་ནི་འབད་ནི་འདི་གིས་གནས་ཚད་འདི་ཏེ་མཐོ་དྲགས་སྦེ་ཡོད་ལགས། མཐོ་དྲགས་ཡོདཔ་ད་ལུ་སྒེར་སྡེ་ལུ་གྲོགས་རམ་མ་གནངམ་མེན་ལགས། གཞུང་གི་ཁ་ཐུག་ལས་ But it does not mean that the government has not supported the private sector. The government has carried out an awareness program and even provided training on international best practices for brick manufacturing. ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཕྱི་ཁར་བཏང་འདི་ཚུ་ཡང་གྲོགས་རམ་མ་ལྷོད་དེ་འབད་དེ་ཡོད་ལགས། The minister emphasized that while local manufacturers need to produce quality products and be able to meet market demand effectively, banning or lowering imports is not a wise option as it could affect the economy. Brick manufacturers in the country have been appealing to the government to lower import and certify their bricks. ཕྱི་ལས་འབད་མི་འདི་ཁྲལ་ཡར་སེང་གནམ་མེད་ས་མེད་འབད་བཞག་ནང་ན་ལས་ཐོན་མི་འདི་ཚུ་གིས་ནང་ན་ལས་བཟོ་ཡི་ཟེར་གནམ་མེད་ས་མེད་གོང་ཚད་བཅག་པ་ཅིན་ If we start imposing high taxes on import and the local manufacturers start increasing their prices, this will cause disruption in the country's economy. So if local manufacturers keep these three things in mind, the ministry has been and will keep supporting these businesses. འབྲུག་གི་གནས་ཚད་ལས་ཁང་གི་ཁ་ཐུག་ལས་བསྟན་རྒྱས་ལྷན་ཁག་གིས་ག་ཅི་དེ་ཏེ་རྒྱབ་སྐྱོར་འབད་དེ་ཏེ་དེ་ཚུ་ང་བཅས་ཀྱིས་འབདཝ་ད་འབདཝ་བཞིན་དུ་ར་ཡོད་ཟེར་ཞུ་ནི་ལགས། The Prime Minister added that the government is planning to issue an order like the one issued in 2015. ང་བཅས་གཞུང་གཉིས་པ་སྐབས་ལུ་གཞུང་གིས་བཀོད་རྒྱ་ཅིག་བཏང་སྟེ་གི་སྦེ། During the second government's tenure, the government directed to use locally manufactured materials for any construction works by the government if there are enough materials being produced in the country. Now we are planning to issue the same directive again. བཀོད་རྒྱ་འདི་ལོག་སྟེ་ར་གནང་ནི་གི་འཆར་གཞི་བརྩམ་དོ་ཟེར་ཞུ་ནི། Currently, there are 16 BSB certified brick manufacturers in the country out of 122 license holders. The Industry, Commerce and Employment Minister said that an additional 16 are awaiting certification. He assured that the assessment process for the pending certifications would be expedited, with completion expected within the next year. In the first quarter of 2023 alone, Bhutan imported more than 25 million bricks from India worth over 313 million ngultrum. In 2022, the import figures stood at over 42 million bricks, amounting to more than 528 million ngultrum for the entire year. Karma Thubten Wangda, BBS News. Answering the media's question on the progress of the feasibility studies for the construction of five airstrips in strategic locations, Infrastructure and Transport Minister Chandra Bahadur Gurung said preliminary studies have been completed at a press conference yesterday. The Prime Minister instructed the ministry to carry out the studies in January in line with the People's Democratic Party's campaign pledges. We did finish the desktop studies of the airstrips, and in total we have conducted desktop studies མས་ལགས། Not the detailed studies. 12 དེ་ཅིག་ཐོན་ཏེ་ཡོད་ཟེར་ཞུ་ནི། So the report is in my table and also submitted to the Prime Minister's office ལགས. So as we go along, we'll finalize and have to do detailed studies ལགས། ད་ལྟོ་འདི just Desktop studies ཙམ་ཅིག་ཨིན་ཟེར་ཞུ་ནི་ཨིན། Farmers in Serigthang Gewog, Tashithang Chiwog in Tsirang have been enjoying bountiful spring chili production in recent years, fetching them good prices. However, this year they are facing a setback. Farmers are losing their chili plants to insects, hampering both chili production and their income. Spring chili, which was initially cultivated in 2020 on trial, has become one of the main cash crops in the Gewog. More than 90 farmers from three chiwogs of Tashithang, Sergithang Me and Semdenjong in Sergithang Gewog cultivated spring chili on over 140 acres of land this season, hoping for a good income. However, their efforts have been in vain as insects have infested the chili plants during peak fruiting period. While some farmers managed to sell a small amount of chili at prices ranging from 350 to 400 ngultrum per kilogram, others are busy uprooting affected plants and dealing with insects to avoid further spread. Agriculture officials attribute the infestation to an insect called aphid, which suck the sap from chili plants, causing death within a week. As soon as chili plants started flowering, pests started attacking chili plants. The insects are like tiny flies. We started spraying pesticides on the chili plants after requesting the government agriculture extension supervisor, but we couldn't bring it under control. यो सालमा त पानीले पनि त्यति This year, we did not face any shortage of irrigation water, and our chili saplings grew healthier since we watered them manually. However, despite our efforts, the chili plants began to die when they started bearing fruits. होइन, यस्तो लाई भन्ने एउटा किरा निस्क्यो। पहिले दिएको थियो कटुवाको दबाई भनेर। The Gewog Agriculture Extension Office provided us with a liquid pesticide, which we spread twice, but it didn't help much. So we reached out to the Gewog Agriculture Extension Supervisor, who assessed the situation. They taught us how to make a homemade pesticide using onion, Indian chili, and soap. Despite spraying this solution and even trying a detergent solution, we still couldn't protect the chili plants from the infestation. चाहिँ सरफ पानीले पनि धोएँ। ང་བཅས་ར་སོ་ནམ་ལས་ཁུངས་ནང་ལས་ཡང་འབད་འབདཝ་ས་ར། The Gewog Agriculture Extension Supervisor has been helping us control the infestation, but it seems like we failed to inform the office on time. As a result, chili production is not good this season. The pest has affected all the 93 households growing chili in Sergithang Gewog this time. The Gewog Agriculture Extension Supervisor, through a phone interview, said that the cloudy and prolonged cold weather in the Gewog this year has caused aphids to emerge. However, he added that the infestation is severe only in a few chili farms in Tashithang Chiwog. In addition, the supervisor said that the situation worsened because affected farmers did not report the problem promptly. The official further added that the recent rainfall that lasted a few days has helped reduce the infestation. Additionally, hotter weather in the area will further decrease the insect population. Meanwhile, after the issue was referred to the National Plant Protection Center by the Gewog Agriculture Extension Office, some farmers have begun using horticultural mineral oils on chili plants given by the center. The Gewog Agriculture Office is currently monitoring the progress of the chili plants. For Pema Tsewang in Tsirang, Sonam Pem for BBS News. When people think of agriculture in the country, they often picture an old farmer toiling away in the sun. This widely held perception discourages young people from getting into agriculture. However, in Phuntshothang Gewog's Tsokhorling village in Samdrup Jongkhar, a 27-year-old decided to stay back in the village after completing high school in 2016. After trying his hand at agriculture, today his bean farm is thriving, turning it into a profitable mass bean cultivation venture. For the past 4 years, Kamal Prasad Pokwal has been cultivating beans for commercial purposes. This year, he expanded his cultivation to over an acre of land. If I go to urban areas, getting a job will be difficult for me. So I decided to stay back in the village and cultivate beans on a commercial scale to earn income. Kamal makes over 100,000 ngultrum a year by selling beans. He cultivates beans in December and begins harvesting in March. However, amid fewer marketing opportunities, Kamal emphasized the need for government support to help farmers like him increase income and reach wider markets. Currently, we are facing marketing challenges locally due to low population. Selling in larger towns such as Samdrup Jongkhar, Gelephu or Thimphu could help us fetch better prices. ཏེ་ང་བཅས་ལུ་ཨ་ཙི་ཅིག་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། After harvesting beans, Kamal begins cultivating paddy in the same field in June. Following Kamal's lead, other villagers have also started cultivating beans. अर्को सब्जी भन्दा चाहिँ हाम्रो बिन्सबाट अलिकति हाम्रो Compared to other vegetables, growing beans is more profitable for us. So far, I have earned around 30,000 ngultrum from selling beans, and I still have more to sell. अहिले अझै बेच्नु छ हाम्रो चाहिँ। अहिले बिन्स चाहिँ हामीले यो सालमा चाहिँ अहिले कति So far, I have sold around 900 kilograms of beans, and I still have another 900 kilograms to harvest. When I took them to Samdrup Jongkhar for sale last time, I got 110 ngultrum per kilogram. But now the price has dropped to 80 to 90 ngultrum per kilogram. 90, 80 यस्तोमा दिँदैछ। According to the District Agriculture Office, they have been providing technical support whenever needed in helping farmers in marketing their produce through relevant agencies. For Kilo Wangchuk in Samdrup Jongkhar, this is Samten Dolkar, BBS News. Now in sports, the RTC FC is eliminated from the Birat Gold Cup after losing 3-2 against Shangri-La Morang FA in the quarterfinals this evening, played at Biratnagar in Nepal. RTC FC entered the quarterfinals after defeating Nepal Police Club 3-0 on Thursday. 10 teams are taking part in the tournament this year. The tournament began in 2004 as the Mahendra Gold Cup, named after late King Mahendra. In 2012, it was renamed as the Birat Gold Cup. Now a reminder of the headlines. Government announces 2 billion social protection system to revamp pension scheme. And initial studies complete to construct five airstrips. Now in the weather forecast from the NCHM, mostly cloudy to cloudy weather with light rain is expected over the central, eastern and southern parts of the country in the next 2 days. Rest parts of the country can expect partly to mostly cloudy weather. And on Tuesday, partly to mostly cloudy weather with isolated light rainfall is expected over the country. Gusty wind with thunderstorm is likely over the northern, western, eastern and isolated places of central and southern parts of the country during the next 3 days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 PM. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 0233 6454 or 0233 6523 during office hours. The Office of the Attorney General invites sealed bids from interested bidders for the sale of Baleno Sigma model 2016. The bidding documents can be purchased from front desk OAG in Thimphu during working hours, or it can also be downloaded from their website. The bids must be submitted within 4th of April 2024, and it will be opened on 5th of April 2024 in the OAG conference hall. For details, please log on to www.oag.gov.bt or call 17894775 during office hours. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP 7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 PM from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 PM. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 PM on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Sherab Dorji. These are our top stories from the past 7 days. His Majesty the King presents Order of the Druk Gyalpo to Prime Minister Modi. Their Majesties grace Bangladesh's Independence Day celebrations in Dhaka. And Prime Minister Modi announces 100 billion assistance for Bhutan's 13th five-year plan. In a ceremony held at the Tendrethang on the 22nd of March, His Majesty the King presented the Order of the Druk Gyalpo, Bhutan's highest civilian award, to Prime Minister Narendra Modi of India. Presenting the medal, which was conferred to Prime Minister of India on National Day in 2021, His Majesty the King said that Prime Minister Modi is an exceptional leader and a true friend of Bhutan. ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་ཆེས་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། Prime Minister Modi, accepting the award, said that it is a unique honor to be recognized in such a manner by another nation and shows that Bhutan-India relations are destined to flourish. मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं। मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। Kade rinchhe, tashi delek. The ceremony to present the Order of Druk Gyalpo was graced by His Majesty the Fourth Druk Gyalpo, Her Majesty the Gyaltsuen and royal family members. The Prime Minister, senior officials and guests, which included thousands of students, took part in the event. An entertainment program showcasing Bhutan's cultural heritage, along with special performances in Hindi and Gujarati in honor of the Indian Prime Minister, was presented at the event. This is Kipchu for BBS News. His Majesty the King, Her Majesty the Gyaltsuen joined Bangladesh President Mohammad Shahabuddin and Prime Minister Sheikh Hasina to pay homage to the martyrs of the 1971 War of Independence on the occasion of Bangladesh's 54th Independence Day. Their Majesties were special guests at the ceremony held at the National Memorial in Savar, Bangladesh. His Majesty joined the President and Prime Minister to lay wreaths at the National Memorial at sunrise. His Majesty the King planted a tree sapling at the grounds of the National Memorial. Their Majesties also viewed the tree planted by His Majesty the Fourth Druk Gyalpo in 1984 during a state visit to Bangladesh. In the evening, President Mohammad Shahabuddin hosted a dinner in honor of Their Majesties at Bangabhaban, the President's official residence. Prime Minister Sheikh Hasina joined the iftar, or the evening meal to break the fast, held during the holy Ramadan month of the Islamic calendar. Earlier in the day, His Majesty the King visited the Sheikh Hasina National Institute of Burn and Plastic Surgery. Bhutan and Bangladesh signed a memorandum of understanding for cooperation in the health sector, which includes the establishment of a burn, plastic and reconstructive surgery unit in Thimphu. His Majesty the King met Karma Dema, a Bhutanese patient undergoing nose reconstruction surgery at the institute. While in Dhaka, Their Majesties and Their Royal Highnesses spent some time together with Prime Minister Sheikh Hasina and her family at Jamuna State Guest House. The Prime Minister and her family share close and personal ties to Bhutan. Prime Minister Sheikh Hasina has visited Bhutan three times as Prime Minister, including most recently in 2017. Bangladesh bestowed the Bangladesh Liberation War Honour posthumously to His Majesty the Third Druk Gyalpo in 2012 to honour His late Majesty's support and friendship for Bangladesh's independence and sovereignty. For Tsinzam in Dhaka, this is Kipchu for BBS News. During the state visit, four memoranda of understanding were signed between Bangladesh and Bhutan on Monday. Further, Bangladesh has increased the annual intake of Bhutanese students for MBBS studies. Bhutan and Bangladesh also agreed to emphasize strengthening cooperation on capacity building between the government officials of the two countries. The four memoranda of understanding signed during the visit include the establishment of a burn and plastic surgery unit in Thimphu and health cooperation, the establishment of a Bhutanese special economic zone in Kurigram in Bangladesh, and a memorandum of understanding between the Directorate of National Consumers' Right Protection of Bangladesh and the Competition and Consumer Affairs Authority of Bhutan. An agreement between Bangladesh and Bhutan on cultural cooperation was also renewed. The annual intake of Bhutanese students for admission to MBBS in public medical colleges of Bangladesh has been increased from 22 to 30. To strengthen the cooperation of capacity building of public servants of the two countries, Bangladesh offered two seats to the Bhutanese Foreign Service officers every year at the Foreign Service Academy of Bangladesh, the Diplomatic Training Institute for Capacity Building. The Foreign Service Academy also extended necessary assistance to Bhutan in setting up a diplomatic training institute in Bhutan for diplomats. Bangladesh also offered special training to three batches of 7 to 10 Bhutanese officials in the Bangladesh Agriculture Research Council annually. Showcasing its development in the tech industry, made in Bangladesh laptops and tablets were gifted for the use of Bhutanese public servants. For Tsinzam in Dhaka, this is Sangay Chezom for BBS News. During his two-day state visit to Bhutan, Prime Minister Narendra Modi announced that the Government of India will provide 100 billion rupees for Bhutan's 13th five-year plan. He also emphasized India's commitment to support Bhutan's vision of becoming a high-income country by 2034. He said Bhutan and India will strengthen collaboration in connectivity through air, water and railway, and also in infrastructure and energy sectors. हमेशा की तरह भूटान, भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। As always, we will fully support the 13th five-year plan of the Bhutanese government. I want to announce to the brothers and sisters of Bhutan that for the next five-year plan, the government of India will provide 100 billion. My friends, our relationship is not only B2B but also P2P. B2B means Bharat to Bhutan, and P2P as in the connection between people to people of India and Bhutan. It is not only land and water we are collaborating on, but Bhutan is also a partner in space. अब स्पेस में भी भारत का पार्टनर है। On the first day of his two-day visit to Bhutan, Prime Minister Narendra Modi and his counterpart, Prime Minister Tshering Tobgay, witnessed the exchange of a series of memoranda of understanding. The two foreign secretaries of India and Bhutan exchanged MOUs, which are for establishing railway links, cooperation in sports and youth, agriculture and livestock, among others. One of the memoranda of understanding was on the establishment of railway links between Bhutan and India. Additionally, an MOU between the two countries on cooperation in sports and youth was also exchanged. In the fields of agriculture, livestock and allied sectors, the two countries exchanged a memorandum of understanding on technical cooperation. The other memoranda of understanding include cooperation in the field of energy efficiency and energy conservation measures, and general supply of petroleum, oil, lubricants and related products from India to Bhutan. In the field of food and drug regulation, the two countries exchanged the agreement of recognition of official control exercised by the Bhutan Food and Drug Authority by the Food Safety and Standards Authority of India, and a memorandum of understanding on cooperation concerning sharing reference standard, pharmacopoeia, vigilance and testing of medical products. The other include the Memorandum of Understanding on Pairing Agreement between two countries and a joint plan of action on space cooperation. Karma Samten Wangda, BBS News. Now, marking a significant milestone in healthcare partnership between Bhutan and India, Prime Minister Tshering Tobgay, together with Prime Minister Narendra Modi, inaugurated the 150-bed Gyaltsuen Jetsun Pema Wangchuck Mother and Child Hospital in the capital last Saturday. The hospital was constructed spending 1.5 billion ngultrum, which was fully funded by the Government of India. The construction of the Gyaltsuen Jetsun Pema Wangchuck Mother and Child Hospital, which was carried out in two phases, began in 2017 and was completed in March this year. The newly constructed hospital would add value to the quality of mother and child health services in the country and also decongest the National Referral Hospital. The hospital will provide high-end facilities for pediatrics, gynecology, neonatal intensive care, and pediatric intensive care, among others. Her Majesty the Gyaltsuen graced the hospital's groundbreaking ceremony in 2015. This is Sonam Yuden for BBS News. In a joint vision statement on the Bhutan-India Energy Partnership issued on Prime Minister Modi's state visit to Bhutan, the two prime ministers agreed that Bhutan-India Energy Partnership has the potential to benefit both countries. According to the joint vision statement, this can be achieved by enhancing energy security, strengthening the economies, generating employment, enhancing export earnings, and contributing to further development of industrial and financial capacities. The two sides also agreed that there are unprecedented opportunities to further strengthen this mutually beneficial bilateral clean energy partnership, including through the development of new energy projects and trade in electricity. According to the joint vision statement, the two prime ministers agreed to engage in the development of new energy projects in the fields of hydropower, solar, and green hydrogen, including through the participation of Indian entities as strategic partners. Among other discussions, the two prime ministers also agreed that the Government of India will facilitate necessary access to financing from financial institutions in India, as well as the market for power sale for new and upcoming hydropower projects in Bhutan. In addition, the two sides agreed that power exchange between the two countries shall continue to play an important role in ensuring energy security in the region. In this regard, market access to Bhutanese power producers will be facilitated following applicable domestic regulations and procedures through mutually agreed arrangements and delivery points. The joint vision statement also highlights that, given the evolving energy markets, the two sides will hold regular consultations to enable investments in energy projects of Bhutan and to ensure seamless cross-border trade in electricity. Besides agreeing to work towards greater sub-regional energy cooperation for increased interlinkages between the economies, the two sides also agreed to strengthen energy cooperation in the field of energy efficiency and energy conservation through capacity development, information exchange on policies and technologies, and research and development on energy efficient technologies. Both prime ministers agreed to expedite the movement on projects and initiatives based on the joint vision statement for mutual benefit. According to the joint vision statement, building on the success of the 720 megawatts Mangdechhu hydroelectric project, the two leaders look forward to commissioning the 1020 megawatts Punatsangchhu 2 hydroelectric project this year. In addition, both sides have welcomed the positive expert-level discussions on a technically sound and cost-effective way forward for the 1200 megawatts Punatsangchhu 1 hydroelectric project. This is Deki Lhazom for BBS News. Eden Lucky Tshomo, a student from Ugyen Academy in Punakha, emerged as the winner of the 16th Golden Youth Award 2024. She stood out among 80 participants from 20 districts. She will now receive a scholarship to pursue studies abroad. The final event of the award was attended by the Prime Minister Tshering Tobgay along with other ministers. More than 80 students selected from 20 districts gather in Thimphu to participate in the Golden Youth Award annually. The participants are assessed based on academic competencies, extracurricular activities, innovation, talent, and communication skills. Special congratulations to this year's Golden Youth Award winner, Eden Lucky Tshomo. Eden Lucky Tshomo won the Golden Youth Award this year. She said that she was overwhelmed by the final result. I did not even think that I stood a chance because I could see that every other nominees were equally competent, and I could see the atmosphere being very tense. There were different kinds of categories, and I was sure that, no, I think I'll just take back participation certificate. I did not even think about winning, but then today, after being declared as the winner, I think it's a great opportunity for me to enhance my, you know, experiences. I'm looking forward to greater opportunities in the future. Meanwhile, Pelden Dorji from Tang Central School in Bumthang, Thinley Yuzir Phuntsho from Yelchen Central School in Pema Gatshel, and Thechok Lodey from Nangkor Central School in Pema Gatshel were declared as first, second, and third runners-up respectively. Started in 2005 as a Golden Youth Award camp and formally organized in 2008, the Golden Youth Award is a platform created to inspire and motivate the youth to excel holistically and portray excellence beyond academics. This is Sonam Yuden for BBS News. Congratulations to Eden Lucky Tshomo and all the other participants. Whether it is people residing in the capital or farmers in a rural village, most Bhutanese are facing unreliable television cable connection. While people in remote pockets of the country complain about inadequate cable services, city dwellers see frequent signal interruptions and disruptions. These issues have left people dissatisfied and deprived of news and entertainment. From missing important events like the Indian Prime Minister Narendra Modi's visit to remaining cut off from happenings around the world, residents in various districts have been grappling with unreliable cable television services. ཀེ་བཱལ་མེད་པར་ང་བཅས་ཊི་བི་ལའིན་མེད་པར་2 ཡར་ཅིག་འགྱོ་ཡི་ད་ལྟོ། 2 ཡར་འགྱོ་ཡི། It's been around 2 years since the cable stopped working. We have requested the service providers time and again to fix the issue, but they did not come once till date. There have been rumors that we are not paying on time, but it's not true. ང་བཅས་ཀྱིས་པེ་མེནཊ་འདི་ཀྲིག་ཀྲིག་སྦེ་འབད་དེ་ཡོད་ཟེར་སླབ་ནི་སྦེ་ལགས། ད་ཟེར་ཟེར། བར་སྐབས་ཅིག་ལས་ཏེ་དེ་ལས་ཁོང་གིས་བརྒྱུད་ལམ་ཡང་ལེགས་ཤོམ་མེད། ཏེ་བརྒྱུད་འཕྲིན་བཏང་རུང་ The cable connection was very bad, and when we called the service providers, they would not pick up. After some time, they did not even come to collect the fees. We are not able to watch the news. It has been around a year since we have been facing such problems. Recently, with the installation of set-top box, we have been getting a better connection. བཙུགས་སྦེ་སྦེ་ཏེ་ད་ད་ནཱ་འབད་བ་ཅིན་ཨ་ཙི་བརྒྱུད་ལམ་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། In the capital, although every household has cable connection, it is often the poor signal quality and frequent outages that people are frustrated with. People say it is not fair when they have to pay 300 ngultrum every month for poor services. ཊི་བི་གི་བཟུམ་ཅིག་འབད་བ་ཅིན་ཏེ་ཏེ་སྐབས་ཏེ་ཏེ་ཨ་ནི་སིག་ནཱལ་འདི་ཚུ་ཅིག་མེན། The signal is poor. The pictures are not very clear and it does not work sometimes. They cut the money from our account before the month ends. It is hard to understand. ཏེ་ལེགས་ཤོམ་སྦེ་ཨ་ནི་སྦེ་གོ་མི་ཚུགས་པས་ཟེར་ཞུ་ནི་ཨིན་ལགས། The cable operators in the country are members of Netcom Bhutan Limited. Netcom Bhutan is a multi-service operator licensed by Bhutan Infocomm and Media Authority to provide digital cable TV signals to the local cable operators. According to Netcom Bhutan, the local cable operators are unable to provide the services in rural areas primarily due to scattered settlements which incur high costs. Due to weather conditions, especially in the southern Bhutan, we have issues during summer season. There are a lot of fiber breakages and then lot of, I mean, cut off of our fiber. We have prioritized that, and then now I guess it has been very minimum over the years. He says cable rates in the country have remained at 300 ngultrum for decades. He says the amount collected from the customers is not enough to meet the expenses such as paying taxes, renewal charges, and pole sharing charges, among others. He also says Netcom Bhutan does not have all dielectric self-supporting or ADSS optical fiber cables, which compromises service quality. We are trying to reach out with regard to ADSS fiber to the government. Recently, we have upgraded our servers also. If we name them also, cache and SMS server. So we have brought two servers from India just recently, and we have completed the data migrations also. There are about 100 cable operators across the country. According to Information, Communication and Media Act of Bhutan 2018, Bhutan Infocomm and Media Authority, BICMA, shall regulate ICT and media facilities and services, which includes broadcasting distribution such as cable television. As per the BICMA's quarterly report on cable television service, from October to December last year, the authority received 27 complaints, which mostly comprises of line issues. However, BICMA refused to comment. For Tsheyang Tsogyal, this is Samten Dolkar, BBS News. Well, that's all we have in this week's edition of the Bhutan This Week. Until next time, this is Sherab Dorji saying goodbye. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 PM. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 0233 6454 or 0233 6523 during office hours. The Office of the Attorney General invites sealed bids from interested bidders for the sale of Baleno Sigma Model 2016. The bidding documents can be purchased from front desk OAG in Thimphu during working hours, or it can also be downloaded from their website. The bids must be submitted within 4th of April 2024, and it will be opened on 5th of April 2024 in the OAG conference hall. For details, please log on to www.oag.gov.bt or call 1789 4775 during office hours. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP 7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Nga Lu Sung Chita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news with me, Kipchu. In the headlines. Government announces 2 billion social protection system to revamp pension scheme. And initial studies complete to construct five airstrips. Now the details. In an effort towards enhancing social security for senior citizens, the government has set aside 2 billion ngultrum for the implementation of a new social protection system in the 13th five-year plan. According to the Prime Minister, this initiative is expected to comprehensively study and revamp existing pension schemes and frameworks. During the Meet the Press session yesterday, acknowledging concerns raised by civil servants regarding the current pension system, the Prime Minister mentioned the need for thorough research and evaluation to address these issues effectively. He also said that the pension scheme has to be extended beyond public servants and include private individuals and farmers residing in rural areas, saying that aging is a universal reality that transcends occupational boundaries. པེན་ཤཱན་ནང་ལུ་ཏེ་ད་རེས་རྒན་ཤོས་ཚུ་ལུ་ག་དེ་སྦེ་བཅའ་མར་གཏོགས་བཅུག་ན། མ་འོངས་པ་གི་རྒན་ཤོས་ད་རེས་ཀྱི་ན་གཞོན་ཚུ་ལུ་ཏེ་ག་དེ་སྦེ་བཅའ་མར་གཏོགས་བཅུག་ན། དེ་གིས་མ་ཚད་ད་འབདན་ང་བཅས་ར་གི་ཞི་གཡོགཔ་ཚུ་ In that program, we will research what support has to be given to the senior citizens group. One of the supports is the pension scheme. We will look into how to involve people in the scheme. Most of the public servants resign before they serve 20 years in service because they don't want to join the pension scheme. མ་འོངས་པ་གི་ཉེན་སྲུང་བལྟ་ནི་མིན་འདུག་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ People do not consider future security and look only at the present comfort. So how do we tackle this? We will study how people who get monthly pensions are benefited and how pension system can benefit everyone. གི་པེན་ཤཱན་གྱི་སིས་ཊམ་འདི་ལུ་ལས་རིམ་འདི་ལུ་ག་ར་ལུ་ག་དེ་སྦེ་ཕན་ཐོགས་ག་ང་བཅས་ཀྱིས་ཕན་ཐོགས་ཚུགསཔ་སྦེ་བཟོ་ན་ཨ་ནི་ཞིབ་འཚོལ་འབད་འོང་ཟེར་ཞུ་ནི། Under the program, the Prime Minister said that the government will facilitate medical checkups for proper physical examination of senior citizens without them having to visit hospitals. According to the Prime Minister, the 2 billion ngultrum will also look into matters involving the need for civil servants to attend the age of 57 to get their pension benefits. The current government, during the fourth parliamentary election campaign, said that they will review the pension policy to eliminate the requirement for a 20-year service threshold for pension eligibility. Samten Dolkar, BBS News. In a bid to support the domestic brick manufacturing sector, the government has announced plans to enforce the use of locally manufactured materials in public projects. This initiative comes amid long-standing concerns raised by brick manufacturers regarding stiff competition from imported sources. The current government, during its first tenure as the second elected government, issued an order instructing the use of local bricks in public infrastructure construction. It was issued in December 2015. However, the practice never gained momentum. Instead, the use of imported bricks persisted. Due to this, brick manufacturers in the country found themselves grappling to sustain their businesses, with some being compelled to shut down their manufacturing plants. In yesterday's press briefing, the Industry, Commerce and Employment Minister Namgyal Dorji said that local manufacturers have appealed to the government to reduce brick imports. He added that the government is doing everything possible to encourage in-country production, but he said meeting the standards set by the Bhutan Standards Bureau is one of the main challenges. ཁོང་གི་གདོང་ལེན་ཅིག་ད་འབྲུག་གི་གནས་ཚད་ཀྱི་ལས་ཁང་གིས་བཀོད་ཡོད་པའི་གི་སྒྲིག་གཞི་འདི་ལུ་ཏེ་གནམ་མེད་ས་མེད་ཏེ་ད་ They share that it is difficult to meet the standards set by the Bhutan Standards Bureau. And it is true. It is difficult because the quality of materials is crucial. ཨ་ནི་འབད་ནི་འདི་གིས་གནས་ཚད་འདི་ཏེ་མཐོ་དྲགས་སྦེ་ཡོད་ལགས། མཐོ་དྲགས་ཡོདཔ་ད་ལུ་སྒེར་སྡེ་ལུ་གྲོགས་རམ་མ་གནངམ་མེན་ལགས། གཞུང་གི་ཁ་ཐུག་ལས་ But it does not mean that the government has not supported the private sector. The government has carried out an awareness program and even provided training on international best practices for brick manufacturing. ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཕྱི་ཁར་བཏང་འདི་ཚུ་གྲོགས་རམ་མ་ལྷོད་དེ་འབད་དེ་ཡོད་ལགས། The minister emphasized that while local manufacturers need to produce quality products and be able to meet market demand effectively, banning or lowering imports is not a wise option as it could affect the economy. Brick manufacturers in the country have been appealing to the government to lower import and certify their bricks. ཕྱི་ལས་འབད་མི་འདི་ཁྲལ་ཡར་སེང་གནམ་མེད་ས་མེད་འབད་བཞག་ནང་ན་ལས་ཐོན་མི་འདི་ཚུ་གིས་ནང་ན་ལས་བཟོ་ཡི་ཟེར་གནམ་མེད་ས་མེད་གོང་ཚད་བཅག་པ་ཅིན་ If we start imposing high taxes on import and the local manufacturers start increasing their prices, this will cause disruption in the country's economy. So if local manufacturers keep these three things in mind, the ministry has been and will keep supporting these businesses. འབྲུག་གི་གནས་ཚད་ལས་ཁང་གི་ཁ་ཐུག་ལས་གཏན་འཁེལ་ལྷན་ཁག་གིས་ག་ཅི་དེ་ཏེ་རྒྱབ་སྐྱོར་འབད་དེ་ཏེ་དེ་ཚུ་ང་བཅས་ཀྱིས་འབདཝ་ད་འབདཝ་བཞིན་དུ་ར་ཡོད་ཟེར་ཞུ་ནི་ལགས། The Prime Minister added that the government is planning to issue an order like the one issued in 2015. ང་བཅས་གཞུང་གཉིས་པ་སྐབས་ལུ་གཞུང་གིས་བཀོད་རྒྱ་ཅིག་བཏང་སྟེ་གི་སྦེ་ During the second government's tenure, the government directed to use locally manufactured materials for any construction works by the government if there are enough materials being produced in the country. Now we are planning to issue the same directive again. Currently, there are 16 BSB certified brick manufacturers in the country out of 122 license holders. The Industry, Commerce and Employment Minister said that an additional 16 are awaiting certification. He assured that the assessment process for the pending certifications would be expedited, with completion expected within the next year. In the first quarter of 2023 alone, Bhutan imported more than 25 million bricks from India worth over 313 million ngultrum. In 2022, the import figure stood at over 42 million bricks, amounting to more than 528 million ngultrum for the entire year. Karma Samten Wangda, BBS News. Answering the media's question on the progress of the feasibility studies for the construction of five airstrips in strategic locations, Infrastructure and Transport Minister Chandra Bahadur Gurung said preliminary studies have been completed at a press conference yesterday. The Prime Minister instructed the ministry to carry out the studies in January in line with the People's Democratic Party's campaign pledges. We did finish the desktop studies of the airstrips, and in total we have conducted desktop studies མས་ལགས། Not the detailed studies. 12 དེ་ཅིག་ཐོན་ཏེ་ཡོད་ཟེར་ཞུ་ནི། So the report is in my table and also submitted to the Prime Minister's office ལགས། So as we go along, we'll finalize and have to do detailed studies ལགས། ད་ལྟོ་འདི་ just desktop studies ཙམ་ཅིག་ཨིན་ཟེར་ཞུ་ནི་ཨིན། Farmers in Serigthang Gewog's Tashithang Chiwog in Tsirang have been enjoying bountiful spring chili production in recent years, fetching them good prices. However, this year they are facing a setback. Farmers are losing their chili plants to insects, hampering both chili production and their income. Spring chili, which was initially cultivated in 2020 on trial, has become one of the main cash crops in the Gewog. More than 90 farmers from three chiwogs of Tashithang, Sergithang Me and Semdenjong in Sergithang Gewog cultivated spring chili on over 140 acres of land this season, hoping for a good income. However, their efforts have been in vain as insects have infested the chili plants during peak fruiting period. While some farmers managed to sell a small amount of chili at prices ranging from 350 to 400 ngultrum per kilogram, others are busy uprooting affected plants and dealing with insects to avoid further spread. Agriculture officials attribute the infestation to an insect called aphid, which suck the sap from chili plants, causing death within a week. As soon as chili plants started flowering, pests started attacking chili plants. The insects are like tiny flies. We started spraying pesticides on the chili plants after requesting the government agriculture extension supervisor, but we couldn't bring it under control. यो सालमा त पानीले पनि त This year, we did not face any shortage of irrigation water, and our chili saplings grew healthier since we watered them manually. However, despite our efforts, the chili plants began to die when they started bearing fruits. होइन, यस्तो लाई भन्ने एउटा किरा निस्क्यो। पहिले दिएको थियो कटुवाको दबाई भनेर। The Gewog Agriculture Extension Office provided us with a liquid pesticide, which we spread twice, but it didn't help much. So we reached out to the Gewog Agriculture Extension Supervisor, who assessed the situation. They taught us how to make a homemade pesticide using onion, Indian chili, and soap. Despite spraying this solution and even trying a detergent solution, we still couldn't protect the chili plants from the infestation. चाहिँ सरफ पानीले पनि धोएँ। ང་བཅས་ར་སོ་ནམ་ལས་ཁུངས་ནང་ལས་ཡང་འབད་འབདཝ་ས་ར། The Gewog Agriculture Extension Supervisor has been helping us control the infestation, but it seems like we failed to inform the office on time. As a result, chili production is not good this season. The pest has affected all the 93 households growing chili in Sergithang Gewog this time. The Gewog Agriculture Extension Supervisor, through a phone interview, said that the cloudy and prolonged cold weather in the Gewog this year has caused aphids to emerge. However, he added that the infestation is severe only in a few chili farms in Tashithang Chiwog. In addition, the supervisor said that the situation worsened because affected farmers did not report the problem promptly. The official further added that the recent rainfall that lasted a few days has helped reduce the infestation. Additionally, hotter weather in the area will further decrease the insect population. Meanwhile, after the issue was referred to the National Plant Protection Center by the Gewog Agriculture Extension Office, some farmers have begun using horticultural mineral oils on chili plants given by the center. The Gewog Agriculture Office is currently monitoring the progress of the chili plants. For Pema Tsewang in Tsirang, Sonam Pem for BBS News. When people think of agriculture in the country, they often picture an old farmer toiling away in the sun. This widely held perception discourages young people from getting into agriculture. However, in Phuntshothang Gewog's Chokhorling village in Samdrup Jongkhar, a 27-year-old decided to stay back in the village after completing high school in 2016. After trying his hand at agriculture, today his bean farm is thriving, turning it into a profitable mass bean cultivation venture. For the past 4 years, Kamal Prasad Pokwal has been cultivating beans for commercial purposes. This year, he expanded his cultivation to over an acre of land. If I go to urban areas, getting a job will be difficult for me. So I decided to stay back in the village and cultivate beans on a commercial scale to earn income. Kamal makes over 100,000 ngultrum a year by selling beans. He cultivates beans in December and begins harvesting in March. However, amid fewer marketing opportunities, Kamal emphasized the need for government support to help farmers like him increase income and reach wider markets. Currently, we are facing marketing challenges locally due to low population. Selling in larger towns such as Samdrup Jongkhar, Gelephu or Thimphu could help us fetch better prices. After harvesting beans, Kamal begins cultivating paddy in the same field in June. Following Kamal's lead, other villagers have also started cultivating beans. अर्को सब्जी भन्दा चाहिँ हाम्रो बिन्सबाट अलिकति हाम्रो Compared to other vegetables, growing beans is more profitable for us. So far, I have earned around 30,000 ngultrum from selling beans and I still have more to sell. अहिले अझै बेच्नु छ हाम्रो चाहिँ। अहिले बिन्स चाहिँ हामीले यो सालमा चाहिँ अहिले कति So far, I have sold around 900 kilograms of beans and I still have another 900 kilograms to harvest. When I took them to Samdrup Jongkhar for sale last time, I got 110 ngultrum per kilogram. But now the price has dropped to 80 to 90 ngultrum per kilogram. 90, 80 यस्तोमा दिँदैछ। According to the District Agriculture Office, they have been providing technical support whenever needed and helping farmers in marketing their produce through relevant agencies. For Killu Wangchuk in Samdrup Jongkhar, this is Samten Dolkar, BBS News. Now in sports, the RTC FC is eliminated from the Birat Gold Cup after losing 3-2 against Shangri-La Morang FA in the quarterfinals this evening, played at Biratnagar in Nepal. RTC FC entered the quarterfinals after defeating Nepal Police Club 3-0 on Thursday. 10 teams are taking part in the tournament this year. The tournament began in 2004 as the Mahendra Gold Cup, named after late King Mahendra. In 2012, it was renamed as Birat Gold Cup. Now a reminder of the headlines. Government announces 2 billion social protection system to revamp pension scheme. And initial studies complete to construct five airstrips. Now in the weather forecast from the NCHM, mostly cloudy to cloudy weather with light rain is expected over the central, eastern and southern parts of the country in the next 2 days. Rest parts of the country can expect partly to mostly cloudy weather. And on Tuesday, partly to mostly cloudy weather with isolated light rainfall is expected over the country. Gusty wind with thunderstorm is likely over the northern, western, eastern and isolated places of central and southern parts of the country during the next 3 days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 PM. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 02336454 or 02336523 during office hours. The Office of the Attorney General invites sealed bids from interested bidders for the sale of Baleno Sigma Model 2016. The bidding documents can be purchased from front desk OAG in Thimphu during working hours, or it can also be downloaded from their website. The bids must be submitted within 4th of April 2024, and it will be opened on 5th of April 2024 in the OAG conference hall. For details, please log on to www.oag.gov.bt or call 17894775 during office hours. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP 7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. every Tuesday and Thursday at 7 p.m. from 5th March. On the new episode of Nga Lu Sung Chi Ta, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Sherab Dorji. These are our top stories from the past 7 days. His Majesty the King presents Order of the Druk Gyalpo to Prime Minister Modi. Their Majesties grace Bangladesh's Independence Day celebrations in Dhaka. And Prime Minister Modi announces 100 billion assistance for Bhutan's 13th Five-Year Plan. In a ceremony held at the Tendrethang on the 22nd of March, His Majesty the King presented the Order of the Druk Gyalpo, Bhutan's highest civilian award, to Prime Minister Narendra Modi of India. Presenting the medal, which was conferred to Prime Minister of India on National Day in 2021, His Majesty the King said that Prime Minister Modi is an exceptional leader and a true friend of Bhutan. ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔྱེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། Prime Minister Modi, accepting the award, said that it is a unique honor to be recognized in such a manner by another nation and shows that Bhutan-India relations are destined to flourish. मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। Kade rinchhe, tashi delek. The ceremony to present the Order of Druk Gyalpo was graced by His Majesty the Fourth Druk Gyalpo, Her Majesty the Gyaltsuen and royal family members. The Prime Minister, senior officials and guests, which included thousands of students, took part in the event. An entertainment program showcasing Bhutan's cultural heritage, along with special performances in Hindi and Gujarati in honor of the Indian Prime Minister, was presented at the event. This is Kipchu for BBS News. His Majesty the King, Her Majesty the Gyaltsuen joined Bangladesh President Mohammad Shahabuddin and Prime Minister Sheikh Hasina to pay homage to the martyrs of the 1971 War of Independence on the occasion of Bangladesh's 54th Independence Day. Their Majesties were special guests at the ceremony held at the National Memorial in Savar, Bangladesh. His Majesty joined the President and Prime Minister to lay wreaths at the National Memorial at sunrise. His Majesty the King planted a tree sapling at the grounds of the National Memorial. Their Majesties also viewed the tree planted by His Majesty the Fourth Druk Gyalpo in 1984 during a state visit to Bangladesh. In the evening, President Mohammad Shahabuddin hosted a dinner in honor of Their Majesties at Bangabhaban, the President's official residence. Prime Minister Sheikh Hasina joined the iftar, or the evening meal to break the fast, held during the holy Ramadan month of the Islamic calendar. Earlier in the day, His Majesty the King visited the Sheikh Hasina National Institute of Burn and Plastic Surgery. Bhutan and Bangladesh signed a memorandum of understanding for cooperation in the health sector, which includes the establishment of a burn, plastic and reconstructive surgery unit in Thimphu. His Majesty the King met Karma Dema, a Bhutanese patient undergoing nose reconstruction surgery at the institute. While in Dhaka, Their Majesties and Their Royal Highnesses spent some time together with Prime Minister Sheikh Hasina and her family at Jamuna State Guest House. The Prime Minister and her family share close and personal ties to Bhutan. Prime Minister Sheikh Hasina has visited Bhutan three times as Prime Minister, including most recently in 2017. Bangladesh bestowed the Bangladesh Liberation War Honour posthumously to His Majesty the Third Druk Gyalpo in 2012 to honour His Late Majesty's support and friendship for Bangladesh's independence and sovereignty. For Tshering Zam in Dhaka, this is Kipchu for BBS News. During the state visit, four memoranda of understanding were signed between Bangladesh and Bhutan on Monday. Further, Bangladesh has increased the annual intake of Bhutanese students for MBBS studies. Bhutan and Bangladesh also agreed to emphasize strengthening cooperation on capacity building between the government officials of the two countries. The four memoranda of understanding signed during the visit include the establishment of a burn and plastic surgery unit in Thimphu and health cooperation, the establishment of a Bhutanese special economic zone in Kurigram in Bangladesh, and a memorandum of understanding between the Directorate of National Consumers' Right Protection of Bangladesh and the Competition and Consumer Affairs Authority of Bhutan. An agreement between Bangladesh and Bhutan on cultural cooperation was also renewed. The annual intake of Bhutanese students for admission to MBBS in public medical colleges of Bangladesh has been increased from 22 to 30. To strengthen the cooperation of capacity building of public servants of the two countries, Bangladesh offered two seats to the Bhutanese Foreign Service officers every year at the Foreign Service Academy of Bangladesh, the Diplomatic Training Institute for Capacity Building. The Foreign Service Academy also extended necessary assistance to Bhutan in setting up a diplomatic training institute in Bhutan for diplomats. Bangladesh also offered special training to three batches of 7 to 10 Bhutanese officials in the Bangladesh Agriculture Research Council annually. Showcasing its development in the tech industry, made in Bangladesh laptops and tablets were gifted for the use of Bhutanese public servants. For Tshering Zam in Dhaka, this is Sangay Chezom for BBS News. During his two-day state visit to Bhutan, Prime Minister Narendra Modi announced that the Government of India will provide 100 billion rupees for Bhutan's 13th five-year plan. He also emphasized India's commitment to support Bhutan's vision of becoming a high-income country by 2034. He said Bhutan and India will strengthen collaboration in connectivity through air, water and railway, and also in infrastructure and energy sectors. हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। As always, we will fully support the 13th five-year plan of the Bhutanese government. I want to announce to the brothers and sisters of Bhutan that for the next five-year plan, the government of India will provide 100 billion. My friends, our relationship is not only B2B but also P2P. B2B means Bharat to Bhutan, and P2P as in the connection between people to people of India and Bhutan. It is not only land and water we are collaborating on, but Bhutan is also a partner in space. अब स्पेस में भी भारत का पार्टनर है। On the first day of his two-day visit to Bhutan, Prime Minister Narendra Modi and his counterpart, Prime Minister Tshering Tobgay, witnessed the exchange of a series of memoranda of understanding. The two foreign secretaries of India and Bhutan exchanged MOUs, which are for establishing railway links, cooperation in sports and youth, agriculture and livestock, among others. One of the memoranda of understanding was on the establishment of railway links between Bhutan and India. Additionally, an MOU between the two countries on cooperation in sports and youth was also exchanged. In the fields of agriculture, livestock and allied sectors, the two countries exchanged a memorandum of understanding on technical cooperation. The other memoranda of understanding include cooperation in the field of energy efficiency and energy conservation measures, and general supply of petroleum, oil, lubricants and related products from India to Bhutan. In the field of food and drug regulation, the two countries exchanged the agreement of recognition of official control exercised by the Bhutan Food and Drug Authority by the Food Safety and Standards Authority of India, and a memorandum of understanding on cooperation concerning sharing reference standard, pharmacopoeia, vigilance and testing of medical products. The other include the memorandum of understanding on pairing agreement between two countries and a joint plan of action on space cooperation. Karma Samten Wangda, BBS News. Now, marking a significant milestone in healthcare partnership between Bhutan and India, Prime Minister Tshering Tobgay, together with Prime Minister Narendra Modi, inaugurated the 150-bed Gyaltsuen Jetsun Pema Wangchuck Mother and Child Hospital in the capital last Saturday. The hospital was constructed spending 1.5 billion ngultrum, which was fully funded by the Government of India. The construction of the Gyaltsuen Jetsun Pema Wangchuck Mother and Child Hospital, which was carried out in two phases, began in 2017 and was completed in March this year. The newly constructed hospital would add value to the quality of mother and child health services in the country and also decongest the National Referral Hospital. The hospital will provide high-end facilities for pediatrics, gynecology, neonatal intensive care, and pediatric intensive care, among others. Her Majesty the Gyaltsuen graced the hospital's groundbreaking ceremony in 2015. This is Sonam Yuden for BBS News. In a joint vision statement on the Bhutan-India Energy Partnership issued on Prime Minister Modi's state visit to Bhutan, the two Prime Ministers agreed that Bhutan-India Energy Partnership has the potential to benefit both countries. According to the joint vision statement, this can be achieved by enhancing energy security, strengthening the economies, generating employment, enhancing export earnings, and contributing to further development of industrial and financial capacities. The two sides also agreed that there are unprecedented opportunities to further strengthen this mutually beneficial bilateral clean energy partnership, including through the development of new energy projects and trade in electricity. According to the joint vision statement, the two prime ministers agreed to engage in the development of new energy projects in the fields of hydropower, solar, and green hydrogen, including through the participation of Indian entities as strategic partners. Among other discussions, the two prime ministers also agreed that the Government of India will facilitate necessary access to financing from financial institutions in India, as well as the market for power sale for new and upcoming hydropower projects in Bhutan. In addition, the two sides agreed that power exchange between the two countries shall continue to play an important role in ensuring energy security in the region. In this regard, market access to Bhutanese power producers will be facilitated following applicable domestic regulations and procedures through mutually agreed arrangements and delivery points. The joint vision statement also highlights that, given the evolving energy markets, the two sides will hold regular consultations to enable investments in energy projects of Bhutan and to ensure seamless cross-border trade in electricity. Besides agreeing to work towards greater sub-regional energy cooperation for increased interlinkages between the economies, the two sides also agreed to strengthen energy cooperation in the field of energy efficiency and energy conservation through capacity development, information exchange on policies and technologies, and research and development on energy efficient technologies. Both prime ministers agreed to expedite the movement on projects and initiatives based on the joint vision statement for mutual benefit. According to the joint vision statement, building on the success of the 720 megawatts Mangdechhu hydroelectric project, the two leaders look forward to commissioning the 1020 megawatts Punatsangchhu 2 hydroelectric project this year. In addition, both sides have welcomed the positive expert-level discussions on a technically sound and cost-effective way forward for the 1200 megawatts Punatsangchhu 1 hydroelectric project. This is Deki Lhazom for BBS News. Eden Lucky Tshomo, a student from Ugyen Academy in Punakha, emerged as the winner of the 16th Golden Youth Award 2024. She stood out among 80 participants from 20 districts. She will now receive a scholarship to pursue studies abroad. The final event of the award was attended by the Prime Minister Tshering Tobgay along with other ministers. More than 80 students selected from 20 districts gather in Thimphu to participate in the Golden Youth Award annually. The participants are assessed based on academic competencies, extracurricular activities, innovation, talent, and communication skills. Special congratulations to this year's Golden Youth Award winner, Eden Lucky Tshomo. Eden Lucky Tshomo won the Golden Youth Award this year. She said that she was overwhelmed by the final result. I did not even think that I stood a chance because I could see that every other nominees were equally competent, and I could see the atmosphere being very tense. There were different kinds of categories, and I was sure that, no, I think I'll just take back participation certificate. I did not even think about winning, but then today, after being declared as the winner, I think it's a great opportunity for me to enhance my, you know, experiences. I'm looking forward to greater opportunities in the future. Meanwhile, Pelden Dorji from Tang Central School in Bumthang, Thinley Yuzur Phuntsho from Yelchen Central School in Pema Gatshel, and Thechok Lodey from Nangkor Central School in Pema Gatshel were declared as first, second, and third runners-up respectively. Started in 2005 as a Golden Youth Award camp and formally organized in 2008, the Golden Youth Award is a platform created to inspire and motivate the youth to excel holistically and portray excellence beyond academics. This is Sonam Yuden for BBS News. Congratulations to Eden Lucky Tshomo and all the other participants. Whether it is people residing in the capital or farmers in a rural village, most Bhutanese are facing unreliable television cable connection. While people in remote pockets of the country complain about inadequate cable services, city dwellers see frequent signal interruptions and disruptions. These issues have left people dissatisfied and deprived of news and entertainment. From missing important events like the Indian Prime Minister Narendra Modi's visit to remaining cut off from happenings around the world, residents in various districts have been grappling with unreliable cable television services. ཀེ་བཱལ་མེད་པ་ང་བཅས་ཊི་བི་ལའིན་མེད་པ་2 ཡར་ཅིག་འགྱོ་ཡི་ད་ལྟོ། 2 ཡར་འགྱོ་ཡི། It's been around 2 years since the cable stopped working. We have requested the service providers time and again to fix the issue, but they did not come once till date. There have been rumors that we are not paying on time, but it's not true. ང་བཅས་ཀྱི་པེ་མེནཊ་འདི་ཀྲིག་ཀྲིག་སྦེ་འབད་དེ་ཡོད་ཟེར་སླབ་ནི་སྦེ་ལགས། ད་ཟེར་ཟེར། བར་སྐབས་ཅིག་ལས་ཏེ་དེ་ལས་ཁོང་གིས་བརྒྱུད་ལམ་ཡང་ལེགས་ཤོམ་མེད། ཏེ་བརྒྱུད་འཕྲིན་བཏང་རུང་། The cable connection was very bad, and when we called the service providers, they would not pick up. After some time, they did not even come to collect the fees. We are not able to watch the news. It has been around a year since we have been facing such problems. Recently, with the installation of set-top box, we have been getting a better connection. བཙུགས་སྦེ་ཏེ་ད་ནཱ་འབད་བ་ཅིན་ཨ་ཙི་བརྒྱུད་ལམ་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། In the capital, although every household has cable connection, it is often the poor signal quality and frequent outages that people are frustrated with. People say it is not fair when they have to pay 300 ngultrum every month for poor services. ཊི་བི་གི་བཟུམ་ཅིག་འབད་བ་ཅིན་འཕྲལ་འཕྲལ་སྐབས་ཏེ་ཨ་ནི་སིག་ནཱལ་འདི་ཚུ་ཅིག་མེད། The signal is poor. The pictures are not very clear and it does not work sometimes. They cut the money from our account before the month ends. It is hard to understand. ཏེ་ལེགས་ཤོམ་སྦེ་ཨ་ནི་སྦེ་གོ་མི་ཚུགས་པས་ཟེར་ཞུ་ནི་ཨིན་ལགས། The cable operators in the country are members of Netcom Bhutan Limited. Netcom Bhutan is a multi-service operator licensed by Bhutan Infocomm and Media Authority to provide digital cable TV signals to the local cable operators. According to Netcom Bhutan, the local cable operators are unable to provide the services in rural areas primarily due to scattered settlements which incur high costs. Due to weather conditions, especially in the southern Bhutan, we have issues during summer season. There are a lot of fiber breakages and then a lot of, I mean, cut off of our fiber. We have prioritized that, and then now I guess it has been very minimum over the years. He says cable rates in the country have remained at 300 ngultrum for decades. He says the amount collected from the customers is not enough to meet the expenses such as paying taxes, renewal charges, and pole sharing charges, among others. He also says Netcom Bhutan does not have all dielectric self-supporting or ADSS optical fiber cables, which compromises service quality. We are trying to reach out with regard to ADSS fiber to the government. Recently, we have upgraded our servers also. If we name them also, CAS and SMS server. So we have brought two servers from India just recently, and we have completed the data migrations also. There are about 100 cable operators across the country. According to Information, Communication and Media Act of Bhutan 2018, Bhutan Infocomm and Media Authority, BICMA, shall regulate ICT and media facilities and services, which includes broadcasting distribution such as cable television. As per the BICMA's quarterly report on cable television service, from October to December last year, the authority received 27 complaints, which mostly comprises of line issues. However, BICMA refused to comment. For Tsheyang Tsogyal, this is Samten Dolkar, BBS News. Well, that's all we have in this week's edition of the Bhutan This Week. Until next time, this is Sherab Dorji saying goodbye. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 p.m. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 0233 6454 or 0233 6523 during office hours. The Office of the Attorney General invites sealed bids from interested bidders for the sale of Baleno Sigma Model 2016. The bidding documents can be purchased from front desk OAG in Thimphu during working hours, or it can also be downloaded from their website. The bids must be submitted within 4th of April 2024, and it will be opened on 5th of April 2024 in the OAG conference hall. For details, please log on to www.oag.gov.bt 3 or call 17894775 during office hours. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 PM. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 PM from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 PM. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 PM on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.